ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་མཐའ་མི་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ར་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་རྩེད་རིགས་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། ཏེ་ཁ་ཙ་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་ཞུ་མི་ནང་ད་རེས་ཀྱི་སློབ་གྲྭའི་རྩ་གཞུང་འདི་རིག་རྩལ་རྩེད་རིགས་དང་མཐུནམ་སྦེ་བསྐྱར་ཞིབ་འབད་ཡི་ཟེར་ཨིན་མས། སློབ་གྲྭ་ཚུ་ནང་ལས་ཕར་རྩེད་རིགས་དང་ལུས་སྦྱོང་གི་ལས་རིམ་ཚུ་ཁག་ཆེ་བའི་སྐོར་ལས་དྲི་བ་བཀོད་པའི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ལོ་ལྔའི་འཆར་གཞི་13པའི་ནང་མ་དངུལ་ལངམ་སྦེ་བགོ་བཀྲམ་འབད་ཡི་ཟེར་ཨིན་མས། རྫོང་ཁག་རེ་རེ་ནང་སློབ་གྲྭ་ལྟེ་བ་རེ་རེ་འདི་ཉུང་ཤོས་ར་སློབ་གྲྭ་ལྟེ་བ་རེ་རེ་འདི་ཡོད་ཟེར་ཞུ་ནི། ཏེ་ཨ་ནི་གི་དོན་ལུ་ང་བཅས་ནང་རྩེདམོ་གི་མཐུན་རྐྱེན་འདི་ཚུ་གི་དོན་ལུ་ང་བཅས་མ་དངུལ་ར་ཐེར་འབུམ་གཅིག་དང་ཚག་997བཞག་སྟེ་ཡོད་ཟེར་ཞུ་ནི། ཏེ་དེ་ནང་ང་བཅས་མཐུན་རྐྱེན་འདི་ཚུ་ཚངམ་སྦེ་ར་བཙུགས་ནི་གི་དེ་སྦེ་ང་བཅས་འཆར་གཞི་ཡོད་ཟེར་ཞུ་ནི། ཏེ་གཉིས་པ་འབད་བ་ཅིན་ཏེ་ང་བཅས་སློབ་གྲྭ་ལྟེ་བ་ལས་ནང་མ་ཚུད་མི་སློབ་གྲྭ་འདི་ཚུ་གཞན་སློབ་གྲྭ་འདི་ཚུ་གི་དོན་ལུ་ཡང་ང་བཅས་ནང་རྩེད་རིགས་ཀྱི་གཞི་རྟེན་མཁོ་ཆས་འདི་ཚུ་རྐྱབ་དགོཔ་འདི་འབད་དེ་འབད་རུང་ར་དེ་གི་དོན་ལུ་ཡང་མ་དངུལ་ང་བཅས་ཀྱིས་ཐེར་འབུམ་གཅིག་འདི་ང་བཅས་ཀྱིས་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་གསུམ་པ་འབད་བ་ཅིན་ཏེ་ང་བཅས་རྩེད་རིགས་ལུ་ག་དེ་སྦེ་ང་བཅས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཧོངས་ལས་རྒྱབ་སྐྱོར་ག་བཟུམ་ཅིག་ཡོད་ཟེར་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་སློབ་དཔོན་འདི་ཚུ་ལུ་ང་བཅས་ཀྱིས་SSI ཟེར་སླབ་ནི་ལགས། School Sports Instructors ཏེ་ཁོང་ར་ལུ་དགོ་པའི་གི་ཡོན་ཏན་དང་ཁོང་ར་ལུ་དགོ་པའི་གི་རིག་རྩལ་དེ་གི་དོན་ལུ་ང་བཅས་སྦྱོང་བརྡར་ཡང་བྱིན་ནི། ཏེ་སློབ་དཔོན་འདི་ཚུ་གི་དོན་ལུ་ཡང་ང་བཅས་ཀྱིས་མ་དངུལ་འདི་འབདན་ས་ཡ་98བཞག་སྟེ་ཡོད་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་སློབ་གྲྭ་ནང་ལས་ཕར་སི་ཀའུཊ་གི་ལས་རིམ་ཚུ་གི་དོན་ལུ་ཡང་དངུལ་ཀྲམ་ས་ཡ་400ལྷགཔ་ཅིག་བཞག་ཡི་ཟེར་ཞུ་ཡི། དེ་བཟུམ་སྦེ་རྩེད་རིགས་ཀྱི་སློབ་སྟོན་པ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་སྤ་རོ་མཐོ་རིམ་སློབ་གྲྭ་ནང་ལུ་རྩེད་རིགས་ཀྱི་སློབ་སྟོན་པ་བཙུགས་ནི་གི་གྱངས་ཁ་འདི་བརྒྱ་ཆ་30གིས་ཡར་སེང་འབད་ཡི་ཟེར་ཨིན་མས། ཏེ་དར་དཀར་ན་གི་འཐུས་མི་བི་རིན་དཱ་ཅི་མོ་རི་ཡ་གིས་ཞུ་མི་ནང་སློབ་གྲྭ་ནང་ལས་ཕར་རྩེད་རིགས་ཀྱི་མཐུན་རྐྱེན་ཚུ་མེད་ནི་དེ་གིས་ན་གཞོན་བྱ་ངན་འབད་མི་གི་གྱངས་ཁ་འདི་ཡར་སེང་འགྱོཝ་མས་ཟེར་ཨིན་མས། དེ་ཡང་སྤྱི་ལོ་2021དང་2022ཀྱི་བར་ན་ཁྲིམས་སྲུང་འགག་པ་གིས་སློབ་ཕྲུག་178བཟུང་ཡོདཔ་མ་ཚད་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལུ་བརྟེན་སློབ་ཕྲུག་727བཟུང་ནུག་ཟེར་ཞུ་ཡི། སློབ་གྲྭ་ནང་ལས་ཕར་ང་བཅས་ར་གི་ཨ་ལུ་འདི་ཚུ་ད་ང་བཅས་རྩེད་རིགས་དང་ལུས་སྦྱོང་ལུ་ཏེ་དང་འདོད་བསྐྱེད་མི་ཡོད་དེ་འབད་ས་ཅིག་རུང་ཏེ་ཁོ་ར་འདི་ཚུ་གིས་རྩེད་རིགས་ལུ་ཏེ་སྤྲོ་བ་བསྐྱེད་དེ་གིས་སྦེ་ ཏེ་རྩེདམོ་ཅིག་རྩེ་གེ་ཟེར་མནོ་སྟེ་འབད་རུང་ཡང་ཏེ་འདི་ནང་ལུ་ཏེ་མཁོ་ཆས་འདི་ཚུ་མེན་པར་ཅ་ལ་འདི་ཚུ་མེན་པར་ཏེ་ནད་གཞི་འདྲཝ་མ་འདྲཝ་ད་པི་རི་ཌའི་བེ་ཊིསི་ལོ་ཨོ་བེ་སི་ཊི་ལོ་ཌི་པི་རེ་ཤཱན་ལོ་ཏེ་སྡུག་བསྔལ་གྱི་ནད་གཞི་ལོ་ཧའི་པར་ཊེན་ཤཱན་འདི་ཚུ་ད་སློབ་རིམ་བཞི་པ་ལྔ་པ་དྲུག་པ་ལས་ར་ཏེ་ན་གཞོན་འདི་ཚུ་ཨ་ནི་སྦེ་སློབ་གྲྭ་ནང་ལས་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཤེས་རིག་བློན་པོ་གིས་ཞུ་མི་ནང་ལོ་ལྔའི་འཆར་གཞི་13པའི་ནང་ལྷན་ཁག་གི་ཁ་ཐུག་ལས་སློབ་གྲྭ་ག་ར་ནང་རྩེད་རིགས་ཀྱི་སློབ་སྟོན་པ་རེ་བཏང་ནི་དང་སློབ་གྲྭ་སྦོམ་ཚུ་ནང་ལས་ཕར་འཆར་གཞི་དང་འཁྲིལ་ཏེ་རྩེད་རིགས་ཀྱི་སློབ་སྟོན་པ་གཉིས་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་བློན་པོ་གིས་ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་རྩེད་རིགས་ཀྱི་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ཚུད་དེ་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་ནང་པའི་དགའ་སྐྱིད་དང་ཞི་བདེ་འདི་དར་ཁྱབ་བཏང་ནིའི་དོན་ལུ་ཁ་ཙ་ཐིམ་ཕུག་ལུ་ཡོད་པའི་རྟ་མགོ་རྡོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་ཏེ་ནང་པའི་དགའ་སྐྱིད་རིག་རྩལ་གྲོས་འཛོམས་ཐེངས་དང་པ་འདི་ཚོགས་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཡང་གྲལ་བཞུགས་གནང་ནུག། ཏེ་གྲོས་འཛོམས་འདི་ཡང་ཐའི་ལེནཌ་ལུ་ཡོད་པའི་ཅུ་ལ་ལོང་ཀོན་གཙུག་ལག་སློབ་སྡེ་དང་རྟ་མགོ་རྡོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་ནང་པའི་ལྟ་བ་བརྒྱུད་དེ་ཞི་བདེ་དང་དགའ་སྐྱིད་སྒྲུབ་ཐབས་ཀྱིས་མ་དོ་བར་ཏེ་ཐེག་དམན་དང་རྡོ་རྗེ་ཐེག་པའི་བར་ན་འབྲེལ་བ་ཚུ་ཡོད་པའི་སྐོར་ལས་གྲོས་བསྡུར་ཚུ་འབད་ནུག། ཏེ་གྲོས་འཛོམས་འདི་ཡང་ཅུ་ལ་ལོང་ཀོན་གཙུག་ལག་སློབ་སྡེ་གིས་ནང་པའི་ཤེས་ཡོན་ཡར་དྲག་བཏང་ནི་ནང་ལུ་བརྩོན་ཤུགས་བསྐྱེད་མི་གི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་སྤྱི་ལོ་2018ལུ་གཙུག་ལག་སློབ་སྡེ་གཉིས་ཀྱི་བར་ན་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་ཅུ་ལ་ལོང་ཀོན་གཙུག་ལག་སློབ་སྡེ་གིས་ཏེ་འབྲུག་པའི་དགེ་སློང་ཚུ་ལུ་སློབ་གཉེར་གྲོགས་རམ་ཚུ་བྱིན་ནི་འགོ་བཙུགས་ནུག། ཏེ་དེ་བཟུམ་སྦེ་གཙུག་ལག་སློབ་སྡེ་འདི་གིས་ད་རུང་དགེ་སློང་དྲུག་ལུ་སློབ་གཉེར་གྲོགས་རམ་བྱིན་ནི་ཨིནམ་ད་ཏེ་དེ་ཚུ་ཡང་མཐོ་རིམ་ཤེས་ཚད་སྦྱང་མི་གཉིས་དང་གཙུག་ལག་གོང་མའི་ཤེས་ཚད་སྦྱང་མི་གཉིས་དེ་ལས་མཁས་དབང་གི་ཤེས་ཚད་སྦྱང་མི་གཉིས་ཨིན་མས། གཟི་ཁམས་ཀྱི་ནདཔ་ཚུ་ལུ་གཅེས་སྐྱོང་གི་ཞབས་ཏོག་ཡར་དྲག་བཏང་ནི་དང་རྒྱབ་སྐྱོར་འབད་ནི་གི་དོན་ལུ་འབྲུག་གཟེར་ནད་གཞི་ཚོགས་ཀྱིས་འཕྲལ་ཁམས་ཅིག་ཁར་ལུ་ཐིམ་ཕུག་ལུ་སྦེ་གཞི་རྟེན་གཅེས་སྐྱོང་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་འདི་ནང་མི་20ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཡང་གཟི་ཁམས་ཀྱི་ནདཔ་དང་ཏེ་ནདཔ་ཚུ་ལུ་གཅེས་སྐྱོང་འབད་མི་དང་ཁས་བླངས་འབད་མི་ཚུ་ཡོདཔ་ཨིན་མས། སྦྱོང་བརྡར་འདི་ཡང་གཅེས་སྐྱོང་འབད་མི་ཚུ་གི་ཧོངས་ལས་བྱམས་བརྩེ་དང་སོ་ཐར་རིམས་འགོག་དེ་ལས་དུས་ཚོད་འཛིན་སྐྱོང་འབད་ནི་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། ཏེ་སྦྱོང་བརྡར་འབད་མི་ཚུ་ལུ་ལུས་སྦྱོང་སྨན་བཅོས་དང་ན་ཟུག་འཇོམས་ནིའི་ཐབས་ལམ་དེ་ལས་རང་ལུགས་སྨན་བཅོས་དང་ཡོ་ག་ཚུ་བརྩིས་ཏེ་ཐབས་ལམ་ཁག་བཞི་ནང་སྦྱོང་བརྡར་ཚུ་བྱིན་ནུག། ཏེ་ལོ་ངོ་དེ་ཅིག་ཨམ་སྲུ་གི་ནད་གཡོག་རྐྱབ་སྦེ་སྡོདཔ་ད་ལུ་ཏེ་ད་ལྟོ་ཚུན་ཚོད་ག་དེ་སྦེ་ཨིན་མས་ཟེར་བ་ཅིན་ནདཔ་ལུ་རྐྱངམ་ཅིག་སྤྱིར་བཏང་གི་ག་དེ་སྦེ་ཡོད་ག་ཟེར་དྲི་ནི་འདུག་པ་ལགས། ཏེ་ང་བཅས་ལུ་འདི་ཨ་ནི་བཟུམ་སྦེ་དཀའ་ངལ་མེདཔ་བཟུམ་སྦེ་ཏེ་ང་བཅས་འདི་ནད་གཡོག་རྐྱབ་ཅི་རྐྱབ་ཅི་འབདཝ་ད་ལུ་དཀའ་ངལ་ལེ་ཤ་ཡོད། ཨ་ནི་གི་མཐའ་དོན་ལུ་སྦེ་སྦེ་ད་རིས་འགོ་ཐོག་དང་པ་ས་ཅིག་ཨ་ནི་གི་འཆར་གཞི་བསམ་སྦེ་ཏེ་ཨ་ནི་གི་སྦྱོང་བརྡར་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་ཉམས་མྱོང་བཤད་མི་དེ་གི་ཤུལ་ལས་སྦྱོང་བརྡར་ཚུ་ལཱ་འགོ་སྒྲིག་པའི་སྐབས་དེ་ཚུ་གུ་གཞི་བཞག་སྟེ་འབད་ཚུགས་ནི་མས་ཟེར་བཤད་ཅི། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་དེ་གིས་ཁོང་ལུ་ཕན་སྦོམ་སྦེ་ཐོགས་ནི་མས་ཟེར་བཤད་ཅི། ང་ར་ཕོ་རྒས་འདི་སི་ཊོག་ཐོབ་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ལགས། ཏེ་ཉམས་མྱོང་མེད་པར་སྦེ་ལཱ་ཁག་བཏང་ཡི་ལགས། ད་འབདཝ་ད་ཨ་ནི་ཁོང་ནཱ་གི་ཚུ་གིས་སྦྱང་བ་ཅིག་བྱིན། མེ་ཌམ་དང་ཌོག་ཊར་ཚུ་གིས་བྱིནམ་ད་སྦྱང་བ་ལེ་ཤ་ར་ཐོབ་ཅི་ལགས། དེ་ལས་ཕར་ད་ཚུར་ང་ར་གིས་ལེགས་ཤོམ་སྦེ་བདའ་སྟེ་འཐབ་ཚུགས་ལགས། སི་ཊོག་གི་སྐོར་ལས་ནདཔ་དང་ནད་གཡོགཔ་གཉིས་ཆ་ལུ་རིག་པ་གསརཔ་ཐོབ་ཅི་ཟེར་ཞུ་ནི་སྦེ་ཨིན། ད་དཔེ་འབད་བ་ཅིན་ང་ར་གི་བཟའ་ཚང་བཟུམ་ཅིག་དང་ང་རའི་ངོ་ཤེསཔ་བཟུམ་ཅིག་ལུ་ཏེ་དེ་བཟུམ་གྱི་གནས་སྟངས་སི་ཊོག་གི་གནས་སྟངས་བྱུང་སྟེ་འབད་བ་ཅིན་ང་གིས་ཁོང་ལུ་ག་དེ་སྦེ་གདོང་ལེན་འབད་ནི་ཨིན་ན་དེ་བཟུམ་གྱི་སྐོར་ལས་སྦྱོང་བརྡར་གསརཔ་ཐོབ་ཅི་ཟེར་ཞུ་ནི། ཏེ་ས་ཕྱོགས་ག་ཏེ་འགྱོ་སྟེ་ར་འབད་རུང་ང་ར་གིས་ནདཔ་ཁོང་བཟུམ་དང་གཅིག་ཁར་ཕྱད་པ་ཅིན་ང་གིས་ཁོང་ལུ་ཆ་རོགས་འབད་ཚུགས་ནི་མས་ཟེར་ཞུ་ནི། དཔེ་ཅིན་ཕྱི་ཁར་ཙིགཔ་ཟ་སྟེ་ཨ་ནི་འབད་ནི་མེན་པར་ཁོ་ལུ་ལེགས་ཤོམ་སྦེ་ལེགས་ཤོམ་སྦེ་བཞག་སྦེ་ཁོ་ལུ་ཨ་ནི་གནམ་མེད་ས་མེད་ཨ་ནི་ཡར་མར་མ་འབད་བར་ལེགས་ཤོམ་སྦེ་སྦེ་ཨ་ནི་འབད་དགོ་སླབ་སྦེ་རང་གིས་ཙིགཔ་ཟ་རུང་བཟོད་པ་སྒོམ་སྦེ་ཁོ་ལུ་འབདན་ལེགས་ཤོམ་སྦེ་བལྟ་དགོ་པས་ལེགས་ཤོམ་འབད་དགོ་པས་སླབ་སྦེ་ང་གིས་སི་ཊོག་གི་ཨ་ནི་ནང་ཧ་གོ་ཡི། འབྲུག་གཟེར་ནད་གཞི་ཚོགས་དང་འཁྲིལཝ་ད་སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་གཅེས་སྐྱོང་བྱིན་མི་ཡོངས་བསྡོམས་ལས་བརྒྱ་ཆ་10དེ་ཅིག་རྐྱངམ་ཅིག་གིས་གྲལ་ཁར་གཏོགས་ཏེ་ཡོད་ཟེར་ཨིན་མས། ད་རེས་གཞི་ཚོགས་འདི་ནང་གཟེར་ཁམས་ཀྱི་ནདཔ་200དེ་ཅིག་ཐོ་བཀོད་འབད་དེ་ཡོད་ས་ལས་ཁོང་40དེ་ཅིག་ཐིམ་ཕུག་ལུ་ཡོདཔ་ཨིན་མས། ད་ལས་ཕར་གཞི་ཚོགས་ཀྱི་སྦྱོང་བརྡར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ལཱ་འགོ་འདྲེན་ནི་སྦེ་འདུག། འཛམ་གླིང་ནང་གཟེར་ཁམས་ཀྱི་ནད་གཞི་འདི་མི་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཉིས་པ་ཨིནམ་ད་དབང་པོ་སྐྱོན་ཅན་ཐོན་མི་གི་རྒྱུ་རྐྱེན་གསུམ་པ་ཨིན་མས། རྒྱལ་ཁབ་ནང་གཞི་ཚོགས་ཀྱི་ཐོ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིན་ལྟར་བཞིན་དུ་གཟེར་ཁམས་ཀྱི་ནད་གདོན་གསརཔ་གཉིས་གཉིས་དེ་རེ་ཐོ་བཀོད་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཀ་གཞི་རྒཔོ་ཀུན་ལེགས་དབང་འདུས་ལུ་སྣུམ་འཁོར་བཏང་ལུགས་ལུ་བརྟེན་ཏེ་ ད་རེས་ཟླཝ་འགོ་བཙུགས་ཁམས་ཅིག་ཁར་ཕང་ཡུལ་རྒེད་འོག་ནང་ལུ་སྐྱེས་ལོ་50ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ཡོད་པའི་ཉེས་འཛུགས་བཀལཝ་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་བཅའ་ཁྲིམས་1999ཅན་མའི་ནང་ལུ་ཏེ་གཡོགཔ་དེ་གིས་སྣུམ་འཁོར་དེ་ཉེན་ཁ་མེདཔ་སྦེ་དང་སྤྱོད་ལམ་བཟང་པོའི་སྒོ་ལས་བཏང་དགོཔ་མ་ཚད་འཁོར་ལམ་གྱི་གནས་སྟངས་ཚུ་སེམས་ཁར་བསྐྱེད་དེ་ཏེ་ཐུག་རྐྱེན་བཀག་ཐབས་ལུ་འོས་འབབ་ལྡན་པའི་ཐབས་ཤེས་ཚུ་སྟོན་དགོ་ཟེར་བཀོད་དེ་འདུག། ད་རུང་བཅའ་ཁྲིམས་དང་འཁྲིལཝ་ད་ཏེ་མི་ངོམ་གཅིག་གིས་སྣུམ་འཁོར་བཏང་པའི་སྐབས་གཞན་མི་གཅིག་ལུ་ཤི་རྐྱེན་བྱུང་པ་ཅིན་ཉུང་ཤོས་ར་བཙོན་ཁྲིམས་ཟླཝ་6དང་ཡང་ཅིན་ཁྲིམས་མཐུན་གྱི་བཟོ་ཡོད་མི་དུས་ཚོད་ཀྱི་རིང་ཉེས་ཁྲིམས་མི་འགོ་ནི་དང་ཏེ་ཡང་ཅིན་ཉེས་ཆད་50དང་ཡང་ཅིན་ཉེས་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ཏེ་གནད་དོན་འདི་ཁྲིམས་སྲུང་འགག་པ་གིས་གཟའ་ལྷགཔ་གི་ཚེ་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ཚེ་འདས་ཕོ་རྒས་འདི་ཡང་ཏེ་རྒཔོ་གིས་བཏང་མི་སྣུམ་འཁོར་འདི་སྒོ་ར་སྒོ་ཅིག་གུ་ཕོག་སྟེ་བུད་སོང་བའི་ཤུལ་ལུ་ཏེ་མགུ་ཏོ་གུ་རྨ་སྐྱོན་བྱུང་ཡོདཔ་ལས་སྨན་ཁང་ནང་བསྐྱལ་བའི་ལམ་ཁར་བྱུང་སོང་ནུག་ཟེར་ཨིན་མས། ཏེ་ཚེ་འདས་འདི་ཡང་དུས་སྟོན་ཅིག་གི་དོན་ལུ་སྒོ་ར་སྒོ་གུ་ལས་ཕར་བཅའ་སྒྲིག་རྐྱབ་ཡོད་པའི་གི་དར་ཚུ་བཤུབ་པའི་སྒང་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5་པའི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་བང་མཛོད་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོངམ་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་འབྲུ་ནོར་ཕྱི་ཁར་བཙོང་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་མགྲོན་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རེ་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་ www.bnb.bt དང་འབྲུག་གོང་འཕེལ་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་ཨང་110045DK1769 ཅན་མ་ས་ཆ་སི་ཀོ་ཡར་ཕིཊ་4714 ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་ཨང་110145DK1770 ས་ཆ་སི་ཀོ་ཡར་ཕིཊ་4714 ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15 གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043 དང་17180910། དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30 ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10905 དང་ཡང་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024 ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5 གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30 ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30 གི་ཕྱི་རུ་ཆུ་ཚོད་5 གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། དབྱིན་ལོ་1835 ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011 ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་བཟང་པོ། ད་ཅི་ཆུ་ཁྱེར་མོ་ད་ཅི། ལེགས་ཤོམ་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ་ཏེ། ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། ད་ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག། ཏེ་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་མ་ཡ་ཏེ། ཨིན་མས་ལགས། ད་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ཨིན། ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་མཐོ་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་སོང་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱངམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ཡི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་སོ། གནམ་ཧེ་མ་ནཱ་དཔལ་ཕུ་ནང་ལུ་བཞོནམ་ད་ལུ་བཟོ་ལག་པའི་ཁོ་ཨིན། ལགས་སོ། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་འགྱོཝ་ད་ལུ་ལཱ་འབད་དེ་མཁོ་ཡི། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ཨ་ནི་གི་ནང་ཨིན་མས་ལགས། ཤེས་ཐོབ་འབད་འབད་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཁ་ཡི། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180དེ་ཅིག་ཧེ་མ་དཔོན་སློབ་ཧཱཔ་བཞུགས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ཨ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཨ་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཨ་སྦེ་ཡར་ལྷོད་ལྷོད་བར་ན་ལུ་མི་གི་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་མི་མགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014 ཟླ་9པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་པས་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་ད་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རུང་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནིར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་འགྲན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་ཐོག་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞག་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གིས་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་མནན་སྦེ་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་གཞོན་གཏོང་སྟེ་ནཱ་གི། ཏེ་དེ་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་སྦེ་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་གཏོང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ར། ཁ་ཡི་སོ་མེ། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ལགས། ཏེ་ཚེས་ལྔ་ལུ་སྦེ་གི་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེས་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེས་ལྔ་ལུ་སྦེ་གི་སྦེ་དབྱིན་ལོ་2015་གི་དབྱིན་ཟླ་བདུན་པའི་གི་དབྱིན་ཚེས་20་ང་བཅས་ཀྱི་དྲུག་ཚེས་4་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གི་འབད་ཞིནམ་ད་ལུ་2015་གི་དབྱིན་ཟླ་དགུ་པའི་གི་དབྱིན་ཚེས་30་ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། དེ་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་བུའི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangbeto Pelri in the next life. Thank you. Nice to see you. Hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་ཙམ་ཅིག། ད་ཏེ་ས་ཁ་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པ། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་མི་ནག་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨིན་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ནི་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་ཆུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཀྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནི་སྦེ་སྦེ། ད་ལྟ་མ་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་གསུང་དཔོན་ ནཱ་སློབ་དཔོན་ཁྱོད་ར་ཨིན་མས། དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་48་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་དོང་ཤ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་དོང་ཤ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་བཞུགས་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19་ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10་གི་འགོ་བཙུགས་ཡི་བཙུགས་ཡི། ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3་དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཨ་ནི་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་པ་ཅིན། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་མས་ཟེར་ཞུ་ནི་ལགས། ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ལགས་སོ། སླབ་གནང་། ཐུགས་བདེན་མས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གྱིབ་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གྱིབ་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱར་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཤིང་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་སྒོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཤིང་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ནང་ལུ་འབད་ནི་དེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གུ་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུ་ལྕགས་རི་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་དེ་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་འགྲུལ་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་གོང་འཕེལ་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་ 110045DK1769 ཅན་མ་ས་ཆ་སི་ཀོ་ཡར་ཕིཊ་4714 ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་ 110145DK1770 ས་ཆ་སི་ཀོ་ཡར་ཕིཊ་4714 ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17180910དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་རི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་རི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་རི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་109དང་ཡང་ན prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེམ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་རྩེད་རིགས་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། བུམ་ཐང་ཨོ་རྒྱན་དབང་ཕྱུག་ནགས་ཚལ་ཞིབ་འཚོལ་དང་སྦྱོང་བརྡར་སྤེལ་ཁང་གིས་རྒྱལ་ཁབ་ནང་གི་ཨ་གུར་ཤིང་ཚུ་སྨན་ཁབ་རྐྱབ་ནིའི་འཆར་གཞི་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་མི་སེར་སོ་ནམ་པ་ཚུ་ལུ་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཀྱི་ཐད་ཁར་གཞུང་གིས་བརྒྱ་ཆ་50བྱིན་མི་དེ་གིས་གཞུང་ལུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ནི་མས་ཟེར་ཨིན་མས། ཏེ་གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསུངས་གནང་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་རྒུད་འཐུས་འདི་གཞུང་གིས་ཧྲིལ་བུམ་སྦེ་བྱིན་པ་ཅིན་ཏེ་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་ནི་ཨིནམ་ལས་ཏེ་ད་རེས་མ་དངུལ་ལངམ་སྦེ་མེདཔ་ལས་ཏེ་འོས་འབབ་མི་ཐོབ་མས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གི་ཉེན་བཅོལ་གྱི་ལམ་ལུགས་དང་འཁྲིལཝ་ད་ལུ་ཏེ་རྒུད་འཐུས་བརྒྱ་ཆ་50འདི་གཞུང་གིས་སྤྲོད་ནི་དང་བརྒྱ་ཆ་50འདི་མི་སེར་ཚུ་གིས་འབག་དགོཔ་སྦེ་བཀོད་དེ་ཡོདཔ་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་སྲིད་བྱུས་དང་ལམ་ལུགས་དེ་ལས་སྒྲིག་གཞི་ཚུ་བཟོ་ཚར་བའི་ཤུལ་ལུ་ ཉེན་བཅོལ་གྱི་ལམ་ལུགས་འདི་དུས་ཅི་མོ་བཏབ་སྦེ་འགོ་བཙུགས་འོང་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་ཧེ་མའི་བདུན་ཕྲག་ནང་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཀྱི་བློ་གཏད་མ་དངུལ་འདི་གཞི་བཙུགས་འབད་ནི་སྦེ་ཆ་འཇོག་གནང་ཡོདཔ་ཨིན། ད་ཉེན་བཅོལ་འདི་ཁག་ཆེ་ཤོས་འདི་ག་ལུ་ཕན་ཐོགས་དགོཔ་སྨོ། ག་ལུ་ཁག་ཆེཝ་སྨོ། ཉམ་ཆུང་ལུ། ཉམ་ཆུང་གི་གྲལ་ཁ་ལས་ད་ཏི་རུ་མེད་མི་ཚུ་གིས་འདི་འདི་ནང་ལུ་བཅའ་མར་གཏོགས་མི་ཚུགས་ཏེ། ཁོང་གིས་བཅའ་མར་མ་གཏོགས་པ་ཅིན་ཁོང་ར་གི་སྒོ་ནོར་དང་ལོ་ཐོག་ལུ་རྐྱེན་ངན་རྐྱབ་ད་ལུ་ཏེ་ཉེན་བཅོལ་གྱི་འཐུས་ག་ནི་ཡང་མི་ཐོབ་ནི་མས། ག་ར་ལུ་རིན་མེད་སྟོང་པ་སྦེ་བཞག་སྟེ་གི་སྦེ་འཐུས་ག་ར་གཞུང་གིས་གནང་ད་པ་ཅིན་དེ་ལས་འབདན་ཏེ་ཐེར་འབུམ་གསུམ་དེ་རེ་ཉན་ནི་མས། ཏེ་འདི་ཟེར་རུང་ཨ་ནེམ་ཅིག་འདི་ད་རེས་ང་བཅས་གཞུང་གི་འོང་འབབ་དང་འཁྲིལཝ་ད་འདི་ཏེ་ང་བཅས་གཞུང་ ཨིན་མས། ཏེ་གྲོས་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་ནང་པའི་ལྟ་བ་བརྒྱུད་དེ་ཞི་བདེ་དང་དགའ་སྐྱིད་སྒྲུབ་ཐབས་ཀྱིས་མ་དོ་བར་ཏེ་ཐེག་དམན་དང་རྡོ་རྗེ་ཐེག་པའི་བར་ན་འབྲེལ་བ་ཚུ་ཡོད་པའི་སྐོར་ལས་གྲོས་བསྡུར་ཚུ་འབད་ནུག། ཏེ་གྲོས་ཁོང་གཙུག་ལག་སློབ་སྡེ་གིས་ནང་པའི་ཤེས་ཡོན་ཡར་དྲག་གཏང་ནི་ནང་ལུ་བརྩོན་ཤུགས་བསྐྱེད་མི་གི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་སྤྱི་ལོ་2018ལུ་གཙུག་ལག་སློབ་སྡེ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་ཅུ་ལ་ལོང་ཀོན་གཙུག་ལག་སློབ་སྡེ་གིས་ཏེ་འབྲུག་པའི་དགེ་སློང་ཚུ་ལུ་སློབ་གཉེར་གྲོགས་རམ་ཚུ་བྱིན་ནི་འགོ་བཙུགས་ནུག། དེ་བཟུམ་སྦེ་གཙུག་ལག་སློབ་སྡེ་དེ་གིས་ཏེ་ད་རུང་ར་དགེ་སློང་དྲུག་ལུ་སློབ་གཉེར་གྲོགས་རམ་བྱིན་ནི་ཨིནམ་ད་ཏེ་དེ་ཚུ་ཡང་མཐོ་རིམ་ཤེས་ཚད་སྦྱང་མི་གཉིས་དང་གཙུག་ལག་གོང་མའི་ཤེས་ཚད་སྦྱང་མི་གཉིས། མཁས་དབང་གི་ཤེས་ཚད་སྦྱང་མི་གཉིས་ཨིན་མས། སེམས་ཁམས་ཀྱི་ནདཔ་ཚུ་ལུ་གཅེས་སྐྱོང་གི་ཞབས་ཏོག་ཡར་དྲག་གཏང་ནི་དང་ཏེ་རྒྱབ་སྐྱོར་འབད་ནིའི་དོན་ལུ་འབྲུག་སེམས་ནད་གཞི་ཚོགས་ཀྱིས་འཕྲལ་ཁམས་ཅིག་ཁར་ཐིམ་ཕུག་ལུ་སྦེ་གཞི་རྟེན་གཅེས་སྐྱོང་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་འདི་ནང་མི་ཁལ་གཅིག་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཡང་སེམས་ཁམས་ཀྱི་ནདཔ་དང་ཏེ་ནདཔ་ཚུ་ལུ་གཅེས་སྐྱོང་འབད་མི་དེ་ལས་ཁས་བླངས་འབད་མི་ཚུ་ཡོདཔ་ཨིན་མས། སྦྱོང་བརྡར་འདི་ཡང་གཅེས་སྐྱོང་འབད་མི་ཚུ་གི་ཧོངས་ལས་བྱམས་བརྩེ་དང་སོ་ཐར་རིམ་གོཔ་དེ་ལས་དུས་ཚོད་འཛིན་སྐྱོང་འབད་ནི་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། ཏེ་སྦྱོང་བརྡར་འབད་མི་ཚུ་ལུ་ལུས་སྦྱོང་སྨན་བཅོས་དང་ན་ཟུག་འཇོམས་ནིའི་ཐབས་ལམ་དེ་ལས་རང་ལུགས་སྨན་བཅོས་དང་ཡོ་ག་ཚུ་བརྩིས་ཏེ་ཐབས་ལམ་ཁག་བཞི་ནང་སྦྱོང་བརྡར་ཚུ་བྱིན་ནུག། ཏེ་ལོ་ལྔ་དེ་ཅིག་ཨམ་སྲུ་གི་ནད་གཡོག་རྐྱབ་སྦེ་སྡོདཔ་ད་ལུ་ཏེ་ད་ལྟོ་ཚུན་ཚོད་ག་དེ་སྦེ་ཨིན་མས་ཟེར་བ་ཅིན་ནདཔ་ལུ་རྐྱངམ་ཅིག་སྤྱིར་བཏང་གི་ག་དེ་སྦེ་ཡོད་ག་ཟེར་དྲི་ནི་འདུག་པ་ལགས། ཏེ་ང་བཅས་ལུ་འདི་ཨ་ནི་བཟུམ་སྦེ་དཀའ་ངལ་མེདཔ་བཟུམ་སྦེ་ཏེ་ང་བཅས་འདི་ནད་གཡོག་རྐྱབ་ཅི་རྐྱབ་ཅི་འབདཝ་ད་ལུ་དཀའ་ངལ་ལེ་ཤ་ཡོད། ཨ་ནི་གི་མཐའ་དོན་ལུ་སྦེ་སྦེ་ད་རེས་འགོ་ཐོག་དང་པ་ས་ཅིག་ཨ་ནི་གི་འཆར་གཞི་བསམ་སྦེ་ཏེ་ཨ་ནི་གི་སྦྱོང་བརྡར་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་ཉམས་མྱོང་བཤད་མི་དེ་གིས་ཤུལ་ལས་སྦྱོང་བརྡར་ཚུ་ལཱ་འགོ་སྒྲིག་པའི་སྐབས་དེ་ཚུ་གུ་གཞི་བཞག་སྟེ་འབད་ཚུགས་ནི་མས་ཟེར་བཤད་ཅི། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་དེ་གིས་ཁོང་ལུ་ཕན་སྦོམ་སྦེ་ཐོགས་ནི་མས་ཟེར་བཤད་ཅི། ང་ར་ཕོ་རྒས་འདི་སི་ཊོག་ཐོབ་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ལགས། ཏེ་ཉམས་མྱོང་མེད་པར་སྦེ་ལཱ་ཁག་བཏང་ཡི་ལགས། ད་དེ་འབདཝ་ད་ཨ་ནི་ཁོང་ནཱ་གི་ཚུ་གིས་སྦྱང་བ་ཅིག་བྱིན། མེ་ཌམ་དང་ཌོག་ཊར་ཚུ་གིས་བྱིནམ་ད་སྦྱང་བ་ལེ་ཤ་ར་ཐོབ་ཅི་ལགས། དེ་ལས་ཕར་ད་ཚུར་ང་ར་གིས་ལེགས་ཤོམ་སྦེ་བདའ་སྟེ་འཐབ་ཚུགས་ལགས། སི་ཊོག་གི་སྐོར་ལས་ནདཔ་དང་ནད་གཡོགཔ་གཉིས་ཆ་ལུ་རིག་པ་གསརཔ་ཐོབ་ཅི་ཟེར་ཞུ་ནི་ཨིན། ད་དཔེ་འབད་བ་ཅིན་ང་ར་གི་བཟའ་ཚང་བཟུམ་ཅིག་དང་ང་རའི་ངོ་ཤེསཔ་བཟུམ་ཅིག་ལུ་ཏེ་དེ་བཟུམ་གྱི་གནས་སྟངས་སི་ཊོག་གི་གནས་སྟངས་བྱུང་སྟེ་འབད་བ་ཅིན་ང་གིས་ཁོང་ལུ་ག་དེ་སྦེ་གདོང་ལེན་འབད་ནི་ཨིན་ན་དེ་བཟུམ་གྱི་སྐོར་ལས་སྦྱོང་བརྡར་གསརཔ་ཐོབ་ཅི་ཟེར་ཞུ་ནི། ཏེ་ས་ཕྱོགས་ག་ཏེ་འགྱོ་སྟེ་ར་འབད་རུང་ང་ར་གི་ནདཔ་ཁོང་བཟུམ་དང་གཅིག་ཁར་ཕྱད་པ་ཅིན་ང་གིས་ཁོང་ལུ་ཆ་རོགས་འབད་ཚུགས་ནི་མས་ཟེར་ཞུ་ནི། པེ་ཤེནཊ་གཅིག་ཁར་ཙིགཔ་ཟ་སྟེ་ཨ་ནི་འབད་ནི་མེན་པར་ཁོ་ལུ་ལེགས་ཤོམ་སྦེ་ལེགས་ཤོམ་སྦེ་བཞག་སྦེ་ཁོ་ལུ་ཨ་ནི་གནམ་མེད་ས་མེད་ཨ་ནི་ཡར་མར་མ་འབད་བར་ལེགས་ཤོམ་སྦེ་སྦེ་ཨ་ནི་འབད་དགོ་སླབ་སྦེ་རང་གིས་ཙིགཔ་ཟ་རུང་བཟོད་པ་སྒོམ་སྦེ་ཁོ་ལུ་འབདན་ལེགས་ཤོམ་སྦེ་བལྟ་དགོ་པས་ལེགས་ཤོམ་འབད་དགོ་པས་སླབ་སྦེ་ང་གིས་སི་ཊོག་གི་ཨ་ནི་ནང་ཧ་གོ་ཡི། འབྲུག་གཟེར་ནད་གཞི་ཚོགས་དང་འཁྲིལཝ་ད་སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་གཅེས་སྐྱོང་བྱིན་མི་ཡོངས་བསྡོམས་ལས་བརྒྱ་ཆ་10དེ་ཅིག་རྐྱངམ་ཅིག་གིས་གྲལ་ཁར་གཏོགས་ཏེ་ཡོད་ཟེར་ཨིན་མས། ད་རེས་གཞི་ཚོགས་འདི་ནང་གཟེར་ཁམས་ཀྱི་ནདཔ་200དེ་ཅིག་ཐོ་བཀོད་འབད་དེ་ཡོད་ས་ལས་ཁོང་40དེ་ཅིག་ཐིམ་ཕུག་ལུ་ཡོདཔ་ཨིན་མས། ད་ལས་ཕར་གཞི་ཚོགས་ཀྱིས་སྦྱོང་བརྡར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ལཱ་འགོ་འདྲེན་ནི་སྦེ་འདུག། འཛམ་གླིང་ནང་གཟེར་ཁམས་ཀྱི་ནད་གཞི་འདི་མི་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཉིས་པ་ཨིནམ་ད་དབང་པོ་སྐྱོན་ཅན་ཐོན་མི་གི་རྒྱུ་རྐྱེན་གསུམ་པ་ཨིན་མས། རྒྱལ་ཁབ་ནང་གཞི་ཚོགས་ཀྱི་ཐོ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིན་ལྟར་བཞིན་དུ་གཟེར་ཁམས་ཀྱི་ནད་གདོན་གསརཔ་གཉིས་གཉིས་དེ་རེ་ཐོ་བཀོད་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ད་རེས་ཟླཝ་འགོ་བཙུགས་ཁམས་ཅིག་ཁར་ཀ་བཞི་རྒཔོ་ཀུན་ལེགས་དབང་འདུས་ཀྱིས་སྣུམ་འཁོར་བཏང་པའི་སྐབས་ཕང་ཡུལ་རྒེད་འོག་ནང་ལུ་སྐྱེས་ལོ་50ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ཡོད་མི་དེ་གི་ཉེས་འཛུགས་བཀལཝ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་བཅའ་ཁྲིམས་1999ཅན་མའི་ནང་ལུ་ཏེ་དེ་ཡོདཔ་དེ་གིས་སྣུམ་འཁོར་འདི་ཉེན་ཁ་མེདཔ་དང་ཏེ་སྤྱོད་ལམ་བཟང་པོའི་སྒོ་ལས་བཏང་དགོཔ་མ་ཚད་འཁོར་ལམ་གྱི་གནས་སྟངས་ཚུ་སེམས་ཁར་བཀལ་ཏེ་ཏེ་ཐུགས་འགན་བཀལ་ཐབས་ལུ་འོས་འབབ་ལྡན་པའི་ཐབས་ཤེས་ཚུ་སྟོན་དགོ་ཟེར་བཀོད་དེ་འདུག། ད་རུང་བཅའ་ཁྲིམས་དང་འཁྲིལཝ་ད་མི་ངོམ་གཅིག་གིས་སྣུམ་འཁོར་བཏང་པའི་སྐབས་གཞན་མི་གཅིག་ལུ་ཤི་རྐྱེན་བྱུང་པ་ཅིན་ཉུང་ཤོས་ར་བཙོན་ཁྲིམས་ཟླཝ་དྲུག་དང་ཏེ་ཡང་ཅིན་ཁྲིམས་མཐུན་གྱི་བཟོ་ཡོད་མི་དུས་ཚོད་ཀྱི་རིང་ཏེ་ཉེས་ཁྲིམས་མི་འགོ་ནི་དང་ཡང་ན་ཉེས་ཆད་50་དང་ཡང་ཅིན་ཉེས་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ཏེ་གནད་དོན་འདི་ཁྲིམས་བཟོ་འགག་པ་གིས་གཟའ་ལྷགཔ་གི་ཚེ་རྫོང་ཁ་ཁྲིམས་ཀྱི་འདུན་སར་བསྐྱལ་ནུག། གནས་ཚུལ་བྱུང་ཁུངས་དང་འཁྲིལཝ་ད་ཚེ་འདས་ཕོ་སྐྱེས་འདི་ཡང་ཏེ་རྒཔོ་གིས་བཏང་མི་སྣུམ་འཁོར་བོ་ལེ་རོ་ནང་ཡོད་པའི་ལྕགས་ཀྱི་གའུ་འདི་སྒོ་ར་སྒོ་ཅིག་གུ་ཐོགས་ཏེ་སྦེ་ཏེ་མགུ་ཏོ་གུ་ལུ་ཕོག་པའི་ཤུལ་ལུ་གྱོངས་སོང་ནུག་ཟེར་ཨིན་མས། ཏེ་ཚེ་འདས་འདི་ཡང་དུས་སྟོན་ཅིག་གི་དོན་ལུ་སྒོ་ར་གུ་ལས་ཕར་བཅའ་སྒྲིག་རྐྱབ་ཡོད་མི་ཚུ་བཤུ་བའི་བསྒང་ཡོདཔ་ཨིན་མས། ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་ནང་དུས་ཅི་སྤྱི་ཟླ་བཞི་པའི་ནང་ས་སྣུམ་བླུགས་སའི་གི་མཐུན་རྐྱེན་གསརཔ་ཅིག་རྐྱབ་ནི་ཟེར་བའི་ལོ་རྒྱུས་ཚུ་ཐོན་པའི་སྐབས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་ཨིན་རུང་འབྲུག་ཚོང་འབྲེལ་ལས་འཛིན་གྱིས་ཏེ་རྫོང་ཁག་བདག་སྐྱོང་ལུ་མཐུན་རྐྱེན་རྐྱབ་ནི་གི་ལཱ་འདི་གཞུང་ལམ་རྩི་ནག་བཏང་མ་ཚར་ཚུན་ཚོད་ཕར་འཕུལ་རྐྱབ་དགོ་པའི་ཞུ་བ་འབད་དེ་ཡོདཔ་ལས་ས་གནས་ཀྱི་མི་སེར་ཚུ་དབུགས་ཁམས་ཏེ་ཡོདཔ་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མཐུན་རྐྱེན་འདི་ཡང་གཞུང་གི་ས་གླ་ཁར་ལེན་ཏེ་སྦེ་རྐྱབ་ནི་སྦེ་ཡོདཔ་ཨིན་མས། ད་རེས་དགའ་སྐྱིད་གླིང་དང་གསང་སྦས་རྒེད་འོག་གི་མི་ཚུ་ས་སྣུམ་དང་འབྲེལ་བའི་ཞབས་ཏོག་ཚུ་ལེན་ནི་གི་དོན་ལས་ཧཱ་ཁ་ཐུག་ལུ་ཀི་ལོ་མི་ཊར་75་ལྷགཔ་ཅིག་དང་བསམ་རྩེ་ཁ་ཐུག་ཀི་ལོ་མི་ཊར་65་ལྷགཔ་ཅིག་འགྱོ་དགོ་དོ་ཡོདཔ་ཨིན་མས། ཏེ་དགའ་སྐྱིད་གླིང་དང་གསང་སྦས་རྒེད་འོག་ནང་སྣུམ་འཁོར་100་ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་མི་ཚེ་དཀའ་ངལ་ཡོད་པའི་ནང་དེ་ཉིད་ལས་ཏེ་རྒེད་འོག་གཉིས་ཀྱིས་ཏེ་ཕྱག་ཞུ་མི་ཡོད། ཏེ་འདི་དང་གཅིག་ཁར་ང་བཅས་ར་གསང་སྦས་དྲུང་ཁག་གི་ཡོད། ཨ་ནི་འདི་ཚུ་ནང་ལུ་ཏེ་གཞུང་གཡོགཔ་འདི་ཚུ་མི་ཚེ་གི་ཕྱག་ཞུ་ནི་སྦེ་འོང་བའི་སྐབས་སུ་ལུ་ཏེ་མར་ཁུ་མེད་པའི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ཨིན། དཀའ་ངལ་འདི་ཁག་ཆེ་ཤོས་ནཝ་ཚཝ་ཅིག་ཐོན་རུང་ཏེ་སྟབས་མ་བདེཝ་ཅིག་ཐོན་ཏེ་འབད་རུང་ད་མར་ཁུ་ག་རི་ཡོད་དེ་འབད་རུང་མར་ཁུ་མེད་པའི་སྒོ་ལས་གནམ་མེད་ས་མེད་དཀའ་ངལ་འདུག་པ་ལགས། ཏེ་ད་ལན་ཧཱ་ལུ་ར་འགྱོ་དགོ་པས། དེ་ལས་ཅིག་ཕར་ཅིག་མར་ར་འགྱོ་དགོ་པས་ལགས། བསམ་རྩེ་ཏེ་ནཱ་ཨ་བཟུམ་ཅིག་པེ་ཊོལ་པམཔ་ཅིག་ནང་གཞི་བཙུགས་འབད་ཚུགས་པ་ཅིན་ང་བཅས་ཀྱི་ད་ཟེར་རེ་བ་འདི་ད་ཟླཝ་གཅིག་དང་གཉིས་ནང་འཁོད་ནང་བཙུགས་སོང་ན་གནམ་མེད་ས་མེད་100%ང་བཅས་ཁ་ཐུག་ལས་ཏེ་མི་སེར་གྱི་ག་གི་ཁ་ཐུག་ལས་འབད་རུང་གནམ་མེད་ས་མེད་སེམས་དགའ། ཏེ་ནཱ་མར་ཁུ་གི་བི་ཨོ་ཊི་ཅིག་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། འཕྲལ་ར་གནང་སོང་ཏེ་ང་བཅས་ལུ་ཏེ་ཉིནམ་གཅིག་ར་ཧེ་མ་གནང་སོང་སྟེ་ར་འབད་རུང་ཏེ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ག་རི་ཡོད་དེ་ར་འབད་རུང་ད་མར་ཁུ་མར་ལས་ཇག་དང་ཏེག་སྦོམ་དེ་ར་འབད་རུང་ཏེ་མར་ལཱ་མེད་པ་ཅིན་འགྱོ་མི་ཚུགས་པས་ལགས། ཏེ་ཇག་དང་ཏེག་སྦོམ་རྫོགས་པའི་སྒོ་ལས་ཨིན་ཅི་མིན་ཅི་ར་མར་འགྱོ་དགོ་པས་ལགས། ཏེ་མར་འགྱོ་དགོ་ཏེ་ཉིནམ་ད་ང་བཅས་ཡར་ལཱ་འབད་ནི་གི་དུས་ཚོད་འདི་འབད་རུང་ཏེ་ཉིནམ་གཅིག་མར་གཅིག་ཡར་འབདཝ་ད་ཉིནམ་གཉིས་དེ་ར་འགོར་ཡི་ཟེར་ཞུ་དོ་ལགས། ཏེ་ས་གོ་འདི་ནང་ས་སྣུམ་བླུགས་སའི་མཐུན་རྐྱེན་ཅིག་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་གྲོས་བསྡུར་འབད་མི་དང་བསྟུན་གནད་དོན་འདི་འབྲེལ་བ་ཡོད་པའི་ཡིག་ཚང་ཚུ་ལུ་ཚར་ལེ་ཤ་ཅིག་ར་ཞུ་བ་འབད་ནུག། དེ་ལས་རྒེད་འོག་ཡིག་ཚང་གཉིས་ཀྱི་ཁ་ཐུག་ལས་ལས་འཛིན་འདི་ལུ་མཐུན་རྐྱེན་རྐྱབ་ནི་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་འདྲེན་འཐབ་དགོ་པའི་སྐོར་ལས་ཡི་གུ་ཅིག་བཏང་ནི་སྦེ་ཡོདཔ་ཨིན་མས། ང་བཅས་ར་འབྲུག་ཚོང་འབྲེལ་ལས་འཛིན་གྱི་ཁ་ཐུག་ལས་ས་སྣུམ་བླུགས་ས་ཅིག་ཏེ་མར་དགའ་སྐྱིད་གླིང་རྒེད་འོག་ལུ་སྦེ་གཞི་བཙུགས་འབད་གནང་གེ་ཟེར་མི་ལོ་རྒྱུས་འདི་ཏེ་ད་རེས་ནངས་པ་གི་གསརཔ་ཅིག་མེན་པས་ལགས། ད་ལོ་བཞི་ལྔ་དེ་ཅིག་ཡར་སོང་ནུག། དེ་འབདཝ་ལས་བརྟེན་ཏེ་ཏེ་ཨ་ཙི་མགྱོགས་སུ་ཅིག་སྦེ་ར་གཞི་བཙུགས་གནང་འདྲཝ་ཅིག་འབད་བ་ཅིན་ཏེ་མར་གྱི་མི་སེར་དང་དེ་ལས་ང་བཅས་ར་མར་ཟོ་ཆུ་གི་གློག་མེ་ལས་འཛིན་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། རྒེད་འོག་གཉིས་དང་ཏེ་དྲུང་ཁག་གི་རེ་བ་སྦོམ་སྦེ་ར་བསྐྱེད་དེ་འབདཝ་ད་ལུ་ད་རེས་ནངས་པ་འབདཝ་ད་ལུ་ཏེ་ད་ལྟོ་ར་དུས་ཚོད་ཕར་འགྱངས་ཀྱི་སྐོར་ལས་ཡི་གུ་ཅིག་ཐོབ་འབདཝ་ད་ལུ་ང་བཅས་རྒེད་འོག་གཉིས་དང་དྲུང་ཁག་མི་སེར་ག་ར་སེམས་ཕམ་སྟེ་ཡོད་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་འཕྲལ་ར་ང་བཅས་རྒེད་འོག་གཉིས་ཀྱི་ཁ་ཐུག་ལས་འབད་རུང་ལོག་སྟེ་ར་གཞི་བཙུགས་འབད་ནི་གི་ཏེ་ཞུ་བ་ཅིག་ཕུལ་ནི་གི་ཨ་ནེམ་ཡོད་ཟེར་ཞུ་དོ་ལགས། ཏེ་འབྲུག་ཚོང་འབྲེལ་ལས་འཛིན་དང་འཁྲིལཝ་ད་ད་རེས་ས་གནས་འདི་ནང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་འདི་ལུ་བརྟེན་འགྲོ་སོང་ཐེབས་གནོད་ནི་བཟུམ་ཅིག་ཡོདཔ་ལས་མཐུན་རྐྱེན་རྐྱབ་ནི་གི་ལཱ་འདི་ཕར་འཕུལ་རྐྱབ་དགོ་པས་ཟེར་ཨིན་མས། ད་རུང་ལས་འཛིན་འདི་གིས་བཀོདཔ་མེན་ན་གནམ་ཆུ་དང་གསང་སྦས་ཁ་དྲུང་ཁག་གཉིས་ཀྱི་བར་ན་ཀི་ལོ་མི་ཊར་20་འབད་མི་གཞུང་ལམ་འདི་རྩི་ནག་བཏང་ཚརཝ་ཅིག་ར་མཐུན་རྐྱེན་འདི་རྐྱབ་ནི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་རྩིས་རིག་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། ཏེ་ཁ་ཙ་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་ཞུ་མི་ནང་ཏེ་ད་རེས་ཀྱི་སློབ་གྲྭའི་རྩ་གཞུང་འདི་རྩིས་རིག་དང་མཐུན་སྦེ་བསྐྱར་ཞིབ་འབད་ཡི་ཟེར་ཨིན་མས། བུམ་ཐང་ཨོ་རྒྱན་དབང་ཕྱུག་ན་ཚོད་ཞིབ་འཚོལ་དང་སྦྱོང་བརྡར་སྤེལ་ཁང་གིས་མ་ལེ་ཤི་ཡ་ལས་མཁས་མཆོག་ཚུ་དང་གཅིག་ཁར་བསྡོམས་ཏེ་ཏེ་རྒྱལ་ཁབ་ནང་གི་ཨ་གུར་ཤིང་ཚུ་གུ་ལུ་སྨན་ཁབ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་གྱི་སྐབས་ལུ་གཞལམ་སྒང་གི་འཐུས་མི་གིས་དྲི་བའི་ལན་འབད་དེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་བ་ཕུལ་ཡི། ཏེ་གཞལམ་སྒང་གི་འཐུས་མི་གིས་བཀོད་མི་ནང་ཨ་གུར་ཤིང་གི་ལཱ་འབད་མི་ཚུ་ལུ་ཏེ་སྦྱོང་བརྡར་དང་སྨན་ཐོབ་མ་ཚུགས་མི་ལུ་ཚ་གྱང་ཡོད་ཟེར་ཨིན་མས། ད་རུང་འཐུས་མི་གིས་ཨ་སྒོར་ཤིང་ཚོང་འབྲེལ་འཐབ་ནི་གི་ལམ་ལུགས་དང་རྒྱལ་ཁབ་ནང་ཨ་སྒོར་ཤིང་ཡུན་བརྟན་སྦེ་བཞག་ནི་གི་ཐད་ཁར་ཡང་ཚ་གྱང་ཡོདཔ་སྦེ་ཞུ་ཡོདཔ་ཨིན། ད་གནས་ཚུལ་འདི་གཉིས་ཀྱི་ཏེ་ཁ་གསལ་འདི་འབད་བ་ཅིན་ཏེ་ད་མ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་ནང་ལུ་ཕུལ་འོང་ཟེར་ཞུ་གེ། ཏེ་དེ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་རྩེད་རིགས་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། བུམ་ཐང་ཨོ་རྒྱན་དབང་ཕྱུག་ནགས་ཚལ་ཞིབ་འཚོལ་དང་སྦྱོང་བརྡར་སྤེལ་ཁང་གིས་རྒྱལ་ཁབ་ནང་གི་ཨ་སྒོར་ཤིང་ཚུ་སྨན་ཁབ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་རུང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་24གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྨན་འཇོག་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་བང་མཛོད་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་ས་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་འབྲུ་ནོར་ཕྱེད་ཀ་བཙོང་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་ཕུལ་ཚརཝ་ཨིན། ད་ད་རུང་ར་ལྷན་ཁག་དང་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་འགྲུལ་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་གོང་འཕེལ་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་11-45DK1769ཅན་མ་ས་ཆ་སི་ཀོ་ཡར་ཕིཊ་4704ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་11-45DK1770ས་ཆ་སི་ཀོ་ཡར་ཕིཊ་4704ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-043དང་1718-91-0དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR་པི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR་པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་1-95དང་ཡང་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་ཏེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་ དེ་ལས་ཚེ་ཟད་དེ་གི་ཤི་མི་གཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་རྒྱུ་གི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་པས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་འདི་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་བྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་གྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལས་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡང་མྱོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་རྟག་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ ལྷོ་མོན་པ་ཟེར་མི་གི་མིང་འདི་གླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོ་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་ཡི། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་ཤི་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ ཏེ་གཞན་ལུ་རྩ་དེ་ར་མི་ནུས། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅི་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག་པ། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡང་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡང་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད་བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་འདི་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་ཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ར་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་ར་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་ཞུ་སྟེ་ང་མཐོངམ་ད་ཁྱོད་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་ར་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་ར་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་རེས་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོནམ་མས། ད་འདི་གུ་ལུ་ད་རུང་དོགས་སེལ་ཅིག་སླབ་ནི་ཡོད། ད་ཅི་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ། ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིམ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་པི་ཙ་སྦེ་ཏེ་ལྟོ་ཅིག་པི་ཙ་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུད་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གི་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འགྱོཝ་ད་ལགཔ་གི་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ། སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་འགྲུལ་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་གོང་འཕེལ་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲམ་ཨང་11-0045DK1769 ཅན་མ་ས་ཆ་སི་ཀོ་ཡར་ཕིཊ་4704 ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲམ་ཨང་11-0145DK1770 ས་ཆ་སི་ཀོ་ཡར་ཕིཊ་4704 ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043 དང་171809100 དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་ཨའི་ཨེན་ཨར་པི་པེཌ་ཀཱཌ་གི་སྐོར་ལས་བསྒྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་ཨའི་ཨེན་ཨར་པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་6པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་སྤྱི་ཟླ་6པ་མཇུག་བསྡུཝ་ད་པི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095དང་ཡང་ན་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་དབངམོ་གིས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་རྩེད་རིགས་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། བུམ་ཐང་ཨོ་རྒྱན་དབང་ཕྱུག་ནགས་ཚལ་ཞིག་གསོ་དང་ལྗོངས་བདག་པད་ཁ་གིས་རྒྱལ་ཁབ་ནང་གི་ཨ་གུར་ཤིང་ཚུ་སྨན་ཁབ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ལུ་ཏེ་རྩེད་རིགས་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། ཏེ་ཁ་ཙ་རྒྱལ་ཡོངས་ཚོགས་སྡེའི་དུས་བཀག་ལས་རིམ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་བྲིས་ཐར་པ་གིས་ཞུ་མི་ནང་ད་རེས་ཀྱི་སློབ་གྲྭའི་རྩ་གཞུང་འདི་རྩེད་རིགས་དང་མཐུནམ་སྦེ་བསྐྱར་ཞིབ་འབད་ཡི་ཟེར་ཨིན་མས། སློབ་གྲྭ་ཚུ་ནང་ལས་ཕར་རྩེད་རིགས་དང་ལུས་སྦྱོང་གི་ལས་རིམ་ཚུ་ཁག་ཆེ་བའི་སྐོར་ལས་དྲི་བ་བཀོད་པའི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ལོ་ལྔའི་འཆར་གཞི་13པའི་ནང་མ་དངུལ་ལངམ་སྦེ་བགོ་བཀྲམ་འབད་ཡི་ཟེར་ཨིན་མས། རྫོང་ཁག་རེ་རེ་ནང་སློབ་གྲྭ་ལྟེ་བ་རེ་རེ་འདི་ཉུང་ཤོས་ར་སློབ་གྲྭ་ལྟེ་བ་རེ་རེ་འདི་ཡོད་ཟེར་ཞུ་ནི། ཏེ་ ཏེ་ཨ་ནི་གི་དོན་ལུ་ང་བཅས་ནཱ་རྩེདམོ་གི་མཐུན་རྐྱེན་འདི་ཚུ་གི་དོན་ལུ་ང་བཅས་མ་དངུལ་ར་ཐེར་འབུམ་གཅིག་དང་ཚད་997བཞག་སྟེ་ཡོད་ཟེར་ཞུ་ནི། ཏེ་འདི་ནང་ང་བཅས་མཐུན་རྐྱེན་འདི་ཚུ་ཚངམ་སྦེ་ར་བཙུགས་ནི་གི་དེ་སྦེ་ང་བཅས་འཆར་གཞི་ཡོད་ཟེར་ཞུ་ནི། ཏེ་གཉིས་པ་འབད་བ་ཅིན་ཏེ་ང་བཅས་སློབ་གྲྭ་ལྟེ་བ་ལས་ནང་མ་ཚུད་མི་སློབ་གྲྭ་འདི་ཚུ་གཞན་སློབ་གྲྭ་འདི་ཚུ་གི་དོན་ལུ་ཡང་ང་བཅས་ནཱ་རྩེད་རིགས་ཀྱི་གཞི་རྟེན་མཁོ་ཆས་འདི་ཚུ་རྐྱབ་དགོཔ་འདི་འབད་དེ་འབད་རུང་ར་འདི་གི་དོན་ལུ་ཡང་མ་དངུལ་ང་བཅས་ཀྱིས་ཐེར་འབུམ་གཅིག་འདི་ང་བཅས་ཀྱིས་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་གསུམ་པ་འབད་བ་ཅིན་ཏེ་ང་བཅས་རྩེད་རིགས་ལུ་ག་དེ་སྦེ་ང་བཅས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཧོངས་ལས་རྒྱབ་སྐྱོར་ག་བཟུམ་ཅིག་ཡོད་ཟེར་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་སློབ་དཔོན་འདི་ཚུ་ལུ་ང་བཅས་ཀྱིས་SSI ཟེར་སླབ་ནི་ལགས། School Sports Instructors ཏེ་ཁོང་ར་ལུ་དགོ་པའི་གི་ཡོན་ཏན་དང་ཁོང་ར་ལུ་དགོ་པའི་གི་རིག་རྩལ་དེ་གི་དོན་ལུ་ང་བཅས་སྦྱོང་བརྡར་ཡང་བྱིན་ནི། ཏེ་སློབ་དཔོན་འདི་ཚུ་གི་དོན་ལུ་ཡང་ང་བཅས་ཀྱིས་མ་དངུལ་འདི་འབདན་ས་ཡ་98བཞག་སྟེ་ཡོད་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་སློབ་གྲྭ་ནང་ལས་ཕར་སི་ཀའུཊ་གི་ལས་རིམ་ཚུ་གི་དོན་ལུ་ཡང་དངུལ་ཀྲམ་ས་ཡ་400ལྷགཔ་ཅིག་བཞག་ཡི་ཟེར་ཞུ་ཡི། དེ་བཟུམ་སྦེ་རྩེད་རིགས་ཀྱི་སློབ་སྟོན་པ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་སྤ་རོ་མཐོ་རིམ་སློབ་གྲྭ་ནང་ལུ་རྩེད་རིགས་ཀྱི་སློབ་སྟོན་པ་བཙུགས་ནི་གི་གྱངས་ཁ་འདི་བརྒྱ་ཆ་30གིས་ཡར་སེང་འབད་ཡི་ཟེར་ཨིན་མས། ཏེ་དར་དཀར་ན་གི་འཐུས་མི་བི་རིན་དྲ་ཅི་མོ་རི་ཡ་གིས་ཞུ་མི་ནང་སློབ་གྲྭ་ནང་ལས་ཕར་རྩེད་རིགས་ཀྱི་མཐུན་རྐྱེན་བཙུགས་མི་ནི་དེ་གིས་ན་གཞོན་སྦྱང་ཉན་འབད་མི་གི་གྱངས་ཁ་འདི་ཡར་སེང་འགྱོཝ་མས་ཟེར་ཨིན་མས། དེ་ཡང་སྤྱི་ལོ་2021དང་2022ཀྱི་བར་ན་ཁྲིམས་སྲུང་འགག་པ་གིས་སློབ་ཕྲུག་178བཟུང་ཡོདཔ་མ་ཚད་ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་ལུ་བརྟེན་སློབ་ཕྲུག་727བཟུང་ནུག་ཟེར་ཞུ་ཡི། སློབ་གྲྭ་ནང་ལས་ཕར་ང་བཅས་ར་གི་ཨ་ལུ་འདི་ཚུ་ད་ང་བཅས་རྩེད་རིགས་དང་ལུས་སྦྱོང་ལུ་ཏེ་དང་འདོད་བསྐྱེད་མི་ཡོད་དེ་འབད་ས་ཅིག་རུང་ཏེ་ཁོ་ར་འདི་ཚུ་གིས་རྩེད་རིགས་ལུ་ཏེ་སྤྲོ་བ་བསྐྱེད་དེ་གིས་སྦེ་ཏེ་རྩེདམོ་ཅིག་རྩེ་གེ་ཟེར་མནོ་སྟེ་འབད་རུང་ཡང་ཏེ་འདི་ནང་ལུ་ཏེ་མཁོ་ཆས་འདི་ཚུ་མེན་པར་ཅ་ལ་འདི་ཚུ་མེན་པར་ཏེ་ནད་གཞི་འདྲཝ་མ་འདྲཝ་ད་པྲི་ཌའི་བེ་ཊིསི་ལོ་ཨོ་བེ་སི་ཊི་ལོ་ཌི་པྲེ་ཤཱན་ལོ་ཏེ་སྡུག་བསྔལ་གྱི་ནད་གཞི་ལོ་ཧའི་པར་ཊེན་ཤཱན་འདི་ཚུ་ད་སློབ་རིམ་བཞི་པ་ལྔ་པ་དྲུག་པ་ལས་ར་ཏེ་ན་གཞོན་འདི་ཚུ་ཨ་ནི་སྦེ་སློབ་གྲྭ་ནང་ལས་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཤེས་རིག་བློན་པོ་གིས་ཞུ་མི་ནང་ལོ་ལྔའི་འཆར་གཞི་13པའི་ནང་ལྷན་ཁག་གི་ཁ་ཐུག་ལས་སློབ་གྲྭ་ག་ར་ནང་རྩེད་རིགས་ཀྱི་སློབ་སྟོན་པ་རེ་བཏང་ནི་དང་སློབ་གྲྭ་སྦོམ་ཚུ་ནང་ལས་ཕར་འཆར་གཞི་དང་འཁྲིལ་ཏེ་རྩེད་རིགས་ཀྱི་སློབ་སྟོན་པ་གཉིས་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་བློན་པོ་གིས་ལོ་ལྔའི་འཆར་གཞི་13པའི་ནང་རྒྱལ་ཁབ་ནང་རྩེད་རིགས་ཀྱི་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ཚུད་དེ་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་ཨོ་རྒྱན་དབང་ཕྱུག་ནང་རྩིས་ཞིབ་ཚད་དང་སྦྱོང་བརྡར་སྤེལ་ཁང་གིས་མ་ལེ་ཤི་ཡ་ལས་མཁས་མཆོག་ཚུ་དང་གཅིག་ཁར་བསྡོམས་ཏེ་རྒྱལ་ཁབ་ནང་གི་ཨ་སྒོར་ཤིང་ཚུ་སྨན་ཁབ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་སྡེའི་དུས་བཀག་མཛད་རིམ་གྱི་སྐབས་ལུ་གཞིམ་ཁང་གི་འཐུས་མི་གིས་དྲི་བའི་ལན་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་བ་ཕུལ་ཡི། ཏེ་གཞིམ་ཁང་གི་འཐུས་མི་གིས་བཀོད་མི་ནང་ཨ་སྒོར་ཤིང་གི་ལཱ་འབད་མི་ཚུ་ལུ་སྦྱོང་བརྡར་དང་སྨན་ཐོབ་མ་ཚུགས་མི་ལུ་ཚ་གྱང་ཡོད་ཟེར་ཨིན་མས། ད་རུང་འཐུས་མི་གིས་ཨ་སྒོར་ཤིང་ཚོང་འབྲེལ་འཐབ་ནི་གི་ལམ་ལུགས་དང་རྒྱལ་ཁབ་ནང་ལུ་ཨ་སྒོར་ཤིང་ཡུན་བརྟན་སྦེ་བཞག་ནི་གི་ཐད་ཁར་ཡང་ཚ་གྱང་ཡོདཔ་སྦེ་ཞུ་ཡོདཔ་ཨིན། རྒྱལ་ཁབ་ནང་ལུ་ཨ་སྒོར་ཤིང་འདི་འགོ་དང་པ་ར་དྲག་ཤོས་ནུས་ཤུགས་ཁག་གི་གཞིམ་ཁང་པན་སྦང་ལུ་སྤོས་དང་སྨན་གྱི་རིགས་ཚུ་ནང་ལག་ལེན་འཐབ་ནི་གི་དོན་ལུ་ལཱ་འབད་ནི་གི་འགོ་བཙུགས་ནུག། དེ་ལས་ཚུར་ད་ལྟོ་ཚུན་ཚོད་རྫོང་ཁག་བདུན་གྱི་ནང་ཨ་སྒོར་ཤིང་འབུམ་ལྔ་ལྷགཔ་ཅིག་ཡོདཔ་ད་ཨ་སྒོར་ཤིང་ཚུ་ཡང་ཆུ་ཁ་དང་པདྨ་དགའ་ཚལ་བསམ་གྲུབ་ལྗོངས་མཁར་དང་བསམ་རྩེ་གསར་སྤང་དང་མོང་སྒར་གཞིམ་ཁང་རྫོང་ཁག་ཚུ་ནང་ལཱ་འབད་དོ་ཡོདཔ་ཨིན་པས། འདི་དང་གཅིག་ཁར་གཞིམ་ཁང་རྫོང་ཁག་ནང་ཨ་སྒོར་ཤིང་གི་ལཱ་འབད་ནི་གི་འགོ་བཙུགས་ཏེ་ལོ་10ལས་ལྷག་སྟེ་སོང་ཡོདཔ་མ་ཚད་ཨ་སྒོར་ཤིང་གི་གྱངས་ཁ་མཐོ་ཤོས་ཡང་གཞིམ་ཁང་ལུ་ཡོདཔ་ཨིན་པས། གཞིམ་ཁང་གི་འཐུས་མི་ཚེ་རིང་མཚོ་མོ་གིས་ཨ་སྒོར་ཤིང་གི་ལཱ་འབད་མི་ཚུ་ལུ་སྨན་ཁབ་ཐོབ་མ་ཚུགས་མི་དང་ལམ་སྟོན་དང་སྲིད་བྱུས་མེད་པའི་ཚ་གྱང་ཡོདཔ་མ་ཚད་མི་ཚུ་ལུ་སྦྱོང་བརྡར་ཡང་བྱིན་དགོཔ་འདུག་ཟེར་ཞུ་ཡི། ཏེ་འདི་ནང་ལུ་ཨ་གར་བཀལ་ནི་གི་དོན་དག་ལས་ཏེ་ང་བཅས་ར་གི་མི་སེར་འདི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་ཏེ་ཨིང་སྐད་ནང་འབད་བ་ཅིན་ཨི་ནོ་ཀུ་ལེ་ཤཱན་པྲོ་སེསི་ཟེར་ཞུ་ཡི་ལགས། འདི་ག་ཅི་སྨོ་ཟེར་བ་ཅིན་ཏེ་སྨན་ཁབ་ཚུ་སྦེ་སྦེ་འདི་ནང་ལུ་ནང་འཁོད་ཤིང་གི་ནང་འཁོད་ནང་ལུ་ཏེ་རོགས་ཨ་གར་བཀལ་བཅུག་ནི་གི་ཐབས་ལམ་ཅིག་ཨིན་པས་པ་ལགས། ག་ཅི་སྨོ་ཟེར་བ་ཅིན་ད་རང་བཞིན་གྱིས་སྦེ་བཀལ་ནི་འདི་འདི་དུམ་གྲ་ཅིག་ལཱ་ཁག་ཨིན་པས། ད་རུང་འཐུས་མི་གིས་ཞུ་མི་ནང་མི་ཚུ་གིས་སྨན་ཁབ་ཚུ་རྒྱ་གར་གྱི་ཉེ་འདབས་ཁྲོམ་ཁ་ལས་འབག་འོང་མི་ཚུ་ལག་ལེན་འཐབ་དོ་ཡོདཔ་ལས་སྨན་ཁབ་འདི་གིས་ཨ་སྒོར་ཤིང་ཚུ་མེདཔ་བཏང་མས་ཟེར་ཨིན་པས། དེ་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་སྨན་ཁབ་ཚུ་ཐའི་ལེནཌ་བཟུམ་གྱི་རྒྱལ་ཁབ་ནང་ལས་ནང་འདྲེན་འཐབ་དགོ་པ་ཅིན་གོང་སྦོམ་སྦེ་ར་གནསཔ་མས་ཟེར་ཞུ་ཡི། ནེ་ཤ་ནཱལ་ཨིན་སི་ཊི་ཊིའུཊ་ཕར་ཕོ་རེསཊ་གི་ཨིན་སི་ཊི་ཊིའུཊ་ནང་ལུ་ད་ག་པ་རེ་བ་འགན་ཁུར་འདི་ཁོང་ཕར་རི་སརཆ་ཨིན་སི་ཊི་ཊིའུཊ་འབདཝ་ལས་བརྟེན་ཏེ་སྦེ་དམ་ཅིག་གིས་ཨིང་ཀོ་ལུན་ཏེ་ཁོང་ར་གི་ཏེ་ ཕྱིའི་རྒྱལ་ཁབ་ཀྱི་ད་མ་ལེ་ཤི་ཡ་གི་རྒྱལ་ཁབ་དང་ཁ་འཐབ་སྟེ་ཏེ་བཟོ་སྐྲུན་འདི་ཁོང་ར་གིས་འབད་ནི། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་ཨ་གུར་ཤིང་གི་ལཱ་འབད་མི་ཚུ་ལུ་རྒུད་འཐུས་སྤྲོདཔ་མས་ཟེར་བའི་གོ་བརྡ་ཕྱི་འགྱུར་སྦེ་སྤེལ་མི་ཡང་འདུག་ཟེར་ཨིན་པས། ང་བཅས་ཀྱི་རོཌ་མེཔ་ད་ཨ་ནི་གི་འདི་ད་བཟོ་བ་ཅིན་ཁབ་ག་དེ་སྦེ་རྐྱབ་དགོཔ་ཨིན་ན། མི་སེར་ལུ་སྦྱོང་བརྡར་ག་དེ་སྦེ་འབད་དགོཔ་ཨིན་ན། ནཱ་ལས་ཕར་ལུ་ཚོང་འབྲེལ་ག་དེ་སྦེ་འཐབ། ཏེ་ཨ་ནཱ་ལས་ང་བཅས་ཀྱིས་གཏན་འཁེལ་སྦེ་བཟོ་སྟེ་ཕུལ་འོང་ཟེར་ཞུ་དོ་ལགས། བློན་པོ་གིས་ཨ་གུར་ཤིང་གི་ལཱ་འབད་མི་ཚུ་ལུ་སྦྱོང་བརྡར་བྱིན་ནི་དང་ཚོང་འབྲེལ་གྱི་ལམ་སྟོན་བཟོ་ནི་ཚུ་ཨོ་རྒྱན་དབང་ཕྱུག་ནགས་ཚལ་ཞིབ་འཚོལ་དང་སྦྱོང་བརྡར་སྤེལ་ཁང་ལུ་སྤྲོད་ཡི་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དི་པི་ཀ་པྲ་དཱན་དང་བསོད་ནམས་དོན་གྲུབ་གཉིས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ཤུལ་མའི་རྩིས་ལོ་ནང་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་རྫོང་ཁག་གི་ལམ་ཉམས་བཅོས་དང་ལེགས་བཅོས་འབད་ནི་ཚུ་ལྷན་ཁག་གིས་རྩིས་ལེན་ནི་ཨིན་མས། ཏེ་གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཡོངས་ཁྱབ་མདོ་ཆེན་གྱིས་གསལ་བསྒྲགས་འབད་ཡི། ཨིན་རུང་སོ་ནམ་ཞིང་ལམ་སེལ་ནི་དང་ཉམས་བཅོས་འབད་ནི་གི་འགན་ཁུར་འདི་ས་གནས་གཞུང་གིས་ར་འབག་འོང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཡོངས་ཁྱབ་མདོ་ཆེན་གྱིས་སླབ་མིའི་ནང་རྒྱལ་ཡོངས་ཀྱི་གཞུང་ལམ་ཚུ་གསརཔ་སེལ་ནི་དང་ཉམས་བཅོས་ཀྱི་ལཱ་ཚུ་ལྷན་ཁག་ལུ་འབད་འོང་ཟེར་ཨིན་མས། དེ་འབདཝ་ད་ལུ་ད་སོ་ནམ་ཞིང་ལམ་འདི་ད་ཧེ་མ་ལས་ར་རོགས་རང་རང་ས་གནས་གཞུང་གིས་སྦེ་བདག་འཛིན་འབད་དེ་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ལམ་སྟོན་ནི་འབད་རུང་འདྲ། བཅོ་ཁ་རྐྱབ་ནི་འབད་རུང་འདྲ། ཏེ་མོན་སུན་གྱི་རེསི་ཊོ་རེ་ཤཱན་འབད་ནི་འབད་དེ་འབད་ཟེར་ཅི་རུང་འདྲ། ཏེ་འགན་ཁུར་འདི་རོགས་ཁོང་གུ་སྦེ་ཐད་རི་བ་རི་སྦེ་ཕོག་སྟེ་ཡོད། ཏེ་ང་བཅས་ལྷན་ཁག་གི་ནང་ལས་གནམ་མེད་ས་མེད་ཅིག་འབད་ནི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་འབད་བ་ཅིན་སོ་ནམ་ཞིང་ལམ་འདི་ད་སྲིད་བྱུས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་སོ་ནམ་དང་སྒོ་ནོར་ལྷན་ཁག་གིས་སྦེ་བདག་འཛིན་འབད་དེ་ཡོད་ཟེར་ཞུ་ནི་སྦེ། ད་ད་རེས་ནངས་པ་ད་ལས་ཕར་འབད་བ་ཅིན་ད་མགྱོགས་པ་ར་ང་བཅས་ཀྱིས་རྩིས་ལེན་འབད། ད་རུང་ཁོ་གིས་སླབ་མིའི་ནང་ད་རེས་ཡོད་པའི་སོ་ནམ་ཞིང་ལམ་གྱི་ལམ་སྟོན་འདི་ཡང་ཉམས་བཅོས་ཀྱི་གནད་དོན་ཚུ་ཡར་དྲག་གཏང་ནི་གི་དོན་ལས་བསྐྱར་ཞིབ་འབད་འོང་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པའི་ནང་རྫོང་ཁག་གི་ལམ་ཚུ་ཡར་དྲག་གཏང་ནི་གི་དོན་ལས་དངུལ་ཀྲམ་ཐེར་འབུམ་5མ་ལངམ་ཅིག་བགོ་བཀྲམ་འབད་དེ་འདུག། དེ་དང་གཅིག་ཁར་འཆར་གཞི་13པའི་ནང་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་དང་རེ་ལི་ལམ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ལུ་གཙོ་རིམ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་གསུངས་མིའི་ནང་མི་སེར་སོ་ནམ་པ་ཚུ་ལུ་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཀྱི་ཐད་ཁར་གཞུང་གིས་བརྒྱ་ཆ་50བྱིན་མི་དེ་གིས་གཞུང་ལུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ནི་མས་ཟེར་ཨིན་མས། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསུངས་གནང་ཡོདཔ་ཨིན། ཏེ་བློན་ཆེན་གྱིས་གསུངས་མིའི་ནང་རྒུད་འཐུས་འདི་གཞུང་གིས་ཧྲིལ་བུམ་སྦེ་བྱིན་པ་ཅིན་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་ནི་ཨིནམ་ལས་ཏེ་ད་རེས་མ་དངུལ་ལངམ་སྦེ་མེདཔ་ལས་འོས་འབབ་ཅིག་མི་མཐོང་མས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་ཉེན་བཅོལ་ལམ་ལུགས་དང་འཁྲིལཝ་ད་རྒུད་འཐུས་བརྒྱ་ཆ་50འདི་གཞུང་གིས་སྤྲོད་ནི་དང་བརྒྱ་ཆ་50འདི་མི་སེར་ཚུ་གིས་འབག་དགོ་པའི་བཀོད་དེ་ཡོདཔ་ཨིན་མས། ཏེ་བློན་ཆེན་གྱིས་གསུངས་མིའི་ནང་སྲིད་བྱུས་དང་ལམ་ལུགས་དེ་ལས་སྒྲིག་གཞི་ཚུ་བཟོ་ཚར་བའི་ཤུལ་ལུ་ཉེན་བཅོལ་གྱི་ལམ་ལུགས་འདི་ཏེ་དུས་ཅི་མོ་བཏབ་སྦེ་འགོ་བཙུགས་འོང་ཟེར་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་ཧེ་མའི་བདུན་ཕྲག་ནང་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་འདི་གཞི་བཙུགས་འབད་ནི་སྦེ་ཆ་འཇོག་གནང་ཡོདཔ་ཨིན། ད་ཉེན་བཅོལ་འདི་ཁག་ཆེ་ཤོས་འདི་ག་ལུ་ཕན་ཐོགས་དགོཔ་སྨོ། ག་ལུ་ཁག་ཆེཝ་སྨོ། ཉམ་ཆུང་ལུ། ཉམ་ཆུང་གི་གྲལ་ཁ་ལས་ད་ཏི་རུ་མེད་མི་ཚུ་གིས་འདི་འདི་ནང་ལུ་བཅའ་མར་གཏོགས་མི་ཚུགས་ཏེ། ཁོང་གིས་བཅའ་མར་མ་གཏོགས་པ་ཅིན་ཁོང་ར་གི་སྒོ་ནོར་དང་ལོ་ཐོག་ལུ་རྐྱེན་ངན་རྐྱབ་ད་ལུ་ཏེ་ཉེན་བཅོལ་གྱི་འཐུས་ག་ནི་ཡང་མི་ཐོབ་ནི་མས། ག་ར་ལུ་རིན་མེད་སྟོང་པ་སྦེ་བཞག་སྟེ་གི་སྦེ་འཐུས་ག་ར་གཞུང་གིས་གནང་ད་པ་ཅིན་དེ་ལས་འབདན་ཏེ་ཐེར་འབུམ་གསུམ་དེ་རེ་ཉན་ནི་མས། ཏེ་འདི་ཟེར་རུང་ཨ་ནེམ་ཅིག་འདི་ད་རེས་ང་བཅས་གཞུང་གི་འོང་འབབ་དང་འཁྲིལཝ་ད་འདི་ཏེ་ང་བཅས་གཞུང་གིས་གནང་མི་ཚུགས་ནི་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་གི་སྦེ་ཏེ་ག་ར་ལུ་ཕན་ཐོགས་ནི་ཡོདཔ་ཅིག་སྦེ་ར་ཕྱག་ཞུ་ནི་གི་རེ་བ་ཡོད། འཛམ་གླིང་ནང་ནང་པའི་དགའ་སྐྱིད་དང་ཞི་བདེ་འདི་དར་ཁྱབ་གཏང་ནིའི་དོན་ལུ་ཁ་ཙ་ཐིམ་ཕུག་ལུ་ཡོད་པའི་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ནང་པའི་དགའ་སྐྱིད་རིག་རྩལ་གྲོས་འཛོམས་ཐེངས་དང་པ་དེ་ཚོགས་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཡང་གྲལ་བཞུགས་གནང་ནུག། གྲོས་འཛོམས་འདི་ཡང་ཐའི་ལེནཌ་ལུ་ཡོད་པའི་ཆུ་ལ་ལོང་ཀོན་གཙུག་ལག་སློབ་སྡེ་དང་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་གྲལ་ཁར་གཏོགས་མི་ཚུ་གིས་ནང་པའི་ལྟ་བ་བརྒྱུད་དེ་ཞི་བདེ་དང་དགའ་སྐྱིད་ཀྱིས་མ་དོ་བར་ཏེ་ཐེག་དམན་དང་རྡོ་རྗེ་ཐེག་པའི་བར་ན་འབྲེལ་བ་ཚུ་ཡོད་པའི་སྐོར་ལས་གྲོས་བསྡུར་ཚུ་འབད་ནུག། གྲོས་འཛོམས་འདི་ཡང་ཆུ་ལ་ལོང་ཀོན་གཙུག་ལག་སློབ་སྡེ་གིས་ནང་པའི་ཤེས་ཡོན་ཡར་དྲག་གཏང་ནི་དང་བརྩོན་ཤུགས་བསྐྱེད་མི་གི་ཆ་ཤས་ལས་རིམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་སྤྱི་ལོ་2018ལུ་གཙུག་ལག་སློབ་སྡེ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ཡོད་མི་དང་བསྟུན་ཆུ་ལ་ལོང་ཀོན་གཙུག་ལག་སློབ་སྡེ་གིས་འབྲུག་པའི་དགེ་སློང་ཚུ་ལུ་སློབ་གཉེར་གྲོགས་རམ་ཚུ་བྱིན་ནི་འགོ་བཙུགས་ནུག། དེ་བཟུམ་སྦེ་གཙུག་ལག་སློབ་སྡེ་དེ་གིས་ད་རུང་དགེ་སློང་དྲུག་ལུ་སློབ་གཉེར་གྲོགས་རམ་བྱིན་ནི་ཨིནམ་ད་དེ་ཚུ་ཡང་མཐོ་རིམ་ཤེས་ཚད་སྦྱང་མི་གཉིས་དང་གཙུག་ལག་གོང་མའི་ཤེས་ཚད་སྦྱང་མི་གཉིས་དེ་ལས་མཁས་དབང་གི་ཤེས་ཚད་སྦྱང་མི་གཉིས་ཨིན་མས། གཟི་ཁམས་ཀྱི་ནདཔ་ཚུ་ལུ་གཅེས་སྐྱོང་གི་ཞབས་ཏོག་ཡར་དྲག་གཏང་ནི་དང་རྒྱབ་སྐྱོར་འབད་ནིའི་དོན་ལུ་འབྲུག་གཟི་ནད་གཞི་ཚོགས་ཀྱིས་ཏེ་འཕྲལ་ཁམས་ཅིག་ཁར་ ཐིམ་ཕུག་ལུ་སྦེ་གཞི་རྟེན་གཅེས་སྐྱོང་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་འདི་ནང་མི་20་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཡང་གཟི་ཁམས་ཀྱི་ནདཔ་དང་ནདཔ་ཚུ་ལུ་གཅེས་སྐྱོང་འབད་མི་དང་ཁས་བླངས་འབད་མི་ཚུ་ཡོདཔ་ཨིན་མས། སྦྱོང་བརྡར་འདི་ཡང་གཅེས་སྐྱོང་འབད་མི་ཚུ་གི་ཧོངས་ལས་བྱམས་བརྩེ་དང་སོ་ཐར་རིན་དགོཔ་དེ་ལས་དུས་ཚོད་འཛིན་སྐྱོང་འབད་ནི་ཚུ་ལུ་གཙོ་བོ་བཏོན་ཏེ་ཡོདཔ་ཨིན་མས། ཏེ་སྦྱོང་བརྡར་འབད་མི་ཚུ་ལུ་ལུས་སྦྱོང་སྨན་བཅོས་དང་ན་ཟུག་འཇོམས་ནིའི་ཐབས་ལམ་དེ་ལས་རང་ལུགས་སྨན་བཅོས་དང་ཡོ་ག་ཚུ་བརྩིས་ཏེ་ཐབས་ལམ་ཁག་བཞི་ནང་སྦྱོང་བརྡར་ཚུ་བྱིན་ནུག། ཏེ་ལོང་བ་འདི་ཅིག་ཨམ་སྲུ་གིས་ནད་གཡོག་རྐྱབ་སྦེ་སྡོདཔ་ད་ལུ་ཏེ་ད་ལྟོ་ཚུན་ཚོད་ག་དེ་སྦེ་ཨིན་མས་ཟེར་བ་ཅིན་ནདཔ་ལུ་རྐྱངམ་ཅིག་སྤྱིར་བཏང་གི་ག་དེ་སྦེ་ཡོད་ག་ཟེར་དྲི་ནི་འདུག་པ་ལགས། ཏེ་ང་བཅས་ལུ་འདི་ཨ་ནི་བཟུམ་སྦེ་དཀའ་ངལ་མེདཔ་བཟུམ་སྦེ་ཏེ་ང་བཅས་འདི་ནད་གཡོག་རྐྱབ་ཅི་རྐྱབ་ཅི་འབདཝ་ད་ལུ་དཀའ་ངལ་ལེ་ཤ་ཡོད། ཨ་ནི་གི་མཐའ་དོན་ལུ་སྦེ་སྦེ་ད་རིས་འགོ་ཐོག་དང་པ་ས་ཅིག་ཨ་ནི་གི་འཆར་གཞི་བསམ་སྦེ་ཏེ་ཨ་ནི་གི་སྦྱོང་བརྡར་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་སྦྱོང་བརྡར་གྱི་སྐབས་གྲལ་ཁར་གཏོགས་མི་ཚུ་གིས་ཉམས་མྱོང་བཤད་མི་དེ་གི་ཤུལ་ལས་སྦྱོང་བརྡར་ཚུ་ལཱ་འགོ་སྒྲིག་པའི་སྐབས་དེ་ཚུ་གུ་གཞི་བཞག་སྟེ་འབད་ཚུགས་ནི་མས་ཟེར་བཤད་ཅི། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྦྱོང་བརྡར་དེ་གིས་ཁོང་ལུ་ཕན་སྦོམ་སྦེ་ཐོགས་ནི་མས་ཟེར་བཤད་ཅི། ང་ར་ཕོ་རྒས་འདི་སི་ཊོག་ཐོབ་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ལགས། ཏེ་ཉམས་མྱོང་མེད་པར་སྦེ་ལཱ་ཁག་བཏང་ཡི་ལགས། ཏེ་དེ་འབདཝ་ད་ཨ་ནི་ཁོང་ནཱ་གི་ཚུ་གིས་སྦྱང་བ་ཅིག་བྱིན། མེ་ཌམ་དང་ཌོག་ཊར་ཚུ་གིས་བྱིནམ་ད་སྦྱང་བ་ལེ་ཤ་ར་ཐོབ་ཅི་ལགས། དེ་ལས་ཕར་ད་ཚུར་ང་ར་གིས་ལེགས་ཤོམ་སྦེ་བདག་འཛིན་འཐབ་ཚུགས་ལགས། སི་ཊོག་གི་སྐོར་ལས་ནདཔ་དང་ནད་གཡོགཔ་གཉིས་ཆ་ལུ་རིག་པ་གསརཔ་ཐོབ་ཅི་ཟེར་ཞུ་ནི་ཨིན། ད་དཔེ་འབད་བ་ཅིན་ང་ར་གི་བཟའ་ཚང་བཟུམ་ཅིག་དང་ང་རའི་ངོ་ཤེསཔ་བཟུམ་ཅིག་ལུ་ཏེ་དེ་བཟུམ་གྱི་གནས་སྟངས་སི་ཊོག་གི་གནས་སྟངས་བྱུང་སྟེ་འབད་བ་ཅིན་ང་གིས་ཁོང་ལུ་ག་དེ་སྦེ་གདོང་ལེན་འབད་ནི་ཨིན་ན་དེ་བཟུམ་གྱི་སྐོར་ལས་སྦྱོང་བརྡར་གསརཔ་ཐོབ་ཅི་ཟེར་ཞུ་ནི་ཨིན། ཏེ་ས་ཆ་ག་ཏེ་འགྱོ་སྟེ་ར་འབད་རུང་ང་ར་གིས་ནདཔ་ཁོང་བཟུམ་དང་གཅིག་ཁར་ཕྱད་པ་ཅིན་ང་གིས་ཁོང་ལུ་ཆ་རོགས་འབད་ཚུགས་ནི་མས་ཟེར་ཞུ་ནི་ཨིན། པེ་ཤེནཊ་གཅིག་ཁར་ཙིགཔ་ཟ་སྟེ་ཨ་ནི་འབད་ནི་མེན་པར་ཁོ་ལུ་ལེགས་ཤོམ་སྦེ་ལེགས་ཤོམ་སྦེ་བཞག་སྦེ་ཁོ་ལུ་ཨ་ནི་གནམ་མེད་ས་མེད་ཨ་ནི་ཡར་མར་མ་འབད་བར་ལེགས་ཤོམ་སྦེ་སྦེ་ཨ་ནི་འབད་དགོ་སླབ་སྦེ་རང་གིས་ཙིགཔ་ཟ་རུང་བཟོད་པ་སྒོམ་སྦེ་ཁོ་ལུ་འབདན་ལེགས་ཤོམ་སྦེ་བལྟ་དགོ་པས་ལེགས་ཤོམ་སྦེ་དགོ་པས་སླབ་སྦེ་ང་གིས་སི་ཊོག་གི་ཨ་ནི་ནང་ཧ་གོ་ཡི། འབྲུག་གཟེར་ནད་གཞི་ཚོགས་དང་འཁྲིལཝ་ད་སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་གཅེས་སྐྱོང་བྱིན་མི་ཡོངས་བསྡོམས་ལས་བརྒྱ་ཆ་10་དེ་ཅིག་རྐྱངམ་ཅིག་གིས་གྲལ་ཁར་གཏོགས་ཏེ་ཡོད་ཟེར་ཨིན་མས། ད་རེས་གཞི་ཚོགས་འདི་ནང་གཟེར་ཁམས་ཀྱི་ནདཔ་200་དེ་ཅིག་ཐོ་བཀོད་འབད་དེ་ཡོད་ས་ལས་ཁོང་40་དེ་ཅིག་ཐིམ་ཕུག་ལུ་ཡོདཔ་ཨིན་མས། ད་ལས་ཕར་གཞི་ཚོགས་ཀྱི་སྦྱོང་བརྡར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ལཱ་འགོ་འདྲེན་ནི་སྦེ་འདུག། འཛམ་གླིང་ནང་གཟེར་ཁམས་ཀྱི་ནད་གཞི་འདི་མི་ཤི་རྐྱེན་འབྱུང་མི་གི་རྒྱུ་རྐྱེན་གཉིས་པ་ཨིནམ་ད་དབང་པོ་སྐྱོན་ཅན་ཐོན་མི་གི་རྒྱུ་རྐྱེན་གསུམ་པ་ཨིན་མས། རྒྱལ་ཁབ་ནང་གཞི་ཚོགས་ཀྱི་ཐོ་དང་འཁྲིལ་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིན་ལྟར་བཞིན་དུ་གཟེར་ཁམས་ཀྱི་ནད་གདོན་གསརཔ་གཉིས་གཉིས་དེ་རེ་ཐོ་བཀོད་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ད་རེས་ཟླཝ་འགོ་བཙུགས་ཁམས་ཅིག་ཁར་ཀ་བཞི་སྒབ་ཀི་ལོ་དབང་འདུས་ཀྱི་སྣུམ་འཁོར་བཏང་པའི་སྐབས་ཕང་ཡུལ་རྒེད་འོག་ནང་སྐྱེས་ལོ་50་ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ཡོད་མི་དེ་གི་ཉེས་འཛུགས་བཀལཝ་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་བཅའ་ཁྲིམས་1999་ཅན་མིའི་ནང་ལུ་དེད་གཡོགཔ་དེ་གིས་སྣུམ་འཁོར་དེ་ཉེན་ཁ་མེདཔ་དང་སྤྱོད་ལམ་བཟང་པོའི་སྒོ་ལས་བཏང་དགོཔ་མ་ཚད་འཁོར་ལམ་གྱི་གནས་སྟངས་ཚུ་སེམས་ཁར་བསྐྱེད་དེ་ཏེ་ཐུགས་འགན་བཀལ་ཐབས་ལུ་འོས་འབབ་དང་ལྡན་པའི་ཐབས་ཤེས་ཚུ་སྟོན་དགོ་ཟེར་བཀོད་དེ་འདུག། ད་རུང་བཅའ་ཁྲིམས་དང་འཁྲིལཝ་ད་མི་ངོམ་གཅིག་གིས་སྣུམ་འཁོར་བཏང་པའི་སྐབས་གཞན་མི་གཅིག་ལུ་ཤི་རྐྱེན་བྱུང་པ་ཅིན་ཉུང་ཤོས་ར་བཙོན་ཁྲིམས་ཟླཝ་6་དང་ཡང་ཅིན་ཁྲིམས་མཐུན་གྱི་བཟོ་ཡོད་མི་དུས་ཚོད་ཀྱི་རིང་ཉེས་ཁྲིམས་མི་འགོ་ནི་དང་ཡང་ན་ཉེས་ཆད་50་དང་ཡང་ཅིན་ཉེས་ཁྲིམས་དང་ཉེས་ཆད་གཉིས་ཆ་ར་ཕོག་ཟེར་ཨིན་མས། ཏེ་གནད་དོན་འདི་ཁྲིམས་སྲུང་འགག་པ་གིས་གཟའ་ལྷགཔ་གི་ཚེ་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། གནས་ཚུལ་བྱུང་ཁུངས་དང་འཁྲིལཝ་ད་ཚེ་འདས་ཕོ་རྒས་འདི་ཡང་རྒཔོ་གིས་བཏང་མི་སྣུམ་འཁོར་བོ་ལེ་རོ་ནང་ཡོད་པའི་ལྕགས་ཀྱི་ཀཝ་འདི་སྒོ་ར་ཅིག་གུ་ཕོག་སྟེ་མགུ་ཏོ་གུ་ཕོག་པའི་ཤུལ་ལུ་གྱོངས་སོ་ནུག་ཟེར་ཨིན་མས། ཏེ་ཚེ་འདས་འདི་ཡང་དུས་སྟོན་ཅིག་གི་དོན་ལུ་སྒོ་ར་གུ་ལས་ཕར་བཅའ་སྒྲིག་རྐྱབ་ཡོད་མི་ཚུ་བཤུ་བའི་བསྒང་ཡོདཔ་ཨིན་མས། ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་ནང་དུས་ཅི་སྤྱི་ཟླ་4་པའི་ནང་ས་སྣུམ་བླུགས་སའི་མཐུན་རྐྱེན་གསརཔ་ཅིག་རྐྱབ་ནི་ཟེར་བའི་ལོ་རྒྱུས་ཐོན་པའི་སྐབས་ས་གནས་ཀྱི་མི་སེར་ཚུ་སེམས་དགའ་ནུག། ཏེ་ཨིན་རུང་འབྲུག་ཚོང་འབྲེལ་ལས་འཛིན་གྱིས་རྫོང་ཁག་བདག་སྐྱོང་ལུ་མཐུན་རྐྱེན་རྐྱབ་ནི་གི་ལཱ་འདི་གཞུང་ལམ་རྩི་ནག་མ་བཏང་ཚུན་ཚོད་བཏང་མ་ཚར་ཚུན་ཚོད་ཏེ་ཕར་འཕུལ་རྐྱབ་དགོ་པའི་གི་ཞུ་བ་འབད་དེ་ཡོདཔ་ལས་ས་གནས་ཀྱི་མི་སེར་ཚུ་དབུགས་སྐམ་སྟེ་འདུག། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མཐུན་རྐྱེན་འདི་ཡང་གཞུང་ས་གླ་ཁར་ལེན་ཏེ་རྐྱབ་ནི་སྦེ་ཡོདཔ་ཨིན་མས། ད་རེས་དགའ་སྐྱིད་གླིང་དང་གསང་སྦས་རྒེད་འོག་གི་མི་ཚུ་ས་སྣུམ་དང་འབྲེལ་བའི་ཞབས་ཏོག་ཚུ་ལེན་ནི་གི་དོན་ལས་ཧཱ་ཁ་ཐུག་ལུ་ཀི་ལོ་མི་ཊར་75་ལྷགཔ་ཅིག་དང་བསམ་རྩེ་ཁ་ཐུག་ཀི་ལོ་མི་ཊར་65་ལྷགཔ་ཅིག་འགྱོ་དགོ་དོ་ཡོདཔ་ཨིན་མས། ཏེ་དགའ་སྐྱིད་གླིང་དང་གསང་སྦས་རྒེད་འོག་ནང་སྣུམ་འཁོར་100་ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་མི་སེར་དཀའ་ངལ་ཡོད་པའི་ནང་དེ་ཉིད་ལས་ཏེ་རྒེད་འོག་གཉིས་ཀྱིས་ཏེ་ཕྱག་ཞུ་མི་ཡོད། ཏེ་འདི་དང་གཅིག་ཁར་ང་བཅས་ར་གསང་སྦས་དྲུང་ཁག་གི་ཡོད། ཨ་ནི་འདི་ཚུ་ནང་ལུ་ ཏེ་གཞུང་གཡོགཔ་འདི་ཚུ་མི་སེར་གྱི་ཕྱག་ཞུ་ནི་སྦེ་འོང་བའི་སྐབས་སུ་ལུ་ཏེ་མར་ཁུ་མེད་པའི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ཨིན། དཀའ་ངལ་འདི་ཁག་ཆེ་ཤོས་ནཝ་ཚཝ་ཅིག་ཐོན་རུང་ཏེ་སྟབས་མ་བདེཝ་ཅིག་ཐོན་ཏེ་འབད་རུང་ད་མར་ཁུ་ག་རི་ཡོད་དེ་འབད་རུང་མར་ཁུ་མེད་པའི་སྒོ་ལས་གནམ་མེད་ས་མེད་དཀའ་ངལ་འདུག་པ་ལགས། ཏེ་ད་ལེན་ཧ་ལུག་ར་འགྱོ་དགོ་པས། དེ་ལས་ཅིག་ཕར་ཅིག་མར་ར་འགྱོ་དགོ་པས་ལགས། བསམ་ཅི་ཏེ་ནཱ་ཨ་བཟུམ་ཅིག་པེ་ཊོལ་པམཔ་ཅིག་ནང་གཞི་བཙུགས་འབད་ཚུགས་པ་ཅིན་ང་བཅས་ཀྱི་ད་རེ་བ་འདི་ད་ཟླཝ་གཅིག་དང་གཉིས་ནང་འཁོད་ནང་བཙུགས་སོང་གནམ་མེད་ས་མེད་100%ང་བཅས་ཁ་ཐུག་ལས་ཏེ་མི་སེར་གྱི་ག་གི་ཁ་ཐུག་ལས་འབད་རུང་གནམ་མེད་ས་མེད་སེམས་དགའ། ཏེ་ནཱ་མར་ཁུ་གི་བི་ཨོ་ཊི་ཅིག་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། འཕྲལ་ར་གནང་སོང་ཏེ་ང་བཅས་ལུ་ཏེ་ཉིནམ་གཅིག་གི་ར་ཧེ་མ་གནང་སོང་སྟེ་ར་འབད་རུང་ཏེ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་ད་ང་བཅས་ག་རི་ཡོད་དེ་ར་འབད་རུང་ད་མར་ཁུ་མར་ལས་རྒྱག་གདོང་འདེགས་འབག་འོང་སྟེ་ར་འབད་རུང་ཏེ་མར་ལཱ་མེད་པ་ཅིག་འགྱོ་མི་ཚུགས་པས་ལགས། ཏེ་རྒྱག་གདོང་འདེགས་འབག་འོང་མི་རྫོགས་པའི་སྒོ་ལས་ཨིན་ཅི་མིན་ཅི་ར་མར་འགྱོ་དགོ་པས་ལགས། ཏེ་མར་འགྱོ་དགོ་ཏེ་ཉིནམ་ད་ང་བཅས་ཡར་ལཱ་འབད་ནི་གི་དུས་ཚོད་འདི་འབད་རུང་ཏེ་ཉིནམ་གཅིག་མར་གཅིག་ཡར་འབདཝ་ད་ཉིནམ་གཉིས་དེ་ར་འགོར་ཡི་ཟེར་ཞུ་དོ་ལགས། ཏེ་ས་གོ་འདི་ནང་ས་སྣུམ་བླུག་སའི་མཐུན་རྐྱེན་ཅིག་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་གྲོས་བསྡུར་འབད་མི་དང་བསྟུན་གནད་དོན་འདི་འབྲེལ་བ་ཡོད་པའི་ཡིག་ཚང་ཚུ་ལུ་ཚར་ལེ་ཤ་ཅིག་ར་ཞུ་བ་འབད་ནུག། དེ་ལས་རྒེད་འོག་ཡིག་ཚང་གཉིས་ཀྱི་ཁ་ཐུག་ལས་ལས་འཛིན་འདི་ལུ་མཐུན་རྐྱེན་རྐྱབ་ནི་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་འདྲེན་འཐབ་དགོ་པའི་སྐོར་ལས་ཡི་གུ་ཅིག་བཏང་ནི་སྦེ་ཡོདཔ་ཨིན་མས། ང་བཅས་ར་འབྲུག་ཚོང་འབྲེལ་ལས་འཛིན་གྱི་ཁ་ཐུག་ལས་ས་སྣུམ་བླུག་ས་ཅིག་ཏེ་མར་ཀ་ཀི་གླིང་རྒེད་འོག་ལུ་སྦེ་གཞི་བཙུགས་འབད་གནང་གེ་ཟེར་མི་ལོ་རྒྱུས་འདི་ཏེ་ད་རེས་ནངས་པ་གི་གསརཔ་ཅིག་མེན་པས་ལགས། ད་ལོ་བཞི་ལྔ་དེ་ཅིག་ཡར་སོང་ནུག། དེ་འབདཝ་ལས་བརྟེན་ཏེ་ཏེ་ཨ་ཙི་མགྱོགས་སུ་ཅིག་སྦེ་ར་གཞི་བཙུགས་གནངམ་འདྲཝ་ཅིག་འབད་བ་ཅིན་ཏེ་མར་གྱི་མི་སེར་དང་དེ་ལས་ང་བཅས་ར་མར་ཟོ་ཆུ་གི་གློག་མེ་ལས་འཛིན་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། རྒེད་འོག་གཉིས་དང་ཏེ་དྲུང་ཁག་གི་རེ་བ་སྦོམ་སྦེ་ར་བསྐྱེད་དེ་འབདཝ་ད་ལུ་ད་རེས་ནངས་པ་འབདཝ་ད་ལུ་ཏེ་ད་རེས་དུས་ཚོད་ཕར་འགྱངས་ཀྱི་སྐོར་ལས་ཡི་གུ་ཅིག་ཐོབ་འབདཝ་ད་ལུ་ང་བཅས་རྒེད་འོག་གཉིས་དང་དྲུང་ཁག་མི་སེར་ག་ར་སེམས་ཕམ་སྟེ་ཡོད་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་འཕྲལ་ར་ང་བཅས་རྒེད་འོག་གཉིས་ཀྱི་ཁ་ཐུག་ལས་འབད་རུང་ལོག་སྟེ་ར་གཞི་བཙུགས་འབད་ནི་གི་ཏེ་ཞུ་བ་ཅིག་ཕུལ་ནི་གི་ཨ་ནེམ་ཡོད་ཟེར་ཞུ་དོ་ལགས། ཏེ་འབྲུག་ཚོང་འབྲེལ་ལས་འཛིན་དང་འཁྲིལཝ་ད་ད་རེས་ས་གནས་འདི་ནང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་འདི་ལུ་བརྟེན་འགྲོ་སོང་ཐེབས་ནི་ནི་བཟུམ་ཅིག་ཡོདཔ་ལས་མཐུན་རྐྱེན་རྐྱབ་ནི་གི་ལཱ་འདི་ཕར་འཕུལ་རྐྱབ་དགོ་པས་ཟེར་ཨིན་མས། ད་རུང་ལས་འཛིན་འདི་གིས་བཀོད་མི་ནང་གནམ་ཆུ་དང་གསང་སྦས་ཁ་དྲུང་ཁག་གཉིས་ཀྱི་བར་ན་ཀི་ལོ་མི་ཊར་20འབད་མི་གཞུང་ལམ་འདི་རྩི་ནག་བཏང་ཚརཝ་ཅིག་ར་མཐུན་རྐྱེན་འདི་རྐྱབ་ནི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ལུ་རྩིས་རིག་དང་གཞན་མི་ལུས་སྦྱོང་དང་འབྲེལ་བའི་ལས་རིམ་ཚུ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་གི་རྩིས་བགོ་བཀྲམ་འབད་ནུག། བུམ་ཐང་ཨོ་རྒྱན་དབང་ཕྱུག་ན་ཚ་ཞིབ་འཚོལ་དང་སྦྱོང་བརྡར་སྤེལ་ཁང་གིས་རྒྱལ་ཁབ་ནང་གི་ཨ་སྒོར་ཤིང་ཚུ་སྨན་ཁབ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་24་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི། བང་མཛོད་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། འབྲུ་ནོར་ཕྱི་ཁར་བཙོང་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་། ཏེ་དེ་དང་གཅིག་ཁར་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་དེ་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་བཙུགས་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་འགྲུལ་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7:30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་གོང་འཕེལ་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲམ་ཨང་11-45-DK1769 ཅན་མ་ས་ཆ་སི་ཀོ་ཡར་ཕིཊ་4704 ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲམ་ཨང་11-15-DK1770 ས་ཆ་སི་ཀོ་ཡར་ཕིཊ་4704 ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-43 དང་1718-91-9 དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་6པའི་གི་སྤྱི་ཚེས་30ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེ་ཅིག་སྦེ་སྤྱི་ཟླ་6པ་མཇུག་བསྡུཝ་ད་པི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་1-95 དང་ཡང་ན prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་6པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་6པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་ སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། འབྲུག་ནང་འཁོད་དང་ཕྱི་རྒྱལ་ཁབ་ལུ་ཕར་བཞུགས་ཏེ་སྦེ་རྒྱང་མཐོང་གཟིགས་བཞུགས་མི་ག་ར་ལུ་ད་རིས་ཀྱི་བདུན་ཕྲག་གནས་ཚུལ་དཔྱད་ཞུ་ཕུལ་མི་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གྱིས་རྒྱལ་ཁབ་གཉིས་ཀྱི་བར་ན་ལུ་བརྟག་ཞིབ་གོང་འཕེལ་དང་ཚོང་ལཱ་ཡར་དྲག་གཏང་ནི་གི་ལས་རིམ་འདི་ཚུ་བརྩིས་ཏེ་སྦེ་གཞན་མི་གནད་དོན་ཁག་འདི་ཚུ་གུ་ལུ་གསུང་གྲོས་གནང་ནུག། བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་གི་ཡིག་ཚང་ག་ར་གིས་ཞལ་འཛོམས་ག་ཅི་ར་གནང་སྟེ་འབད་རུང་རྫོང་ཁ་ནང་སྦེ་གནང་དགོ་པའི་གི་བཀོད་ཁྱབ་བཀའ་རྒྱ་ཅིག་གནང་ནུག། གཞུང་གི་ཁ་ཐུག་ལས་གྲོང་གསེབ་ཀྱི་ཚོད་བསྲེ་མཉེན་ཆས་འདི་དངུལ་ཀྲམ་30000ལས་དངུལ་ཀྲམ་འབུམ་ཕྱེད་དང་གཉིས་ལུ་ཡར་སེང་འབད་ནི་གི་འཆར་གཞི་མེད་ཟེར་ཨིན་མས། ད་གནས་ཚུལ་ཁ་གསལ། ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གིས་སྦེ་གཟའ་ཕུརཔ་གི་ཕྱི་རུ་ཁམས་ཅིག་ཁར་ལུ་བེང་ཀོག་ལུ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་ཨམ་བཀྲ་ཤིས་སྒྲོལ་མ་གཉིས་ལུ་མཇལ་འཕྲད་གནང་ནུག། ཏེ་དེ་གི་ཧེ་མ་བློན་ཆེན་ཚེ་རིང་སྟོབས་རྒྱས་དང་ཐའི་ལེནཌ་གི་བློན་ཆེན་གཉིས་ཀྱིས་རྒྱལ་ཁབ་གཉིས་ཀྱི་བརྟག་ཞིབ་གོང་འཕེལ་དང་ཚོང་ལཱ་ཡར་དྲག་གཏང་ནི་གི་ལས་རིམ་འདི་ཚུ་བརྩིས་ཏེ་སྦེ་གཞན་མི་གནད་དོན་འདི་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན། ཏེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལུ་ཐའི་ལེནཌ་གི་བློན་ཆེན་གྱིས་མགྲོན་བརྡ་གནང་བཞིན་དུ་གཞུང་འབྲེལ་གྱི་གཟིགས་སྐོར་གནང་བར་བྱོན་ཡོདཔ་ད་བློན་ཆེན་གྱི་གོ་གནས་བཞེས་པའི་གི་ཤུལ་ལུ་ཕྱིའི་རྒྱལ་ཁབ་ལུ་གཟིགས་སྐོར་གནང་བར་བྱོན་མི་འདི་ད་རེས་ཐེངས་གཉིས་པ་ཨིན་མས། བེང་ཀོག་ལུ་ད་ས་དྲོ་པ་ཁམས་ཅིག་ཁར་ཆརཔ་རྐྱབ་ཡོད་རུང་བློན་ཆེན་ཚེ་རིང་སྟོབས་རྒྱས་ཐའི་ལེནཌ་གི་བློན་ཆེན་གྱིས་བློན་ཆེན་གྱི་ས་ནང་སྦེ་བསུ་བ་གནང་མི་དང་བསྟུན་དྲག་པོའི་བསྟོད་གསོལ་ཞུ་ཡོདཔ་ཨིན། དེ་གི་ཤུལ་ལས་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཅིག་ཁར་ཕྱད་གནང་སྟེ་གཞུང་གི་སྐུ་མགྲོན་གྱི་ཐོ་དེབ་ནང་ཕྱག་རྟགས་བཀོད་གནང་ཡི། དེ་ལས་བློན་ཆེན་གཉིས་ཀྱིས་ཚོང་འབྲེལ་གྱི་མཉམ་འབྲེལ་དང་ད་རེས་གསུང་གྲོས་གནང་མི་ཁར་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་འདི་མགྱོགས་སུ་སྦེ་ཆ་འཇོག་གནང་དགོ་པའི་སྐོར་ལས་གསུང་གྲོས་ཚུ་གནང་ནུག། ཏེ་བློན་ཆེན་གཉིས་ཆ་ར་གིས་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཚུ་ག་དེ་མགྱོགས་མགྱོགས་ཡར་དྲག་བཏང་སྟེ་ཚོང་འབྲེལ་གྱི་གནས་ཚད་འདི་ཡུ་ཨེསི་ཌོ་ལར་ས་ཡ་120ལུ་བསྐྱལ་ནི་སྦེ་ཞལ་འཆམ་བྱུང་ནུག། དེ་ལས་ཉིན་མ་ཁམས་ཅིག་ཁར་རྒྱལ་ཁབ་གཉིས་ཀྱི་གཞུང་གི་འགོ་དཔོན་ཚུ་གི་བར་ན་ཟུང་ཕྱོགས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཐའི་ལེནཌ་གི་བློན་ཆེན་གྱིས་གསུངས་མི་ནང་ལྟ་བཤལ་ལས་རིམ་འདི་རྒྱལ་ཁབ་གཉིས་ཆ་ར་གི་དོན་ལུ་འོས་འབབ་སྦོམ་སྦེ་ར་ཡོད་ཟེར་ཨིན་མས། Our two kingdoms are blessed with rich cultural heritages and diverse རྒྱལ་ཁབ་གཉིས་ཆ་རའི་ནང་ལམ་སྲོལ་དང་རང་བཞིན་གནས་སྟངས་ཚུ་མཛེས་ཆ་དང་ལྡནམ་སྦེ་ཡོདཔ་ཨིན། དེ་གིས་སྦེ་རྒྱལ་ཁབ་གཉིས་ནང་ལྟ་བཤལ་ལས་སྡེ་འདི་ཡར་དྲག་གཏང་ནི་གི་རྩིས་རྐྱབ་ནི་ཨིན། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་འབྲེལ་བ་ཡར་དྲག་གཏང་ནི་གི་དོན་ལས་Friends of Thailand Bhutan ཟེར་མི་ཚོགས་པ་ཅིག་ཡང་གཞི་བཙུགས་འབད་ནི་གི་འོས་འབབ་ཚུ་བལྟ་ནི་སྦེ་ཡོད། A Friends of Thailand Bhutan group to deepen the bonds between our peoples. དེ་བཟུམ་སྦེ་ཤེས་རིག་དང་འཕྲུལ་རིག་མཉམ་འབྲེལ་དེ་ལས་སླར་འབྱུང་ནུས་ཤུགས་ལས་སྡེ་དང་ནུས་ཤུགས་ཉེན་སྲུང་གི་ཐད་ཁར་ཡང་གསུང་གྲོས་ཚུ་གནང་ཡོདཔ་ཨིན་མས། ད་རུང་ཟུང་ཕྱོགས་ཞལ་འཛོམས་ཀྱི་སྐབས་ལུ་བིམ་སི་ཊེཀ་ལས་རིམ་འདི་ཚོང་འབྲེལ་ལྷན་ཐབས་ཀྱི་དོན་ལས་ཁག་ཆེ་ཧིང་གི་སྐོར་ལས་ཡང་གསུང་གྲོས་བྱུང་ནུག། དེ་མ་ཚད་ཐའི་ལེནཌ་གི་བློན་ཆེན་གྱིས་བློན་ཆེན་ཚེ་རིང་སྟོབས་རྒྱས་ལུ་དུས་ཅི་ཐའི་ལེནཌ་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིད་ཞལ་འཛོམས་ནང་བྱོན་དགོ་པའི་མགྲོན་བརྡ་ཕུལ་ཡོདཔ་ཨིན། Bhutan looks forward to attending the sixth BIMSTEC Summit, which will be held in Bangkok. དུས་ཅི་སྤྱི་ཟླ་དགུ་པའི་སྤྱི་ཚེས་4ལུ་བེང་ཀོག་ལུ་ཚོགས་ནི་སྦེ་ཡོད་མི་བིམ་སི་ཊེཀ་གི་དབུ་ཁྲིད་ཞལ་འཛོམས་ནང་ང་ར་འོང་སྟེ་གྲལ་ཁར་གཏོགས་ནི་སྦེ་ཡོད། ཏེ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་སྦེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ཚུ་རྩ་བརྟན་དང་སྒྲིང་སྒྲིང་བཟོ་ནི་གི་ཁས་ལེན་ཕུལཝ་ཨིན། Cooperation and strengthen the bilateral relation between our two nations. དེ་ལས་ཉིན་མ་ཁམས་ཅིག་ཁར་ཐའི་ལེནཌ་གྱི་ཕྱི་འབྲེལ་བློན་པོ་འོགམ་གྱིས་བློན་ཆེན་དང་གཅིག་ཁར་ཕྱད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་གྱི་རྒྱལ་ས་བེང་ཀོག་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་བློན་ཆེན་གྱིས་ཐའི་ལེནཌ་ལུ་གཟིགས་སྐོར་གནང་བའི་བསྒང་ལྷོད་མི་དང་བསྟུན་ཏེ་སྦེ་འབྲུག་དང་ཐའི་རྒྱལ་ཁབ་གཉིས་ཀྱི་བར་ན་ལུ་ཤེས་ཡོན་དང་བརྟག་ཞིབ་ལས་སྡེ་གི་ལས་དོན་ནང་ལུ་གོ་བརྡ་གི་ཆིངས་ཡིག་གཉིས་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་ལུ་རྒྱལ་ཁབ་གཉིས་ཀྱི་བློན་ཆེན་གཉིས་ཆ་ར་གིས་གྲལ་བཞུགས་གནང་ཡོདཔ་ཨིན། གོ་བརྡའི་ཆིངས་ཡིག་དང་པ་འདི་ཨེན་ཌོ་སི་ཀོ་པི་གི་དོན་ལས་ཤེས་ཡོན་དང་ཞིབ་འཚོལ་ཚུ་མཉམ་འབྲེལ་གོང་འཕེལ་གཏང་ནི་འདི་ཨིན་མས། ད་རུང་ཆིངས་ཡིག་དེ་ལས་བརྟེན་ཐའི་ལེནཌ་གྱི་གསོ་བའི་ཞབས་ཏོག་ལས་ཁུངས་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་བར་ན་དྲུང་འཚོ་དང་སྨན་གཡོགམ་ཚུ་བརྗེ་སོར་འབད་ནི་ནང་ཕན་ཐོགས་ནི་ཨིན་མས། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་འདི་ཡང་ཐའི་ལེནཌ་ལུ་འབྲུག་གི་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་གསོ་བའི་ཞབས་ཏོག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱི་བར་ན་བཀོད་ཡོདཔ་ཨིན་མས། This will help promote academic exchange and cooperation. ཆིངས་ཡིག་དེ་གིས་དཔལ་འབྱོར་བརྗེ་སོར་དང་གསོ་བ་དང་འབྲེལ་བའི་ཤེས་ཡོན་ནང་མཉམ་འབྲེལ་ཡར་དྲག་བཏང་ཚུགས། ཏེ་ཐའི་ལེནཌ་འདི་འབྲུག་གི་གོང་འཕེལ་མཉམ་འབྲེལ་པ་ཅིག་འབདཝ་ལས་གསོ་བ་དང་སོ་ནམ་དེ་ལས་འཕྲུལ་རིག་གི་ལས་རིམ་ཚུ་ནང་ཤེས་ཡོན་བརྗེ་སོར་འབད་ནི་ལུ་རྒྱབ་སྐྱོར་འབད་ནི་ཨིན། Healthcare and agricultural and technology. དེ་ལས་གོ་བརྡའི་ཆིངས་ཡིག་གཉིས་པ་འདི་ལྟ་བཤལ་མཉམ་འབྲེལ་འབད་ནི་འདི་ཨིནམ་ད་ཆིངས་ཡིག་འདི་གུ་མཚན་རྟགས་འདི་ཡང་འབྲུག་པའི་ལྟ་བཤལ་ལས་ཁུངས་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་ཚུ་གི་བར་ན་བཀོད་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་Two Kingdoms One Destination ཟེར་མི་བརྗོད་དོན་བརྒྱུད་དེ་འབྲུག་དང་ཐའི་ལེནཌ་གྱི་བར་ན་ལྟ་བཤལ་དང་འབྲེལ་བའི་ལས་རིམ་ཚུ་ལག་ལེན་འཐབ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཆིངས་ཡིག་འདི་གུ་མཚན་རྟགས་འདི་ཡང་ལྟ་བཤལ་ལས་ཁུངས་ཀྱི་ངོ་ཚབ་སྦེ་སྐུ་ཚབ་ཀུན་བཟང་རྡོ་རྗེ་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་གྱི་སྤྱི་ཁྱབ་དེ་ལས་ཡུན་བརྟན་ལྟ་བཤལ་བདག་སྐྱོང་གི་ཡོངས་ཁྱབ་མདོ་ཆེན་ཚུ་གིས་བཀོད་ནུག། And I hope through this MOU, the number གོ་བརྡའི་ཆིངས་ཡིག་འདི་བརྒྱུད་དེ་འབྲུག་ལུ་ཐའི་ལེནཌ་གྱི་ལྟ་བཤལ་འོང་མི་འདི་ཡར་སེང་འགྱོ་བའི་རེ་བ་ཡོད། དེ་ལས་གསོ་བའི་ལས་དོན་ནང་ཆིངས་ཡིག་གུ་ལུ་མཚན་རྟགས་བཀོད་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཡོན་ཏན་དང་ཉམས་མྱོང་ཚུ་བརྗེ་སོར་འབད་ནི་ནང་ལྷན་ཐབས་བྱུང་། In terms of medical studies, ཏེ་འབྲུག་དང་ཐའི་ལེནཌ་གྱི་བར་ན་ཟུང་ཕྱོགས་ཀྱི་མཐུན་ལམ་འདི་སྤྱི་ལོ་1989ལུ་གཞི་བཙུགས་འབད་མི་དང་བསྟུན་དུས་ཅི་མཐུན་ལམ་གཞི་བཙུགས་འབད་དེ་མི་ལོ་35འཁོར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཐའི་ལེནཌ་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གཞུང་གི་ཡིག་ཚང་ག་ར་གིས་ཞལ་འཛོམས་ཀྱི་རིགས་ག་ཅི་ར་ཚོགས་གནང་རུང་རྫོང་ཁ་ནང་སྦེ་གནང་དགོ་པའི་གི་བཀོད་ཁྱབ་བཀའ་རྒྱ་ཅིག་གནང་ནུག། ཏེ་བཀའ་རྒྱ་འདི་ནང་ལུ་ག་དེམ་ཅིག་སྦེ་ཞལ་འཛོམས་ནང་གྲལ་ཁར་གཏོགས་མི་ཕྱི་རྒྱལ་ཁབ་ཀྱི་མི་ངོམ་རེ་ཡོད་དེ་ར་འབད་རུང་རྡོར་ཁ་བསྒྱུར་ནི་གི་ཞབས་ཏོག་དང་ཡིག་ཐོག་ལུ་སྐད་སྒྱུར་རྐྱབ་སྟེ་གིས་སྦེ་བཀྲམ་ནི་གི་ཐབས་ལམ་འདི་ཚུ་སྟོན་དགོ་པའི་བཀོད་ནུག། ཏེ་བཀའ་རྒྱ་འདི་ནང་ལུ་རྒྱལ་ཡོངས་སྐད་ཡིག་རྫོང་ཁ་གོང་འཕེལ་དང་བདག་འཛིན་འབད་དགོ་པའི་གི་སྐོར་ལས་བཀོད་གནང་ནུག། བཀོད་ཁྱབ་བཀའ་རྒྱ་དེ་ནང་རྫོང་ཁ་གོང་འཕེལ་དང་བདག་འཛིན་འཐབ་ནིའི་འགན་ཁུར་དེ་ལས་སྡེ་གཅིག་ལུ་བཀལ་བཞག་ནི་མེན་པར་འབྲུག་པའི་མི་སེར་ག་ར་ལུ་ཕོག་པའི་གཞི་རྟེན་གྱི་འགན་ཁུར་ཅིག་ཨིནམ་ཐུགས་ཁར་བསྣམས་ཞིནམ་ལས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་ལུ་ཐུགས་བསམ་རྒྱ་ཆེ་ས་ལས་གནང་དགོཔ་འདུག་ཟེར་ཨིན་མས། ད་རུང་བཀའ་རྒྱ་དེ་ནང་སྤྱི་ལོ་1993ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་སྐད་ཡིག་ཉམས་སྲུང་དང་དར་ཁྱབ་གཏང་དགོཔ་ཁག་ཆེཝ་ལས་གཞུང་གི་ཡིག་ཚང་ཚུ་གིས་རང་སོའི་འཆར་གཞི་དང་གཞུང་གི་སྲིད་བྱུས་ཚུ་མི་སེར་ཚུ་ལུ་རྫོང་ཁའི་ཐོག་ལས་གོ་བརྡ་སྤེལ་དགོཔ་དང་མི་མང་འཛོམས་ས་གསུང་གྲོས་དང་གསུང་བཤད་ཚུ་རྫོང་ཁའི་ཐོག་ལུ་གཏང་དགོ་པའི་བཀའ་ཤོག་ཡང་གནང་སྟེ་ཡོད་ཟེར་ཨིན་མས། དེ་གུ་ཧེ་མ་གཞུང་ཚུ་གིས་ཡང་རྫོང་ཁ་འདི་གཞུང་འབྲེལ་ལུ་ལག་ལེན་འཐབ་དགོ་པའི་བཀོད་ཁྱབ་བཀའ་རྒྱ་དང་ཁྱབ་བསྒྲགས་ཚུ་ལེ་ཤ་གནང་སྟེ་ཡོད་ཟེར་ཨིན་མས། བཀོད་ཁྱབ་བཀའ་རྒྱ་འདི་གུ་ང་བཅས་རྒྱང་བསྒྲགས་ཀྱིས་མི་ཚུ་ལས་བསམ་འཆར་ཚུ་བསྡུ་ཡོདཔ་ཨིན། ད་ལྟོ་བལྟ་བ་ཅིན་ང་བཅས་གནས་སྟངས་བལྟ་བ་ཅིན་ད་ཨ་ལོ་ཆུང་ཀུ་ལས་འགོ་བཟུང་སྟེ་ང་བཅས་ག་ར་ཡུ་ཊུབ་ལས་འགོ་བཟུང་སྟེ་ག་ར་ཨིང་སྐད་ཁ་སྐད་ནང་ལས་བལྟ་ནི་འདི་གིས་ཏེ་རྫོང་ཁ་འདི་མ་ཤེས་མི་མངམ་ཐོན་མས་ལགས། དེ་འབད་ནི་འདི་གིས་ང་གི་བསམ་འཆར་ལས་འབད་བ་ཅིན་རྫོང་ཁ་ཡར་རྒྱས་གཏང་དགོ་པ་ཅིན་ཡིག་ཚང་དང་སློབ་གྲྭ་འདི་ག་ར་ནང་ལུ་རྫོང་ཁ་འདི་ལག་ལེན་འཐབ་དགོཔ་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཆོས་དང་ལམ་སྲོལ་སྨོ་ལགས། ཨ་ནི་འདི་ཚུ་ལུ་ག་ར་གཞི་བཞག་སྟེ་འབད་རུང་ཏེ་ང་བཅས་ཀྱི་ཅིག་ཆོས་དང་ལམ་སྲོལ་ཟེར་འགྱོ་བ་ཅིན་ཅིག་ང་བཅས་ཀྱི་རྫོང་ཁ་སྐད་ཡིག་ཏེ་ཕོག་ནི་མས་ཟེར་མནོཝ་མས་ལགས། ཏེ་ཨ་ནི་འདི་ལུ་ང་བཅས་ཀྱིས་གཙོ་བོ་བསྟེན་ཚུགསཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ལུ་ཕྱག་ཞུ་ཡི་ཟེར་རུང་སོ་སོ་ཅིག་སྦེ་ཞུ་དགོཔ་མིན་འདུག་ཟེར། ཏེ་འདི་ད་ང་བཅས་ཀྱི་བདེན་པའི་ནི་འདི་བླམ་ཆོསཔ་དང་རྫོང་ཁ་གོང་འཕེལ་ལྷན་ཚོགས་ཏེ་ལས་སྡེ་ཁག་དག་པ་ཅིག་གུ་རྐྱངམ་ཅིག་མེན་པར་ཞིནམ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལས་སྡེ་ག་དེམ་ཅིག་འདུག་ལགས། ཨ་ནི་འདི་ཏེ་ཞི་གཡོགཔ་ག་དེམ་ཅིག་སྨོ་ལགས། ཨ་ནི་ཚུ་ག་ར་ཞལ་འཛོམས་ག་ཏེ་ཚོགས་ཏེ་འབད་རུང་བློན་ཆེན་གྱིས་བཀའ་ཤོག་གནང་དོ་བཟུམ་སྦེ་ར་ཨ་ནེམ་ཅིག་མཛད་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ང་བཅས་ན་གཞོན་ཚུ་གིས་རྫོང་ཁ་སླབ་ཟེར་བ་ཅིན་རྫོང་ཁ་ཡང་ལེགས་ཤོམ་སྦེ་སླབ་མི་ཤེས་པས། དེ་ལས་ཨིང་སྐད་སླབ་ཟེར་བ་ཅིན་ཨིང་སྐད་ལེགས་ཤོམ་སྦེ་སླབ་མི་ཤེས་པས། དེ་འབདཝ་ལས་ང་བཅས་རྒྱལ་ཡོངས་ཁ་སྐད་འདི་ང་བཅས་ན་གཞོན་ཚུ་གིས་ལེགས་ཤོམ་སྦེ་བདག་འཛིན་འབད་དགོ་ལགས། སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་བའི་སྐབས་མི་དབང་འབྲུག་རྒྱལ་གསུམ་པ་མཆོག་གིས་རྫོང་ཁ་འདི་རྒྱལ་ཡོངས་སྐད་ཡིག་སྦེ་གསལ་བསྒྲགས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་སྡེ་གིས་དབང་པོ་སྐྱོན་ཅན་གྱི་གནས་སྟངས་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ཡོདཔ་ཨིན། ཏེ་དེ་སྒང་འཐུས་མི་འདི་ཚུ་གིས་དབང་པོ་སྐྱོན་ཅན་འདི་ཚུ་ལུ་གྲོས་ཐག་བཅད་ནི་གི་དབང་ཚད་བྱིན་དགོ་པའི་གི་ཁར་དམིགས་བསལ་ཤེས་ཡོན་གྱི་སློབ་དཔོན་འདི་ཚུ་ལུ་དངུལ་ཕོགས་མཐོ་སུ་སྦེ་བྱིན་དགོ་པའི་གི་གྲོས་འདེབས་འདི་ཚུ་ཕུལ་ནུག། ཏེ་ད་རུང་འཐུས་མི་འདི་ཚུ་གིས་འབད་བ་ཅིན་དབང་པོ་སྐྱོན་ཅན་འདི་ཚུ་ལུ་འོང་འབབ་ཀྱི་ཁྲལ་འདི་ཚུ་མ་ཕོགཔ་སྦེ་དང་ཡང་ཅིན་མར་ཕབ་འབད་ནི་དེ་ལས་དབང་པོ་སྐྱོན་ཅན་འདི་ཚུ་ངོ་སྦྱོར་ཡང་འབད་དགོཔ་འདུག་ཟེར་ཨིན་མས། ཚོགས་གཞུང་འདི་ནང་མི་སྡེ་དང་ལམ་སྲོལ་ཚོགས་ཆུང་གིས་དབང་པོ་སྐྱོན་ཅན་ཚུ་གི་གནས་སྟངས་ཀྱི་སྙན་ཞུ་གུ་ལུ་གྲོས་འདེབས་ཁག་བརྒྱད་ཕུལ་མི་ཚུ་བསྐྱར་ཞིབ་འབད་ནུག། དེ་སྒང་འཐུས་མི་ལ་ལུ་ཅིག་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ལུ་གྲོས་ཐག་བཅད་ནི་གི་དབང་ཚད་བྱིན་དགོ་པའི་ཁར་དམིགས་བསལ་ཤེས་ཡོན་འདི་ཡར་དྲག་གཏང་ནི་དང་སློབ་སྟོན་ལས་རིམ་ནང་སློབ་དཔོན་མང་སུ་སྦེ་འཛུལ་བཅུག་ནི་གི་དོན་ལུ་དམིགས་བསལ་ཤེས་ཡོན་གྱི་སློབ་དཔོན་ཚུ་ལུ་དངུལ་ཕོགས་མངམ་སྦེ་སྤྲོད་དགོཔ་འདུག་ཟེར་ཨིན་མས། དབང་པོ་སྐྱོན་ཅན་ལུ་དཔེ་ཆ་སྟོན་མི་གི་སློབ་དཔོན་འདི་ཚུ་ལུ་སློབ་དཔོན་འདི་ཚུ་གི་གྲས་ལས་ཡང་ཏེ་ད་འདི་ནང་ལུ་ཀོ་ཨོར་ཌི་ནེ་ཊར་སྦེ་ཕྱག་ལཱ་གནང་མི་འདི་ལུ་གཞུང་འབྲེལ་གྱི་ཐོག་ལས་བདག་དབང་དང་རང་དབང་གི་འགན་ཁུར་ཅིག་གནང་པ་ཅིན་ཏེ་ག་དེ་སྦེ་འཚམས་ག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་ཏེ་འདི་ནང་ལུ་ཡང་ད་ངོ་མ་འདི་ག་ཅི་སྨོ་ད་དེ་སྦེ་གཞུང་འབྲེལ་གྱི་ཐོག་ལས་ད་བདག་དབང་དང་རང་དབང་གི་འགན་ཁུར་འདི་གནངམ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཏེ་སློབ་གྲྭ་གི་ཐག་བཅད་དང་ཚོགས་ཆུང་གི་སྡེ་ཚན་ནང་ལུ་འཐུས་མི་སྦེ་འཛུལ་ཚུགས་པས་ལགས། དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་འདི་འདྲ་ས་མེད་པ་ལས་བརྟེན་ཏེ་གིས་སྦེ་ད་ལྟོ་དབང་པོ་སྐྱོན་ཅན་གྱི་སློབ་དཔོན་ལུ་ཡང་ཅིན་ང་བཅས་རའི་ཁ་ཐུག་ལས་སེ་ལ་རི་གི་ཐེབས་སྦེ་སྤྲོད་དགོཔ་འདི་གལ་ཆེ་བས་ཟེར་མནོ་སྟེ་གིས་སྦེ་ཨིན་ཞུ་ནི་ལགས། དང་པ། ད་འདི་མེན་ཟེར་བ་ཅིན་འདི་རུ་Teacher Special Education Allowances ཟེར་ད་ཨ་ནི་ཅིག་གཞི་བཙུགས་སྦེ་མཛདཔ་འདྲཝ་ཅིག་འབད་བ་ཅིན། དེ་ལུ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་གནད་དོན་དེ་ཚུ་གྲོས་འདེབས་ནང་མ་བཙུགས་མི་དེ་ཡང་འབྲེལ་ཡོད་དབང་འཛིན་ཚུ་ལས་མ་འོངས་པའི་ནང་འབྲུག་ལུ་དམིགས་བསལ་ཤེས་ཡོན་གྱི་ལས་རིམ་དེ་འགོ་བཙུགས་ནི་ཨིནམ་སྦེ་བརྡ་དོན་ཚུ་ཐོབ་སྟེ་ཡོདཔ་ཨིན་མས། ནམ་རྒྱུན་ལུ་ཏེ་ཡོདཔ་ཅིག་རྫོང་ཁག་20གི་སློབ་གྲྭ་རྫོང་ཁག་20གི་སློབ་དཔོན་ག་ར་ཡོདཔ་ཅིག་ཧ་ལམ་སྒྲིག་འཛུགས་ཀྱིས་སྦེ་ར་འགྱོ་འོང་ནི་དེ་གིས་ཏེ་དེ་ཨ་ཙི་ཙི་ག་དེ་སྦེ་འོང་ག་ཟེར་མནོ་སྦེ་ད་ལྟོ་ང་བཅས་ཀྱིས་ནཱ་མ་འཁྱོལ་མི་དེ་ཨ་ནི་ད་ག་དེམ་ཅིག་སྦེ་བཙུགས་ར་བཙུགས་དགོ་ཟེར་འབད་དེ་ར་འབད་རུང་ང་བཅས་ར་ནང་འཁོད་ཀྱི་ཞལ་འཛོམས་ནང་ལུ་ཏེ་ད་འཐུས་མི་ཆ་ཁྱབ་ཀྱི་ཐུགས་འཆར་རེ་ལེན་སྦེ་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་འཐུས་མི་ཚུ་གིས་དབང་པོ་སྐྱོན་ཅན་ཚུ་ངོ་སྦྱོར་འབད་ནི་དེ་ཁག་ཆེཝ་འདུག་ག་ཟེར་བའི་དྲི་བ་ཞུ་མི་གི་ཐད་ཁར་ཚོགས་ཆུང་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ཁག་ཆེ་བའི་ཞབས་ཏོག་ཚུ་ལེན་པར་འགྱོ་བའི་སྐབས་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་ཐོབ་ནི་ནང་ཕན་ཐོགས་འབྱུང་ཟེར་ཨིན་མས། རོགས་སྤྱིར་བཏང་གི་དུས་ཚོད་ག་འདྲ་ཅིག་དགོ་མི་འདི་ཁོ་གིས་མི་ནིཊ་15དང་ཁལ་གཅིག་ནང་ལུ་ཏེ་ཞབས་ཏོག་ཐོབ་ཚུགས་པའི་གི་ཏེ་གོ་སྐབས་འདུག། ཨ་ནི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁོང་ལུ་དལ་དབང་དང་ཁེ་དབང་རའིཊ་བྱིན་དགོ་ཟེར་མི་འདི་ར་ཨ་ནི་ཨིན་པས་ལགས། གཅིག་ཨ་ནི་མས་ཟེར་ཞུ་ནི། ཏེ་ཨ་ནི་ངོ་སྦྱོར་འདི་ཡོད་པའི་སྒང་ལས་ད་དཔེར་ན་ལུ་སྨན་ཁང་ནང་ཨིན་པས། དེ་བཟུམ་སྦེ་བེངཀ་ནང་ཨིན་པས། དེ་བཟུམ་སྦེ་ང་བཅས་ར་གི་ད་གཙུག་སྡེ་སོ་སོ་ཚུ་ནང་ཕར་ཏེ་ཁོང་གི་དབང་པོ་སྐྱོན་ཅན་གྱི་ཞབས་ཏོག་འདི་ལེན་པར་བྱོནམ་ད་ལུ་ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་འོགམ་གིས་དབང་པོ་སྐྱོན་ཅན་ཚུ་ལཱ་གཡོག་ནང་བཙུགས་མི་སྒེར་གྱི་ལས་སྡེ་དང་ཡང་ཅིན་དབང་པོ་སྐྱོན་ཅན་བདག་འཛིན་འབད་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་བྱིན་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ད་རུང་ཁྲི་འཛིན་འོགམ་གིས་ལཱ་གཡོག་ནང་འཛུལ་ཏེ་ཡོད་མི་དབང་པོ་སྐྱོན་ཅན་ཚུ་ལུ་ཁྲལ་མར་ཕབ་དང་ཡང་ཅིན་མ་པ་ལས་ར་མ་ཕོགཔ་སྦེ་བཟོ་བ་ཅིན་ཟེར་བའི་གྲོས་འདེབས་ཡང་ཕུལ་ནུག། ཏེ་ད་ཁོང་ར་གིས་ད་དབང་པོ་སྐྱོན་ཡོད་དེ་འབད་ས་ཅིག་རུང་ཁོང་གིས་ད་འགན་ཁག་ཅིག་འབག་སྟེ་ཁྲལ་འདི་ཕུལ་སྡོད་ནུག་པ་ལགས། དེ་འབདཝ་ད་ལུ་ཨ་ནི་ཁྲལ་ཅིག་ཕུལ་མ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲལ་ཕུལ་མི་གི་མ་དངུལ་འདི་གིས་ཏེ་ཁོང་ར་གི་བཟའ་ཚང་ནང་དང་ཁོང་ར་གིས་ཁོང་ར་ལུ་ཏེ་ཞབས་ཏོག་འདི་གཞན་མི་ལུ་རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། ད་རུང་རྒྱལ་ཡོངས་ཚོགས་སྡེ་གིས་དབང་པོ་སྐྱོན་ཅན་བདག་འཛིན་འབད་མི་ཚུ་ཕྱི་ལས་འཁྱིད་འོང་ནི་མེན་པར་རྒྱལ་ཁབ་ནང་འཁོད་ལུ་ར་སྦྱོང་བརྡར་ཚུ་བྱིན་དགོཔ་ཡོད་མི་དང་དམིགས་བསལ་ཤེས་ཡོན་གྱི་དོན་ལས་མ་དངུལ་ལོགས་སུ་སྦེ་བཞག་དགོཔ་དེ་ལས་གྲོས་འདེབས་ལ་ལུ་ཅིག་ཕྱིར་འཐེན་འབད་ནི་འོས་འབབ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་མི་སྡེ་དང་ལམ་སྲོལ་ཚོགས་ཆུང་ལུ་གྲོས་འདེབས་འདི་ཚུ་ནང་འཁོད་ཀྱི་ཞལ་འཛོམས་ནང་གསུང་གྲོས་གནང་སྟེ་ཤུལ་མའི་ཚོགས་བཞུགས་ནང་གསལ་ཞུ་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཞུ་མི་ནང་ལུ་ད་རེས་རྒྱལ་ཁབ་ནང་ལུ་མི་མང་ཞབས་ཏོག་གི་དོན་ལས་ཞི་གཡོགཔ་འདི་ཚུ་མ་ལ་ལངམ་སྦེ་ར་ཡོད་ཟེར་ཨིན་མས། ཏེ་གནད་དོན་འདི་ཧེ་མ་གི་གཟའ་སྤེནམ་ལུ་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་ལས་རིམ་ནང་བློན་ཆེན་གྱིས་ཞུ་ཡོདཔ་ཨིན། ཏེ་དེ་བློན་ཆེན་གྱིས་ཞུ་མི་ནང་ལུ་ན་ཧིང་ཞི་གཡོགཔ་5000དེ་ཅིག་དགོངསམ་ཞུ་འགྱོ་བའི་གི་ཤུལ་ལུ་ད་རེས་རྒྱལ་ཁབ་ནང་ལུ་ཞི་གཡོགཔ་30000དེ་ཅིག་ཡོད་ཟེར་ཨིན་མས། ཏེ་གནད་དོན་འདི་ཞི་གཡོགཔ་འདི་ཚུ་གོ་སྐབས་ལེགས་ཤོམ་འཚོལ་ཏེ་གིས་སྦེ་ཕྱི་རྒྱལ་ཁབ་འདི་ཚུ་ནང་ལས་ཕར་འགྱོ་མི་འདི་ཚུ་ བཀག་ནི་གི་དོན་ལས་གཞུང་གི་ཐབས་ལམ་དང་འཆར་གཞི་དེ་ཚུ་ག་དེ་སྦེ་ར་བཏོན་དོ་ག་ཟེར་བའི་གི་དྲི་བ་ཞུ་བའི་གི་ལན་ལུ་བློན་ཆེན་གྱིས་ཞུ་ཡོདཔ་ཨིན། ཨ་ནི་300,000འདི་རྩིས་ཕབ་པ་ཅིན་ཞི་གཡོགཔ་རེ་རེ་གིས་ང་བཅས་ར་གི་མི་སེར་མི་འབྲུག་པའི་མི་བསྡོམས་ཏེ་27གྱིས་ལྷགཔ་བདག་འཛིན་འབད་མི་དགོ་པས་ཟེར་ཞུ་ནི། ད་རྩིས་ཨ་ནེ་སྦེ་ཕབ་སྟེ་འཇལ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཞི་གཡོགཔ་ཚུ་ལང་ར་ལངམ་པས་ཟེར་ཞུ་ནི། རོགས་ཕྱི་རྒྱལ་ཁབ་ལས་ཕར་འབད་བ་ཅིན་ཏེ་མི་རེ་རེ་གིས་ཏེ་ཞི་གཡོགཔ་རེ་རེ་གིས་ད་མི་བསྡོམས་500 800 སྟོང་ཕྲག་10,000 ཨ་ནེ་སྦེ་བདག་འཛིན་འབད་དགོཔ་ཡོདཔ་ད་ལུ་ང་བཅས་ཀྱི་ནང་ལུ་འདི་ཞི་གཡོགཔ་རེ་རེ་གིས་ཏེ་མི་བསྡོམས་ཏེ་སྟོང་ཕྲག་མེན་པར་མི་ངོ་བསྡོམས་ཏེ་27གྱིས་ལྷགཔ་བདག་འཛིན་འབད་མི་དགོ་པས་ཟེར་ཞུ་ནི། ང་བཅས་རྒྱལ་ཁབ་སྒྲིང་སྒྲིང་བཟོ་དགོ་པ་ཅིན་ཞི་གཡོགཔ་དང་སྤྱི་གཡོགཔ་གནམ་མེད་ས་མེད་ཁག་ཆེ། དངུལ་ཕོགས་ཡང་སེང་ར་སེང་དགོ་ནི་མས་ཟེར་ཞུ་ནི། དང་པ་ར་ཨིནམ་ད་ལུ་དང་པ་ར་ང་བཅས་ར་གི་དཔལ་འབྱོར་འདི་ཡར་ལོང་གེ་ཟེར་ཞུ་ནི། ད་རེས་གཟའ་སྤེནམ་གི་ཚེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྦེ་རྒྱལ་ཡོངས་ཚོགས་འདུ་ནང་ལུ་གཞུང་གི་ཧོངས་ལས་ཁྱིམ་གུང་པ་རེ་ལས་ན་གཞོན་རེ་ཕྱི་རྒྱལ་ཁབ་ལུ་དཔེ་ཆ་ལྟ་ནི་གི་དོན་ལས་དངུལ་ཀྲམ་ཐེར་འབུམ་གཅིག་དེ་ཅིག་བཞག་ཡི་ཟེར་ཞུ་ནུག། ཏེ་ལས་རིམ་དེ་ཁྱིམ་གུང་པ་གཅིག་ལས་བཟའ་ཚང་གི་འཐུས་མི་ཧེ་མ་ལས་ཕྱི་རྒྱལ་ཁབ་ལུ་དཔེ་ཆ་མ་ལྟ་བར་ཡོད་མི་དེ་ཚུ་ལུ་དམིགས་གཏད་བསྐྱེད་དེ་སྦེ་ཨིན་མས། ཏེ་བློན་ཆེན་གྱིས་ཞུ་མི་ནང་ལུ་མ་དངུལ་དེ་དཔལ་འབྱོར་ལྷན་ཐབས་མ་དངུལ་དངུལ་ཀྲམ་ཐེར་འབུམ་15ཡོད་མི་ནང་ལས་ལག་ལེན་འཐབ་འོང་ཟེར་ཨིན་མས། ད་རེས་ཀྱི་གཞུང་གི་བཙག་འཐུའི་བསྐུལ་བསྒྲགས་ཀྱི་སྐབས་བཟའ་ཚང་གཅིག་ལས་ཧེ་མ་ཕྱི་རྒྱལ་ལུ་དཔེ་ཆ་ལྟ་བ་དང་ལཱ་འབད་བར་འགྱོ་འགྱོཝ་མེད་པ་ཅིན་བཟའ་ཚང་དེ་ལས་ན་གཞོན་གཅིག་ལུ་ཨོསི་ཊྲེ་ལི་ཡ་དང་མིཌལ་ཨིསཊ་དེ་ལས་ཁེ་ན་ཌ་བཟུམ་མའི་རྒྱལ་ཁབ་ཚུ་ནང་དཔེ་ཆ་ལྟ་ནི་གི་དོན་ལུ་སློབ་དེབ་དང་པའི་འཐུས་བཏབ་ནི་གི་དོན་ལས་སྐྱེད་ཕབ་ཆ་ཡོད་པའི་ཤེས་ཡོན་གྱི་སྐྱིན་འགྲུལ་བྱིན་ནི་ཨིན་ཟེར་ཁས་བླངས་འབད་ཡོདཔ་ཨིན་མས། ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ཝམ་རོང་གི་འཐུས་མི་གིས་གཞུང་གི་ཁ་ཐུག་ལས་ཁས་བླངས་དེ་སྒྲུབ་ནིའི་དོན་ལས་ལཱ་འཁོར་ཚུ་ག་དེ་སྦེ་ར་སྒྲིག་དོ་ག་ཟེར་དྲི་བ་ཞུ་ཡི། བློན་ཆེན་གྱི་རྒྱབ་སྐྱོར་འདི་ན་གཞོན་ཡོད་ཚད་ཅིག་ལུ་མེན་པར་ཁྱད་ཚད་ཚང་མི་ཚུ་རྐྱངམ་གཅིག་གི་དོན་ལུ་ཨིན་ཟེར་ཞུ་ཡི། འདི་གི་ནང་དོན་ཉིད་ལས་གྲུབ་འབྲས་ལེགས་ཤོམ་དགོ་ར། རང་ལྕོགས་གྲུབ་མེད་པ་ཅིན་གྲུབ་འབྲས་ལེགས་ཤོམ་མེད་པ་ཅིན་ཕྱི་ཁར་དཔེ་ཆ་ལྟ་བར་འགྱོ་ནི་ཟེར་ཏེ་སྐྱེད་བཏབ་མ་དགོ་རུང་སྐྱེད་ཆུང་ཀུ་གིས་ལྷགཔ་སྐྱེད་བྱིན་མ་དགོ་རུང་ཨ་ནི་བུ་ལོན་ལེན་ཏེ་གིས་སྦེ་ཕྱི་རྒྱལ་ལུ་འགྱོཝ་ད་ལུ་ལོག་སྟེ་ད་ལྟོ་ལཱ་ཁག་རྐྱབ་དོ་ས་ཤུལ་ལས་དེ་བ་ལྷག་སྦེ་ལཱ་ཁག་རྐྱབ་ནི་གི་ཉེན་ཁ་ཡོད་ཟེར་ཞུ་ནི། ད་རེས་གཞུང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་ནིའི་ལས་རིམ་འདི་གི་དོན་ལུ་བྱ་སྒོའི་ལམ་ལུགས་དང་སྒྲིག་གཞི་ཚུ་བཟོ་བའི་བསྒང་ཡོད་ཟེར་ཨིན་མས། མཐོ་རིམ་སློབ་གྲྭ་འདི་གནམ་མེད་ས་མེད་ཁག་ཆེཝ་སྦེ་ཐལ་སོ་ཡི་ཟེར་ཞུ་ནི། མཐོ་རིམ་སློབ་གྲྭ་ནང་ལུ་རང་གི་རྒྱལ་ཁབ་ནང་ལུ་ལྟ་ནི་ཐོབ་པ་ཅིན་རབ་ཨིན། ག་དེ་ཅིག་སྦེ་མ་ཐོབ་དོ་ཅིག་འབད་བ་ཅིན་དེ་ནང་དེ་ཉིད་ལས་རང་ཕམ་ཉམ་ཆུང་འབདཝ་ལས་བརྟེན་ཏེ་གིས་སྦེ་ཕིསི་འདི་སྟོན་མ་ཚུགསཔ་དོ་ཅིག་འབད་བ་ཅིན་གཞུང་གི་ཧོངས་ལས་རྒྱབ་སྐྱོར་གནང་འོང་ཟེར་ཞུ་ནི། བློན་ཆེན་གྱིས་ཞུ་མི་ནང་ཕྱི་རྒྱལ་ལུ་ཡོད་མི་ཞི་གཡོགཔ་དང་སྤྱི་གཡོགཔ་རྒྱལ་ཁབ་ནང་ལུ་ནི་དང་འདོད་ཡོད་མི་ཚུ་གི་དོན་ལུ་དམིགས་བསལ་གྱི་ཡིག་ཚང་རི་བའིབ་ཟེར་མི་ཅིག་བཙུགས་ཏེ་ད་རེས་ཡིག་ཚང་དེ་གིས་སྲིད་བྱུས་དང་ལམ་ལུགས་སྒྲིག་གཞི་ཚུ་བརྩམ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་སྤྱི་ལོ་2027ལས་འབྲུག་མི་འདི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཏེ་སྦེ་ལོ་ལྔ་འཆར་གཞི་13པའི་གི་ནང་ལུ་ལཱ་གཡོག་གི་ཚད་གཞི་འདི་བརྒྱ་ཆ་97ལྷགཔ་ཅིག་གུ་ལུ་བསྐྱེད་ནི་གི་འཆར་གཞི་འདུག། ཏེ་དམིགས་ཡུལ་འདི་འགྲུབ་ནི་གི་དོན་ལས་གཞུང་གིས་ཐབས་ལམ་དང་ལས་རིམ་མ་འདྲཝ་འདི་ཚུ་བཏོན་དོ་ཡོད་མི་འདི་ཚུ་གི་གྲས་ལས་གཅིག་འདི་འབྲུག་པའི་གི་མི་སེར་འདི་ཚུ་ལུ་དུས་རབས་21པའི་གི་ནང་ལུ་དགོཔ་ཁག་ཆེཝ་ཡོད་མི་གི་ཡོན་ཏན་དང་རིག་རྩལ་འདི་ཚུ་བྱིན་ནི་གི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་10བཏང་ནི་འདི་ཨིན་མས། འབྲུག་རྒྱལ་ཁབ་འདི་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10ཡོད་པའི་རྒྱལ་ཁབ་སྦེ་བཟོ་ནི་གི་དོན་ལས་ལོ་ལྔའི་འཆར་གཞི་13པའི་ནང་ལཱ་གཡོག་ཧྲིལ་བུམ་སྦེ་ཡོདཔ་བཟོ་ནི་དང་དངུལ་ཕོགས་ལེགས་ཤོམ་ཡོད་པའི་ལཱ་གཡོག་གི་གོ་སྐབས་ཚུ་འདྲ་མཉམ་སྦེ་ཡོདཔ་བཟོ་ནི་ཨིན་མས། ཏེ་ལོ་ལྔའི་འཆར་གཞི་13པའི་ཟིན་བྲིས་ཡིག་ཆ་དང་འཁྲིལཝ་ད་རྒྱལ་ཁབ་ནང་ལཱ་གཡོག་གི་གོ་སྐབས་ཚུ་ལངམ་སྦེ་མེདཔ་ལས་འབྲུག་པའི་ན་གཞོན་ལེ་ཤ་ཅིག་ར་གོ་སྐབས་ལེགས་ཤོམ་ཚུ་འཚོལ་ཏེ་ཕྱིའི་རྒྱལ་ཁབ་ཚུ་ནང་ལས་ཕར་འགྱོ་དོ་ཡོདཔ་སྦེ་ཨིན་མས། ད་རུང་ཡིག་ཆ་འདི་དང་འཁྲིལ་བ་ཅིན་ད་རེས་ན་གཞོན་ལཱ་གཡོག་མེད་པའི་ཚད་གཞི་འདི་མཐོ་སུ་སྦེ་ཡོད་མི་དང་ནད་ཡམས་ཀྱི་དུས་ཚོད་ཁར་དབུལ་ཕོངས་ཀྱི་དཀའ་ངལ་ཡར་སེང་འགྱོ་མི་དེ་གིས་ད་རེས་ཀྱི་གནས་སྟངས་ནང་ལཱ་གཡོག་གི་གོ་སྐབས་དང་དངུལ་འབྲེལ་གྱི་ཉེན་སྲུང་ཚུ་མེདཔ་སྦེ་འགྱོ་སྟེ་འདུག་ཟེར་ཨིན་མས། འབྲུག་པའི་མི་སེར་ཚུ་ལུ་དུས་རབས་21པའི་ནང་དགོ་པའི་ཡོན་ཏན་དང་རིག་རྩལ་ཚུ་བྱིན་ནི་གི་དོན་ལས་གཞུང་གིས་དུས་རབས་21པའི་རིག་རྩལ་ལས་རིམ་བརྒྱུད་དེ་འགྲོ་སོང་དངུལ་ཀྲམ་ཐེར་འབུམ་10བཏང་ནི་ཨིན་མས། ཏེ་ལས་རིམ་དེ་ནང་ཆེད་རིམ་ཤེས་ཡོན་གྱི་ལམ་ལུགས་ཚུ་གཞི་བསྒྱུར་འབད་ནི་དང་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་ཚུ་ཡར་དྲག་བཏང་ནི་དེ་ལས་ ཚེ་ཐེངས་གཅིག་གི་རིང་ལྷབ་སྦྱང་འབད་ནི་གི་སྲོལ་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། དེ་མ་ཚད་ཡུན་བརྟན་གྱི་ཐབས་བྱུས་ཅིག་སྦེ་ལཱ་གཡོག་གི་གོ་སྐབས་ཚུ་མང་སུ་སྦེ་བཟོ་ནི་གི་དོན་ལས་རྒྱལ་ཁབ་གོང་འཕེལ་གྱི་ལཱ་ནང་སྒེར་སྡེ་ཚུ་མང་སུ་སྦེ་གྲལ་ཁར་གཏོགས་བཅུག་ནི་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་ལཱ་གཡོག་མེད་པའི་ཚད་གཞི་དེ་བརྒྱ་ཆ་4་ལྷགཔ་ཅིག་ལུ་ལྷོད་དེ་ཡོདཔ་ད་དེ་ཡང་ན་ཧིང་ལས་བརྒྱ་ཆ་4.ཏེ་ཅིག་གིས་ཡར་སེང་སོང་སྟེ་འདུག། དེ་བཟུམ་སྦེ་ན་གཞོན་ལཱ་གཡོག་མེད་པའི་ཚད་གཞི་དེ་ཡང་ན་ཧིང་བརྒྱ་ཆ་16་མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་23་མ་ལངམ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་གིས་ཞུ་མི་ནང་ལུ་གཞུང་གི་ཁ་ཐུག་ལས་ཤུལ་མའི་གི་རྩིས་ལོ་ནང་ལུ་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་དེ་དངུལ་ཀྲམ་30000་ལས་དངུལ་ཀྲམ་འབུམ་ཕྱེད་དང་གཉིས་ལུ་ཡར་སེང་འབད་ནི་གི་འཆར་གཞི་མེད་ཟེར་ཨིན་མས། ཏེ་དེ་ཧེ་མའི་གི་གཟའ་སྤེནམ་གི་ཚེ་སྐྱེངས་མཁར་ཝེ་རིང་ལ་གི་འཐུས་མི་རྡོ་རྗེ་དབང་མོ་གིས་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་ལས་རིམ་ནང་ད་རེས་ཀྱི་གཞུང་གི་ཁ་ཐུག་ལས་བཀོད་སྒྲིག་འབད་མི་དང་འཁྲིལ་ཏེ་གིས་སྦེ་ཚེ་སྲོག་ཉེན་བཅོལ་དེ་ནམ་ལས་ཡར་སེང་འབད་འོང་ག་ཟེར་དྲི་བ་ཞུ་བའི་གི་ལན་ལུ་དངུལ་རྩིས་བློན་པོ་གིས་ཞུ་བ་ཕུལ་ཡོདཔ་ཨིན། གཞུང་གིས་འདི་འབད་ཚུགས་ཏེ་འབད་རུང་ཡང་འབད་ཚུགས་ནི་མས་ལགས། འབད་ཚུགསཔ་ད་ལུ་ཏེ་ང་བཅས་ཨ་རྟག་ར་ཚོགས་ཁང་ནང་འགྱོ་དོ་བཟུམ་སྦེ་ད་ང་བཅས་འཆར་དངུལ་འདི་གཅིག་ལུ་གནང་པ་ཅིན་གཅིག་ལས་བཏོག་དགོ་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་འཆར་དངུལ་འདི་ཚད་གཞི་ལས་མིན་འདུག་པ་ལགས། ཏེ་ཡང་ཅིན་འབདན་ཏེ་ང་བཅས་འཆར་དངུལ་དུས་ཅི་ར་བཙུགས་དགོ་པ་ཅིན་ཏེ་བརྒྱ་ཆ་ས་ཡ་600་དེ་ཅིག་དགོ་ནི་མས། ཨ་ནི་འབད་ནི་གི་དོན་ལས་ཡང་ཅིན་འབདན་ང་བཅས་ར་གི་ཏེ་གྲོང་གསེབ་ནང་ལུ་ཕར་སློབ་གྲྭ་བཙུགས་མི་ལམ་བཏོན་མི་ཆུ་བཏོན་མི་སྨན་ཁང་རྐྱབ་མི་ཨ་ནི་ཚུ་གི་བཏོག་སྟེ་གིས་སྦེ་ཨ་ནཱ་སྤྲོད་དགོ་པས་ཞུ་ནི་ལགས། ད་ལྟོ་འཆར་གཞི་13པའི་ནང་ལུ་ལས་འགུལ་འདི་ཚུ་ལེ་ཤ་བཀྲམ་སྟེ་ཡོད། དཔལ་འབྱོར་ལྷན་ཐབས་ཀྱི་ནང་ལུ་ཡང་ལེ་ཤ་འབད་དོ། དེ་འབད་ནི་འདི་གིས་ང་བཅས་ཀྱི་ཏེ་དཔལ་འབྱོར་འདི་ཨ་ཙི་མགྱོགས་པ་ར་ལེགས་ཤོམ་མི་འགྱོ་ག་ཟེར། ཏེ་དུས་ཅི་འཆར་དངུལ་ནང་འདི་ཏེ་ང་བཅས་ཀྱིས་བཙུགས་ཏེ་མེད་ཞུ་ནི་ལགས། དེ་འབདཝ་ད་ལུ་ཤུལ་མ་ང་བཅས་ཀྱི་དཔལ་འབྱོར་ལེགས་ཤོམ་འགྱོཝ་ད་ལུ་ཏེ་ང་བཅས་འབད་ནི་གི་ཁས་བླངས་ཕུལ་དོ། འདི་ང་བཅས་ཀྱིས་འབད་ར་འབད་འོང་ཞུ་ནི་ལགས། ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་འདི་ཡར་སེང་སོང་སྟེ་ཡོདཔ་ལས་དེ་གིས་ཉེན་སྲུང་གི་ཐད་ཁར་ལུ་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཐིམ་ཕུག་གི་ཁྲིམས་སྲུང་འགག་པ་འདི་ཚུ་གིས་དུས་ཅི་སྣུམ་འཁོར་ཤུགས་ཚད་ལས་བརྒལ་ཏེ་བཏང་མི་འདི་ཚུ་ལུ་ཉེས་བྱ་བཀལ་མི་འདི་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། ཏེ་སྣུམ་འཁོར་ཐུག་རྐྱེན་ཅིག་འདི་སྣུམ་འཁོར་ཤུགས་སྦེ་བཏང་མི་འདི་གིས་བྱུང་དོ་ཡོདཔ་ལས་དབང་འཛིན་འདི་ཚུ་གིས་ཤུགས་མར་ཕབ་འབད་བཅུག་ནི་གི་དོན་ལས་སྣུམ་འཁོར་ཤུགས་ཚད་བལྟ་ནི་གི་ཏེ་འཕྲུལ་རིག་གི་ཐབས་ལམ་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དུས་ཅི་སྤྱི་ཟླ་གསུམ་པའི་བདུན་ཕྲག་གསུམ་གྱི་ནང་འཁོད་ལུ་ར་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་683ཐོན་ནུག། ཏེ་ན་ཧིང་ཐིམ་ཕུག་ལུ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་དེ་གིས་ཐུག་རྐྱེན་ཁག་14དང་དུས་ཅི་ད་ལྟོ་ཚུན་ཚོད་ཐུག་རྐྱེན་ཁག་དགུ་བྱུང་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ལམ་འགྲུལ་ཉེན་སྲུང་གི་ཐད་ཁར་ཐབས་ལམ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཁྲིམས་སྲུང་འགག་པ་བཙུགས་ས་ལས་བཙུགས་དེ་ལས་ད་ག་ཅི་ལོ་ང་བཅས་ར་ཨ་ནི་ཐམ་ཐད་ཁར་ལས་ཕར་རུ་སའིན་བོརཌ་འདི་ཚུ་ཡང་བཙུགས། ཏེ་སི་པིཌ་འདི་ད་མང་ར་མང་པ་ཅིན་སི་པིཌ་འདི་50ལས་50འོག་འཇུག་བཟོ་བཞག་ནུག་པ་ལགས། དེ་འབདཝ་ད་ང་བཅས་ར་མི་ཚུ་གིས་མ་ཤེས་པར་ཏེ་50ལས་ཡར་ད་བཏང་ཤུགས་ཚད་ལས་བརྒལ་བཏང་བའི་ངང་ལས་ཏེ་ང་བཅས་ར་ཐུག་རྐྱེན་བྱུང་། ཐུག་རྐྱེན་བྱུང་བའི་ངང་ལས་ཏེ་ང་བཅས་ར་ཏེ་སྲོག་ལུ་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་འཁོར་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས་ཁོངས་ནང་གནམ་མེད་ས་མེད་རླུང་འཁོར་འདི་ཤུགས་ལས་བརྒལ་བཏང་ནི་ལས་བརྟེན་ཏེ་སྦེ་ད་རླུང་འཁོར་ཐུག་རྐྱེན་འདི་ཨ་ནི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་སྦེ་ལགས། འདི་ག་ཅི་ལས་བརྟེན་ཏེ་ཤུགས་ཚད་བཏང་དགོ་པས་ན་ང་བཅས་ཀྱིས་མི་ཤེས་པས་ཟེར་ཞུ་ནི་སྦེ། ད་ལ་ལུ་ཅིག་གིས་ད་ཆབ་ཆུ་འདི་ཚུ་བཞེས་ཏེ་འོང་དོ་ཨིན་ན། ད་ལ་ལུ་ཅིག་གིས་སྨྱོ་རྫས་ལག་ལེན་འཐབ་སྟེ་འོང་དོ་ཨིན་ན། གཞན་དེ་བཞིན་འབད་ཞིནམ་རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་བཀལ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ་ག་རི་སེཊ་བྱིན་མི་དོ་བ། ཏེ་ང་མི་འདི་སྨན་ཁང་ནང་ལྷོད་དགོ་པས། ཨ་ནི་འབདཝ་ད་ལུ་ཏེ་ང་འཐོན་འོངམ་ཅིག་ཁོ་གིས་ད་ཡར་ལས་སི་པིཌ་རྐྱབ་སྦེ་ཊར་ནིང་ནང་ང་ཐུག་ནི་སྦེ་ལགས། ཐར་བྱོན་མེན་ན་ལགས། ཨ་ནཱ་ལས་ཨཔ་ནང་ཡོདཔ། ཨ་ནཱ་ལུ་ཊི་པར་འདི་ཚུ་སྦུག་ན་ཚུད་སོང་ལགས། ཨ་ནི་འབདཝ་ད་ལམ་བར་བདའ་ཟུན་ཡི་ལགས། ལམ་བར་བདའ་ཟུནམ་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕོན་བཀལ་ནུག། ཏེ་ཐིམ་ཕུག་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་གྱིས་སྣུམ་འཁོར་ཤུགས་ཚད་མར་ཕབ་འབད་བཅུག་ནི་གི་དོན་ལུ་མི་སྡེ་དང་སྣུམ་འཁོར་བཏང་མི་ཚུ་ལུ་གོ་བརྡ་སྤྲོད་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཚུ་ནང་ལས་ཕར་ཕམ་དང་སློབ་དཔོན་ཚུ་གིས་ཞལ་འཛོམས་ཚོགས་ས་ལས་ཕར་ཡང་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་སློབ་ཕྲུག་སྣུམ་འཁོར་བདའ་འཐེན་འབད་མི་དེ་གིས་སློབ་ཕྲུག་ཚུ་སློབ་གྲྭ་འགྱོ་བའི་སྐབས་ལུ་དང་སློབ་གྲྭ་ནང་ལས་ལོག་པའི་སྐབས་ཉེན་སྲུང་འབད་མི་དེ་གིས་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཁྲིམས་སྲུང་སྣུམ་འཁོར་བདའ་འཐེན་སྡེ་ཚན་ལུ་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་གཉིས་བྱིན་ནུག། དེ་བཟུམ་སྦེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་ཤུགས་ཚད་བལྟ་ནི་གི་འཕྲུལ་ཆས་ཚུ་བཙུགས་དོ་ཡོདཔ་ཨིན་མས། ཐབས་ལམ་དེ་ཚུ་ལུ་བརྟེན་ཁྲིམས་སྲུང་འགག་པ་ཚུ་གིས་སྣུམ་འཁོར་དང་འབྲེལ་བའི་ཐུག་རྐྱེན་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་སྡེ་ལྟེ་བའི་ནང་སྣུམ་འཁོར་གྱི་ཤུགས་ཚད་30་དང་གཞུང་ལམ་བདའ་སྟེ་50་ལས་ལྷག་སྟེ་བཏང་མ་ཆོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞིབ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་དངུལ་འབྲེལ་སྡེ་ཚན་ཚོགས་པ་གིས་གསལ་བསྒྲགས་འབད་མི་ནང་སྐྱིན་ཚབ་སྤྲོད་ནི་གི་དུས་ཚོད་ཕར་འཕུལ་རྐྱབ་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་ཞབས་ཏོག་འཕྲོ་མཐུད་ལེན་ནི་གི་དོན་ལུ་ཞུ་ཡིག་འབྲི་ཤོག་ཚུ་འབྲེལ་ཡོད་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོ་ཟེར་མས། ཞབས་ཏོག་འཕྲོ་མཐུད་ཀྱི་དོན་ལུ་ཞུ་ཡིག་བཙུགས་མི་ཚུ་འབྲེལ་ཡོད་དངུལ་འབྲེལ་གཙུག་སྡེ་ཚུ་གིས་འོས་འབབ་བརྟག་ཞིབ་འབད་ནི་དང་དེ་དང་འཁྲིལ་ཚོང་འགྲུལ་པ་ཡོངས་ལུ་བརྡ་སྐུལ་འབད་འོང་ཟེར་ཨིནམ་ད་རང་སོའི་ཞུ་ཡིག་ཚུ་གོང་འཁོད་དུས་ཚོད་ཀྱི་ནང་འཁོད་མ་བཙུགས་མི་ཚུ་གིས་ཞབས་ཏོག་འཕྲོ་མཐུད་ལེན་མི་ཚུགས་ནི་ཨིན་མས། དེ་དང་གཅིག་ཁར་བགོ་བཤའ་ཐོག་གི་སྐྱིན་འགྲུལ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་འབད་བ་ཅིན་ཞབས་ཏོག་ལེན་ནི་འོས་འབབ་མེད་ཟེར་ཨིན་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་7་དང་སྐར་མ་30་ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27་གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་གོང་འཕེལ་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4704ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་110145DK1770 ས་ཆ་སི་ཀོ་ཡར་ཕིཊ་4704ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་17180910དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་མཱསི་ཊར་ཀཱཌ་INR པི་པེཌ་ཀཱཌ་གི་སྐོར་ལས་འགྱུར་བཅོས་ཡོད་མི་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན་མས། ཏེ་ད་ལས་ཕར་འབྲུག་གི་དངུལ་ཁང་གི་ཧོངས་ལས་མཱསི་ཊར་ཀཱཌ་INR པི་པེཌ་ཀཱཌ་ཚུ་གསརཔ་མི་སྤྲོད་ཟེར་ཨིན་མས། ད་ལྟོ་ཡོད་པའི་གི་ཀཱཌ་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་30་ཚུན་རྐྱངམ་ཅིག་བཏུབ་ནི་ཨིནམ་ལས་ཏེ་འདི་ལག་ལེན་འཐབ་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་དྲུག་པ་མཇུག་བསྡུཝ་ད་པི་རི་པེཌ་ཀཱཌ་གི་དངུལ་ལག་ལེན་འཐབ་མ་ཚར་བ་ཅིན་དངུལ་ལོག་ཁྱོད་ར་གི་ཏེ་གསོག་འཇོག་རྩིས་ཁྲ་ནང་ལུ་བཙུགས་བཞག་འོང་ཟེར་ཨིན་མས། ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་BOB Visa Domestic Debit Card ཚུ་ལག་ལེན་འཐབ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་10095དང་ཡང་prepaidcard@bob.bt དེ་ལས་debitcard@bob.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་ཕར་འགྱངས་མཐུན་རྐྱེན་ཞབས་ཏོག་འདི་སྤྱི་ཟླ་དྲུག་པའི་གི་སྤྱི་ཚེས་30ལུ་མཇུག་བསྡུ་དོ་ཡོདཔ་ད་སྐྱིན་འགྲུལ་ལེན་ཡོད་མི་ཕར་འགྱངས་ཞབས་ཏོག་ལེན་འདོད་ཡོད་མི་ཚུ་གིས་འབྲུག་གི་དངུལ་ཁང་གི་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་དྲི་ཤོག་བཀང་སྟེ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཏེ་ཕར་འགྱངས་ཀྱི་ཞབས་ཏོག་ཐོབ་ནི་འོས་འབབ་ཡོད་ག་མེད་ག་ཚུ་ལྟ་ཞིབ་འབད་ནི་དང་ག་དེ་ཅིག་སྦེ་དྲི་ཤོག་ཚུ་དུས་ཚོད་ནང་འཁོད་མ་ལྷོད་པ་ཅིན་ཕར་འགྱངས་འབད་མི་བྱིན་ཟེར་ཨིན་མས། དེ་བཟུམ་སྦེ་བགོ་བཤའ་དང་ཁང་ཁྱིམ་གྱི་སྐྱིན་འགྲུལ་ཨིན་པ་ཅིན་ཕར་འགྱངས་ཀྱི་ཞབས་ཏོག་མི་བྱིན་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English segment of the BBS News. I'm Kezar Wangmo with today's news bulletin. Let's take a look at our headlines. Sports activities and infrastructure to see major improvement in the 13th Five-Year Plan. Ugyen Wangchuck Institute for Forestry Research and Training plans to establish inoculation process for agarwood trees. And Thimphu City edges Transport United 2-1 in capital today. And now the details. The Ugyen Wangchuck Institute for Forestry Research and Training in Bumthang plans to collaborate with experts from Malaysia to establish an inoculation process for agarwood trees in the country. This initiative was discussed by the Energy and Natural Resources Minister during a question hour session in the National Council yesterday. Concerns raised by Zhemgang's Member of Parliament included the lack of training and access to artificial inoculants for agarwood growers, as well as issues regarding regarding proper channels for trading agarwood and the sustainability of the agarwood business in the country. Agarwood cultivation was introduced in the country by the late Dasho Nishuka in Zhemgang, and it is used for incense, perfume, and medicinal purposes, among others. Today, Bhutan has over 500,000 agarwood trees across seven districts. Zhemgang, where agarwood cultivation has been ongoing for over a decade, has the highest number of agarwood trees. Zhemgang's MP Tshering Zhamo raised concerns about the accessibility to inoculants, the lack of policies or guidelines, and the need for training for growers. ཏེ་འདི་ནང་ལུ་ཨ་གར་སྐྱེ་ནི་གི་དོན་དག་ལས་ཏེ་ང་ For agarwood to grow naturally, it requires a long period of time. Due to this, people have no option but to use artificial inoculation to expedite the process. What kind of training is provided to growers to carry out this process? རང་བཞིན་གྱིས་སྦེ་སྐྱེ་ནི་འདི་འདི་དུམ་གྲ་ཅིག་ལཱ་ཁག་ཨིན་པས། She added that currently, growers use inoculants bought from neighboring Indian towns, which damages the agarwood trees. Responding to the MP's queries, the Energy and Natural Resources Minister said that importing inoculants from countries like Thailand is expensive. National Institute for Forest གི་ Institute. The Forest Department shares that the Ugyen Wangchuck Institute of Forestry Research and Training in Bumthang is planning to develop artificial inoculants in our country in collaboration with experts from Malaysia. ཏེ་བཟོ་སྐྲུན་འདི་ཁོང་ར་གིས་འབད་ནི། He added that there is misinformation circulating about the ministry compensating agarwood growers. He clarified that the upcoming project in Bumthang will address the current issues. ང་བཅས་ཀྱི་རོཌ་མེཔ་ད་ཨ་ནི་གི་འདི་ད་ We plan to explore the injection process, determine the type of training required for people, and establish guidelines for conducting business in this area. Once these plans are finalized, we will share the details. གཏན་འཁེལ་སྦེ་བཟོ་སྟེ་ཕུལ་འོང་ཟེར་ཞུ་དོ་ལགས། The minister added that the tasks of training growers and developing guidelines for trading agarwood have been given to the Ugyen Wangchuck Institute for Forestry Research and Training. With additional information from Sonam Dendup, Devika Pradhan for BBS News. Discussing the Crop and Livestock Compensation Trust Fund during the Meet the Press session yesterday, the Prime Minister said that a 50% subsidy would cost the government over a billion ngultrum. Full compensation would cost around 3 billion ngultrum, which, according to the Prime Minister, is not feasible due to budget constraints. In the Agriculture and Livestock Ministry's insurance scheme, the government will cover 50% of the compensation, with affected farmers bearing the remaining 50%. The Prime Minister added that the scheme will start as a pilot project this year after establishing the necessary policies, rules and regulations. The National Assembly approved the establishment of the trust fund last week. ད་ཉེན་ཆེ་འདི་ཁག་ཆེ་ཤོས་འདི་ག་ལུ་ཕན་ཐོགས་དགོཔ་སྨོ། ག་ལུ་ཁག་ཆེཝ་སྨོ། ཉམ་ཆུང་ལུ། One concern I have regarding the scheme is that farmers without money won't be able to participate in the scheme and won't receive compensation if their crops and livestock are affected. If the government were to provide all the subsidies, it would cost around 3 billion ngultrum, which is not currently feasible due to budget constraints. So we are working on this, and once all the necessary conditions are met, we will launch the scheme. ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་གིས་སྦེ་ཏེ་ག་ར་ལུ་ཕན་ཐོགས་ནི་ཡོདཔ་ཅིག་སྦེ་ར་ཕྱག་ཞུ་ནི་གི་རེ་བ་ཡོད། Starting next fiscal year, the Ministry of Infrastructure and Transport will take charge of maintaining and improving district roads. The Director General of the Department of Surface Transport said this during the Meet the Press session yesterday. As for farm roads, the DG added that the responsibility of constructing and maintaining farm roads still lies with local governments. The Director General said that the ministry has been responsible for constructing, repairing and maintaining national highways. ད་སོ་ནམ་ཞིང་ལམ་འདི་ད་ཧེ་མ་ལས་ར་རོགས་རང་ས་ས་གནས་གཞུང་གི་ The responsibility of constructing and maintaining farm roads has been with the local government under the supervision of the Agriculture and Livestock Ministry. The ministry does not have a significant role. However, from now on, the Infrastructure and Transport Ministry will take over the supervision. ད་ད་རེས་ནཱ་ད་ལས་ཕར་འབད་བ་ཅིན་ད་འགྱོ་བ་ར་ང་བཅས་ཀྱིས་རྩིས་ལེན་སྦེ། Additionally, he added that the existing farm road development guidelines will be revised to enhance improvement and maintenance efforts. Nearly 5 billion ngultrum has been allocated to improve district roads in the 13th Five-Year Plan. In the 13th Five-Year Plan, investments will focus on infrastructure such as roads, bridges, airports, and railways to boost economic development and productivity. This is Deki Lhazom for BBS News. To promote the global application of the Buddhist Art of Happiness, the first Buddhist Art of Happiness conference was held at Tango Dorden Tashithang Buddhist University in Thimphu yesterday. The Laytso Lopen of the Central Monastic Body also attended the conference. This event was a joint collaboration between Thailand's Chulalongkorn University and Tango Dorden Tashithang Buddhist University. Speakers at the conference discussed achieving happiness through Buddhism and the similarities between Theravada and Vajrayana Buddhism. This seminar is part of Chulalongkorn University's efforts to improve the monastic education system. The two universities signed a memorandum of understanding in 2018, after which Chulalongkorn University began providing scholarships to Bhutanese monks. Additionally, the university will provide scholarships to six monks, with two each for undergraduate, master's and PhD studies. To enhance stroke patient care and support caregivers in maintaining their own mental and physical health, more than 20 caregivers attended a training. Bhutan Stroke Foundation organized the Basic Caregiver Education Workshop in Thimphu, which ended yesterday. Participants include stroke patient caregivers, volunteers and patients. Stroke is one of the cardiovascular diseases caused by high blood pressure, obesity and diabetes, among others, which are caused by unhealthy diets, tobacco use, physical inactivity and harmful use of alcohol. The workshop focused on the importance of kindness, patience, and time management for caregivers. Participants were trained in four different areas, including physiotherapy, palliative care, traditional healing and yoga, and spiritual healing. ཏེ་ལོ་ལྔ་དེ་ཅིག་ཨམ་སྲུ་གི་ནད་གཡོག་རྐྱབ་སྦེ་སྡོདཔ་ད་ལུ་ཏེ་ད་ལྟོ་སེམས་སུ་ Being a caregiver for my wife, who has been a stroke patient for 5 years, I understand the challenges faced by the caregivers. Everybody is concerned about the patient, but nobody knows what the caregiver goes through. So I decided to start this training. བསམ་སྦེ་ད་ཨ་ནི་གི་སྦྱོང་བརྡར་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། He added that experiences shared by the caregivers during the workshop will help the foundation to design specific categories of training in the future. The caregivers and volunteers who attended the training said that the training was useful for them. My husband has been a stroke patient for about 3 months now. It was very difficult for me to be a caregiver without any experience. But through this training, I got a lot of knowledge. I think I'll be able to take good care of him hereafter. སི་ཊོག་གི་སྐོར་ལས་ནདཔ་དང་ནད་གཡོགཔ་གཉིས་ཆ་ལུ་རིག་པ་གསརཔ་ཐོབ་ཅི་ཟེར་ཞུ་ནི་ཨིན། I learned a lot about both stroke patients and caregivers. If anyone in my family or my friends becomes a patient, I will have a better knowledge about what to do as a caregiver. Moreover, as a Desuup, I'll be able to take care of a stroke patient anywhere I go. ནདཔ་ཁོང་བཟུམ་དང་གཅིག་ཁར་ཕྱད་པ་ཅིན་ང་གིས་ཁོང་ལུ་ཆ་རོགས་འབད་ཚུགས་ནི་མས་ཟེར་ཞུ་ནི། པེ་ཤེནཊ་གཅིག་ཁར་ཙིགཔ་ཟ་སྟེ་ཨ་ནི་འབད་ནི་མེན་པར་ཁོ་ལུ་ལེགས་ཤོམ་སྦེ་ལེགས་ཤོམ། I learned that as a caregiver, we should not be frustrated with the patient. We should be gentle and have patience with them, even if we are frustrated. ཁོ་ལུ་འབདན་ལེགས་ཤོམ་སྦེ་བལྟ་དགོ་པས་ལེགས་ཤོམ་འབད་དགོ་པས་སླབ་སྦེ་ང་གིས་སི་ཊོག་གི་ཨ་ནི་ནང་ཧ་གོ་ཡི། According to the Bhutan Stroke Foundation, only about 10% of the total number of caregivers in the country attended the first training. There are about 200 stroke patients registered with the foundation, with about 40 of them in Thimphu. The foundation plans to strategize resources and seek collaborations to make this training an annual event. Globally, stroke is the second leading cause of death and third leading cause of disability. In the country, going by the foundation's record, the National Referral Hospital sees about two new stroke cases daily, with the numbers expected to increase by now. And according to the Health Ministry's Annual Health Bulletin 2017, stroke is the sixth leading cause of death in the country. For Namgay Dem, this is Deki Lhazom for BBS News. The Wangdue Phodrang police are charging Kazhigap Kinley Wangdi with culpable driving, which resulted in the death of a 50-year-old man in Phangyul Gewog earlier this month. Culpable driving occurs when a person drives a vehicle without observing the standard of care that a reasonable person should, as per the Road Safety and Transport Authority Act of 1999. According to the Act, a person found guilty of culpable driving causing the death of another is liable to imprisonment for at least 6 months or a penalty of 50 penalty units or both, as determined by the court. The police forwarded the case to the district court on Tuesday. According to sources, the deceased was working on a wooden gate to remove ceremonial scarves when the tent pole carried by a Bolero pickup truck driven by the accused struck the gate, causing the 50-year-old man to fall and succumb to a head injury. The news of a new fuel retail outlet in Gakiling Gewog in Haa in April brought relief to its residents. However, the State Trading Corporation of Bhutan, which leased the state land for construction, has requested the district administration to postpone the construction until the highway blacktopping works are completed. This delay has disappointed the people who were eagerly awaiting the new fuel retail outlet. Today, people of Gakiling and Sambe Gewogs have to travel over 75 kilometers to Haa and over 65 kilometers to Samtse to refuel their vehicles. There are currently more than 100 vehicles in the two gewogs. ཏེ་ང་བཅས་མི་སེར་དཀའ་ངལ་ཡོད་པའི་ནང་དེ་ཉིད་ལས་ཏེ་རྒེད་འོག་གཉིས་ཀྱི་ཏེ་ཆ། It is not just the locals who are affected, but also civil servants in the two gewogs and officials working at the dungkhag. ཏེ་མར་ཁུ་མེད་པའི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ཨིན། དཀའ་ངལ་འདི་ཁག་ཆེ་ཤོས་ནཝ་ཚཝ་ཅིག་ཐོན་རུང་ཏེ་སྟབས་མ་བདེཝ་ཅིག་ཐོན་ཏེ་འབད་རུང་ད་མར་ཁུ་ག་རི་ཡོད་དེ་འབད་རུང་མར་ཁུ། The problem is even worse in emergencies. Even if we have vehicles without fuel, we cannot respond quickly. Setting up a fuel retail outlet here would benefit us immensely. གཉིས་ནང་ན་ཚུགས་སོང་གནམ་མེད་ས་མེད་100%ང་བཅས་ཁ་ཐུག་ལས་ཏེ་མི་སེར་གྱི་ག་གི་ཁ་ཐུག་ལས་འབད་རུང་གནམ་མེད་ས་མེད་སེམས་དགའ། ཏེ་ནཱ་མར་ཁུ་གི་བི་ཨོ་ཊི་ཅིག་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ཁྱེད་ར་ནང་སོང་སྟེ་ང་བཅས་ལུ་ཏེ། We would be grateful if a fuel depot is set up here immediately. It would be a huge benefit. Today, we have to go to Haa and Samtse to get fuels in barrels, which at least takes 2 days and wastes a lot of our time. ཏེ་ཉིནམ་ད་ང་བཅས་ཡར་ལཱ་འབད་ནི་གི་དུས་ཚོད་འདི་འབད་རུང་ཏེ་ཉིནམ་གཅིག་མར་གཅིག་ཡར་འབདཝ་ད་ཉིནམ་གཉིས་དེ་རེ་འགོར་ཡི་ཟེར་ཞུ་དོ་ལགས། The need for a fuel retail outlet was discussed in the Dzongkhag Tshogdu and forwarded to the relevant offices multiple times. The two gewogs plan to write to the corporation to expedite the depot's setup. ང་བཅས་ར་འབྲུག་ཚོང་འབྲེལ་ལས་འཛིན་གྱི་ཁ་ཐུག་ལས་སོ་སྣུམ་བླུག་ས་ཅིག་ཏེ་མར་ཀ་ཀི་ལིང་རྒེད་འོག་ལུ་སྦེ་གཞི་བཙུགས་འབད་གནང་གེ་ཟེར་མི། This issue has been ongoing for over 4 years. We would like to request the company to take action and start the construction. Setting up a fuel depot will benefit everyone, including the ongoing Sochu hydropower project in the gewog. ང་བཅས་ར་མར་སོ་ཆུ་གི་གློག་མེ་ལས་འཛིན་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་ཨིན་ལགས། རྒེད་འོག་གཉིས་དང་ཏེ་དྲུང་ཁག་གི་རེ་བ་སྦོམ་སྦེ་ར་བསྐྱེད་དེ་འབདཝ་ད་ལུ་ད་རེས་ནངས་པ་འབདཝ་ད་ལུ་ཏེ་ད་རེས་དུས་ཚོད་ཕར་འགྱངས་ཀྱི་སྐོར་ལས། Now with the delays, we are disappointed. The two gewogs will write to the company again, appealing and requesting to start construction works sooner. ལོག་སྟེ་ར་གཞི་བཙུགས་འབད་ནི་གི་ཏེ་ཞུ་བ་ཅིག་ཕུལ་ནི་གི་ནེམ་ཡོད་ཟེར་ཞུ་དོ་ལགས། In the deferment letter, the State Trading Corporation of Bhutan mentioned that they will postpone the construction of the fuel depot in Gakiling due to poor road conditions, which may increase construction costs. The letter further states that once the 20-kilometer road between Namchu and Sombekha Dungkhag is blacktopped, they will promptly start the construction. For Namgay Wangchu in Haa, Sonam Pem for BBS News. Over 3.5 billion ngultrum has been allocated exclusively for sports and physical activities in schools across the country. This was shared by the Education and Skills Development Minister Yizang D Thapa during yesterday's question hour session in National Council. The minister said that the current school curriculum is being reviewed to incorporate sports. Responding to questions on the importance of sports and physical activities in schools, the Education and Skills Development Minister said that the government has allocated a sufficient budget for these activities in the 13th Five-Year Plan. རྫོང་ཁག་རེ་རེ་ནང་སློབ་གྲྭ་ལྟེ་བ་རེ་རེ་འདི་ཉུང་ཤོས་ར་སློབ་གྲྭ་ལྟེ་བ་རེ་རེ་འདི་ཡོད་ཟེར་ཞུ་ནི། ཏེ་ Every district has at least one central school. To ensure adequate sporting facilities for central schools, we have allocated 1.997 billion ngultrum. For non-central schools requiring sporting facilities, we have allocated 1 billion ngultrum. Additionally, we plan to provide training for school sports instructors to enhance their skills and knowledge, with an allocation of 98 million ngultrum. སྦྱོང་བརྡར་ཡང་བྱིན་ནི་ཏེ་སློབ་དཔོན་འདི་ཚུ་གི་དོན་ལུ་ཡང་ང་བཅས་ཀྱིས་མ་དངུལ་འདི་འབདན་ས་ཡ་98བཞག་སྟེ་ཡོད་ཟེར་ཞུ་ནི། The minister added that over 400 million ngultrum has been set aside for scouting activities in schools. Additionally, the intake for school sports instructors at Paro College of Education has been increased. And in football, Thimphu City secured a narrow 2-1 victory against their capital rivals Transport United at Changlimithang this evening. The first half remained goalless, but Thimphu City returned firing on all cylinders as a quick-fire double from their Nigerian forward Afeez put them in a commanding position. The first goal was neatly slotted behind Hari Gurung, while for his second, Afeez gave Hari a feint movement to send him the wrong way before running past him to score. Phurpa Tenzin's sliding effort pulled one back for Transport United, but Thimphu City held on to secure the 2-1 victory. Tomorrow, BFF Academy will play host to Dhaga United. And now a reminder of the headlines. Sports activities and infrastructure to see major improvement in the 13th Five-Year Plan. Ugyen Wangchuck Institute for Forestry Research and Training plans to establish inoculation process for agarwood trees. And Thimphu City edges Transport United 2-1 in capital today. And in the weather forecast from the NCHM, tomorrow will be cloudy with light rain expected over the country and moderate to heavy rainfall over southern parts of the country. And on Monday and Tuesday, mostly cloudy to cloudy weather with light rain is expected over the country, with moderate rainfall over southern parts of the country during this period. And this is all we have from the newsroom. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The National Pension and Provident Fund notifies all members and member agencies about the following. Member, update your PF nominee details by filling in the spouse, children, and nomination update form available in our website. To send confirmation letter by the member whether to continue in the same PF account after resigning from one agency to another or within the same agency. If the member fails to report to NPPF within 5 working days of PF contribution deposit, the member's PF contribution will be continued in the same account. No requests for claim for the old PF account will be entertained thereafter. The NPPF notifies its member agencies to send enrollment forms of new employees to NPPF within 5 working days after the employee joins the company. This must be done before depositing PF contribution. Subsequently, NPPF will send the NPPF number to the member agencies to update in their system. To send an appointment letter clearly stating whether the employee is regular or on contract. To notify NPPF within 5 working days by sending appointment letters of those employees whose employee type is changed from regular to contract and vice versa. To deposit any penalty charged on late PF contribution deposit within 5 working days on receipt of penalty letter from NPPF. To clearly state the relieving nature of the member in the relieving or separation order. Any new agency required to deduct PF within NPPF must inform NPPF about their establishment and send the required documents. And finally, all member agencies must deposit the PF remittance and send the PF remittance schedule as per PF remittance format available in NPPF website before 10th of the following month. For any further information and clarifications, please contact at 17170883 for PF remittance and enrollment, 77190119 for PF claim, or call our toll-free number at 1039. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit their deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The Bank of Bhutan informs that they are making changes to their offerings and want to ensure you are informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits: instant PIN generation and PIN reset features via mBOB app, convenient card on or off functionality through mBOB app, enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa Domestic Debit Card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Ms. Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. Kuzuzangpo and welcome to Bhutan This Week, our weekly news magazine program with me, Deki Lhazom. Our top stories this week: Prime Minister Tshering Tobgay and Prime Minister Srettha Thavisin hold discussions on tourism promotion and trade enhancement. PM issues executive order directing all government meetings be held in Dzongkha. And Finance Minister says no plans to increase the Rural Life Insurance Scheme in the upcoming financial year. On the first day of his official visit to Thailand, Prime Minister Tshering Tobgay met with Thai Prime Minister Srettha Thavisin and held discussions on several topics, including promoting tourism and enhancing trade between the two countries, among others. Prime Minister Tshering Tobgay was on an official visit to Thailand at the invitation of Prime Minister Srettha Thavisin. This is his second official visit abroad since assuming office in January. During the visit, Their Majesties the King and Queen of Thailand granted a royal audience to Prime Minister Tshering Tobgay and his wife Tashi Dema at Ambara Villa in Bangkok. The rainy morning in Bangkok did not dampen the spirits as Prime Minister Tshering Tobgay was warmly received by his counterpart Srettha Thavisin at the Government House. Prime Minister Tshering Tobgay was honored with a guard of honor. After inspecting the guard, he met with members of the Thai cabinet. Following this, Prime Minister Tshering Tobgay signed the government guest book. Both the prime ministers and their spouses then viewed the display of gifts exchanged between the two nations. In a one-on-one meeting, the prime ministers discussed various trade collaborations, emphasizing the need to expedite the free trade agreement negotiations to foster closer bilateral trade relations. They agreed on the importance of increasing trade volume between Bhutan and Thailand to reach a target of 120 million US dollars as soon as possible. Later in the day, government officials from both countries held a bilateral meeting. Tourism emerged as a key agenda, with the Thai Prime Minister highlighting its great potential for both nations. Our two kingdoms are blessed with rich cultural heritages and diverse natural beauty. We look forward to promoting the Two Kingdoms, One Destination initiative. which will boost the tourism industry in both countries. To further strengthen our people-to-people ties, we look to the possibility of establishing a Friends of Thailand Bhutan group to deepen the bonds between our peoples. Other areas of discussion included education and technical cooperation, knowledge sharing in the renewable energy sector, and advancing efforts to achieve energy security. The bilateral meeting also discussed the importance of the Bay of Bengal Initiative for Multi-Sectoral Technical and Economic Cooperation, BIMSTEC, for trade and connectivity. Additionally, the Thai Prime Minister invited Prime Minister Tshering Tobgay to the BIMSTEC summit in Thailand later this year. Bhutan looks forward to attending the sixth BIMSTEC summit, which will be held in Bangkok on 4th of September 2024. And in this connection, I look forward to attending the summit personally. Lastly, on behalf of the government and people of Bhutan, I would like to express my affirmation to drive cooperation and strengthen the bilateral relation between our two nations. At the luncheon, the two Prime Ministers raised a toast to the long life and good health of Their Majesties the King of Bhutan and Thailand. Later in the afternoon, Thailand's Vice Minister of Foreign Affairs, Russ Jalichandra, called on the Prime Minister. From Bangkok in Thailand, this is Sherab Dorji, BBS News. During the Prime Minister's official visit to Thailand, Bhutan and Thailand signed two memoranda of understanding in the fields of academics and tourism. The Prime Ministers of both countries attended the signing. The first MOU aims to develop cooperative activities in education and research in the field of gastrointestinal endoscopy. It will also facilitate the exchange of medical doctors and nurses between Thailand's Department of Medical Services and the Khesar Gyalpo University of Medical Sciences of Bhutan. The ambassador of Bhutan to Thailand, Kinzang Dorji, and Doctor Amporn Benjaponpitak, Director General of Thailand's Department of Medical Services, signed the MOU. This will help promote academic exchange and cooperation in medical education. As Thailand is Bhutan's development partner, we will extend our support in knowledge sharing in areas such as healthcare and agricultural and technology. The second MOU, focused on cooperation in the field of tourism, was signed between Bhutan's Department of Tourism, the Tourism Authority of Thailand, and the Designated Areas of Sustainable Tourism Administration, DASTA. This agreement aims to explore and implement activities to promote tourism between Thailand and Bhutan under the theme Two Kingdoms, One Destination. Ambassador Kinzang Dorji signed on behalf of the Department of Tourism, while the Tourism Authority of Thailand's Governor, Thapanee Kiatphaibool, and Director General of DASTA, Atikhun Kongmee, were the other signatories. And I hope through this MOU, the number of Thai tourists visiting Bhutan increases. The MOU on health will facilitate the exchange and transfer of knowledge between our two countries in terms of medical studies. Bhutan and Thailand established diplomatic ties in 1989, and this year marks the 35th anniversary of the bilateral relations. From Bangkok in Thailand, this is Sherab Dorji, BBS News. Prime Minister Tshering Tobgay issued an executive order recently directing that all government meetings and official correspondences be conducted in Dzongkha. The order also requires translation services or translated documents for foreigners attending meetings. The directive emphasizes the urgent need to promote the national language. The executive order states that the responsibility to promote Dzongkha is not limited to a specific agency. Rather, it calls upon all citizens to unite in recognizing and championing the national language. The order also notes that in 1993, His Majesty the Fourth Druk Gyalpo, recognizing the importance of preserving and promoting the national language, issued a royal decree mandating that all government offices draft their plans and policies in Dzongkha. Additionally, past governments have issued several executive orders mandating the use of Dzongkha for all official purposes. Meanwhile, people had their say on the government's decision. These days, many kids are exposed to English language starting from YouTube and many games, which they don't use much Dzongkha language, which hinders the uses of Dzongkha, which is our national language. So I feel that to promote the Dzongkha, from starting from school to each organization, we should use Dzongkha language. ང་བཅས་ཀྱི་ཆོས་དང་ལམ་སྲོལ་སྨོ་ལགས། Our national language is an important aspect of our culture and religion. Prioritizing our language is akin to serving our country. The responsibility of promoting Dzongkha should not fall solely on monks, Dzongkha development offices, and a few agencies. It would be greatly beneficial if all officers and civil servants in the country speak Dzongkha, following the PM's recent directives. རུང་བློན་ཆེན་གྱིས་བཀའ་ཤོག་གནང་དོ་བཟུམ་སྦེ་ར་ཨ་ནེམ་ཅིག་མཛད་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་བཅས་ན་གཞོན་ཚུ་གིས་རྫོང་ཁ་ If we have to speak Dzongkha, we the youth are not very good. And if we are asked to speak in English, we do not do that well either. So it is important that we take good care of our national language. ང་བཅས་ན་གཞོན་ཚུ་གིས་ལེགས་ཤོམ་སྦེ་བདག་འཛིན་འབད་དགོ། The third Druk Gyalpo declared Dzongkha as the national language of Bhutan when the country joined the United Nations in 1971. Kinzang Lhaden, BBS News. Deliberating on the recommendations suggested in the review report on the state of persons with disabilities, National Council members recommended providing decision-making authority and higher salaries for special education needs or SEN teachers. They also recommended doing away with or lowering personal income taxes for persons with disabilities and the need to certify them, among others. During the session, members reviewed the eight recommendations prepared by the Social and Cultural Affairs Committee on the state of persons with disabilities. Some of the members proposed granting decision-making authority and higher salaries for SEN teachers to improve special needs education and attract more teachers in taking up SEN classes. If SEN teachers, especially the SEN coordinators, are given decision-making authority and independence, they can play an important role in the development of SEN in schools by playing the role of representatives of SEN. དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་འདི། Since the work of regular and SEN teachers are different, SEN teachers should be given higher salary. If not, they should be given special education allowance. Special education allowances ཟེར་ད་ཨ་ནི་ཅིག་གཞི་བཟུང་སྦེ་མཛདཔ་འདྲཝ་ཅིག་འབད་བ་ཅིན་འདི། In response, the committee members stated that they did not include this in their recommendations because they received information from relevant authorities indicating that schools in Bhutan will be moving towards adopting SEN programs in the future. ད་ནམ་རྒྱུན་ལུ་ཏེ་ཡུདཔ་ཅིག་རྫོང་ཁག་ཁལ་གཅིག་གི་ Since all schools in Bhutan will adopt SEN program in the future, we decided to keep increasing salaries of the SEN teachers out of the recommendations. However, if we have to increase the salaries, the committee completely supports it and we will discuss it in the committee meeting. ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། When questioned about the necessity of disability certificates, committee members explained that these certificates would help recognize individuals with disabilities, facilitating easy access to essential services. With the certificate, a person with disability can get services faster than it takes for the general people. It gives people more accessibility. The certificate will help persons with disabilities gain easier access to services from banks, hospitals or offices. ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། The Deputy Chairperson of the National Council proposed tax incentives for private organizations employing persons with disabilities or those caring for persons with disabilities. He also suggested reducing or eliminating taxes for employed individuals with disabilities to provide further support. ཏེ་ད་ཁོང་ར་གི་ད་དབང་པོ་སྐྱོན་ཡོད་དེ། Some persons with disabilities fulfill their duties to pay tax as well based on how much they earn. So, I think it would help them live a better life if they were excused of paying taxes. རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། The National Council deliberated on training caregivers domestically instead of hiring foreign workers, the necessity of dedicated budget for SEN, and the potential consolidation or removal of certain recommendations. The chairperson urged the Social and Cultural Affairs Committee to consider the suggestions in their upcoming meeting. Karma Samten Wangda, BBS News. During one of the question hour sessions of the National Assembly, Prime Minister Tshering Tobgay said that The country has enough civil servants for public service going by the numbers. According to the Prime Minister, the country currently has around 30,000 civil servants after close to 5,000 civil servants resigned last year. The Prime Minister was questioned about the government's plans to retain professionals in the civil service amid reports of civil servants resigning to seek better opportunities abroad. ཨ་ནི་30000་འདི་རྩིས་ཕབ་པ་ཅིན་ཞི་གཡོགཔ་རེ་རེ་གིས་ང་བཅས་ར་གི་མི་སེར་མི་འབྲུག་པའི་མི་བསྡོམས་འདི་27་གྱི་ལྷག། There are around 30,000 civil servants in the country. Each civil servant has to take care of only 27 people. If calculated in this way, I think we have enough civil servants. In other countries, each civil servant has to take care of 500 to 10,000 people. Even though the government does not have enough income, His Majesty the King granted 4 billion ngultrum in the past and will grant another 4 billion ngultrum. We need to increase the pay for civil and public servants, but firstly, let's get our economy on track. གསན་ར་གསན་དགོ་ནི་མས་ཟེར་ཞུ་ནི། དང་པ་ར་ཨིནམ་ད་ལུ་དང་པ་ར་ང་བཅས་ར་གི་དཔལ་འབྱོར་འདི་ཡར་ལྷོང་གེ་ཟེར་ཞུ་ནི། In the National Assembly last week, Prime Minister Tshering Tobgay announced that the government has allocated 1 billion ngultrum to support one youth per household in studying abroad. This initiative targets households where no member has previously studied abroad. The Prime Minister stated that the fund will come from the 15 billion ngultrum economic stimulus program. The current government pledged during the election campaign to support one youth per household where no member had previously gone abroad to study or work by providing concessionary education loans for the first semester's tuition fees in countries such as Australia, the Middle East, and Canada. During today's National Assembly session, Wamrong constituency's MP sought clarification on the government's plans and strategies to fulfill this pledge. The Prime Minister clarified that this support is not for every youth, but only for those who meet the criteria. འདི་གི་ནང་དེ་ཉིད་ལས་གྲུབ་འབྲས་ལེགས་ཤོམ་དགོ་ར། You will need to have good academic performance as well. Even if the interest is very minimal, if the student's result is not good, with added financial pressure, they will face difficulty in repaying it. ད་ལྟོ་ལཱ་ཁག་རྐྱབ་དོ་ས་ཤུལ་ལས་དེ་བ་ལྷག་པའི་ལཱ་ཁག་རྐྱབ་ནི་གི་ཉེན་ཁ་ཡོད་ཟེར་ཞུ་ནི། The government is currently finalizing the procedures and systems necessary to facilitate this support for youth, ensuring that financial barriers do not hinder their educational opportunities. མཐོ་རིམ་སློབ་སྡེ་འདི་གནམ་མེད་ས་མེད་ཁག་ཆེཝ་སྦེ་ཐལ་སོ་ཡི། Having a degree is now very important. It would be nice if they could study in colleges in the country. Even if they cannot study in the country and their parents are not able to provide fees, we are ready to help. For that, we will not charge any interest, or if it is not at all possible, we will charge a minimal interest rate. གཞུང་གི་ཧོངས་ལས་རྒྱབ་སྐྱོར་གནང་འོང་ཟེར་ཞུ་ནི། Regarding civil servants and public servants wishing to return from abroad, the Prime Minister said the office named Revive is currently developing policies and systems for this initiative. With additional information from Karma Wangdi, this is Samten Dolkar, BBS News. In the 13th Five-Year Plan, the government plans to achieve full employment of 97.5% with quality jobs by 2027. To achieve this goal, among various programs and initiatives, the government will invest 10 billion ngultrum to equip the workforce with the necessary skills and knowledge for the 21st century labor market. Aimed at transforming Bhutan into a 10 billion US dollar GDP country, the 13th Five-Year Plan envisions an economy that provides full employment and offers well-paying, fulfilling jobs with equal opportunities for all by 2027. The draft 13th Five-Year Plan document highlights that many young Bhutanese are leaving the country to find better opportunities abroad due to the economy's inability to generate an adequate number of productive jobs within the country. This indicates that currently average Bhutanese people have limited opportunities to ensure their long-term financial security within the country. Further, the document states that the persisting issue of high youth unemployment and the increased incidence of poverty during the COVID-19 pandemic illustrate limited employment opportunities and financial security in the current economy. To equip Bhutanese population or workforce with relevant knowledge and skills in the 21st century labor market, the government will invest 10 billion ngultrum through the 21st Century Skilling Program. The program includes transformation of tertiary education system, upgrade technical and vocational education training system, and the promotion of a culture of lifelong learning. Moreover, the long-term strategic plan of the 13th Five-Year Plan intends to increase private sector engagement in the country's development process to create more employment opportunities. According to the National Statistics Bureau's Quarterly Labour Force Survey Report 2024, the estimated unemployment rate stands at 4.1% for the first quarter of this year, up from 3.5% last year. Further, the youth unemployment rate increased to 22.9% in the first quarter of this year from 15.9% last year. Kinzang Lhaden, BBS News. Finance Minister Leki Dorji said the government has no plans to increase the Rural Life Insurance Scheme from 30,000 to 150,000 ngultrum in the upcoming financial year. The minister was responding to Kengkhar Weringla MP Dorji Wangmo's question during the National Assembly session last week on when the government intends to implement its pledge to increase the rural life insurance claim. ད་གཞུང་གིས་འདི་འབད་ཚུགས་ཏེ་འབད་རུང་ཡང་འབད་ཚུགས་ནི་མས་ལགས། འབད་ཚུགསཔ་ད་ལུ། We can fulfill this pledge. However, for it to be possible, we have to reallocate budget from other programs because we have limited budget. To start it this year, we have to allocate around 600 million ngultrum. This budget would have to be taken from the budget allocated for construction of schools, roads, hospitals, and water supply, but we do not want to do that. In the 13th Five-Year Plan, we are trying to recover our economy and hoping to beef up the government's coffer in this financial year. Therefore, we will fulfill our pledge. However, it is not the main priority. Speeding violations are increasing in Thimphu, prompting concerns for road safety. The Thimphu police saw a notable rise in speeding tickets issued this year. With accidents attributed to speeding, authorities are implementing measures, including the use of new speed guns and displaying signboards to enhance surveillance and curb speeding. Within 3 weeks in March this year alone, there were 683 speeding violators. Last year, 14 accidents were attributed to speeding in Thimphu, while this year has already seen nine such incidents. Residents are calling forth need to step up road safety measures. ཁྲིམས་བཟོ་འགག་པ་བཙུགས་ས་ལས་བཙུགས་དེ་ལས་The police is trying their best by deputing personnel in required places. They are even placing signboards everywhere indicating speed limit. But people do not follow them and exceed the speed limit. This leads to accidents and it is threatening our life as well. ཏེ་ང་བཅས་ར་ཏེ་ཚོགས་ལས་སྲོག་ལས་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་ཁ་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས། Drivers tend to speed up more in locations where there are no police personnel. This causes a lot of accidents. We do not know why people feel the need to speed up. It might be under the influence of alcohol or substance abuse. It is important for people to be wary of their own speed and follow the limit. རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་སྐྱེ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ། I helped fine a Bolero pickup driver. Firstly, he was talking on the phone and did not let me pass through. I had to drop a patient to hospital at the time. Then, when I got through, the pickup Bolero came at full speed and we almost had a crash. I caught up when it got stuck between trucks at Khatsajrapchu, and that is when I noticed his car number. Then I reported the incident to the police and he was fined. ཡ་ཁ་ཙ་ར་བྱོན་མེན་ན་ལགས། ཨ་ནཱ་ལུ་ཨཔ་ནཱ་ཡོད། ཨ་ནཱ་ལུ་ཊི་པར་འདི་ཚུ་སྦུག་ན་ཚུད་སོང་ལགས། ཨ་ནི་འབདཝ་ད་ལམ་བར་བདའ་ཟུན་ཨིན་ལགས། ལམ་བར་བདའ་ཟུན་ཅིག་ང་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕན་བཀལ་ནུག། The Thimphu Traffic Division tackles speeding by engaging communities and educating drivers. They visit schools during parent-teacher meetings, addressing parents and students, and conduct educational sessions in driving classes. According to the division, student traffic has played a big role in taking care of the movement of students to and from schools. The Thimphu Thromde has equipped the traffic division with two new speed guns, aiming to widen speed monitoring coverage. The Bhutan Construction and Transport Authority also provided speed display boards, with police identifying strategic locations for installation. Police anticipate enhanced surveillance with these additions, strengthening efforts to curb speeding and improve road safety. The speed limit in core Thimphu town is 30 kilometers per hour and 50 kilometer per hour on highways. For Sonam Pelkit, this is Singye Dema for BBS News. That is all we have for this week. Thank you for joining us. The National Pension and Provident Fund notifies all members and member agencies about the following. Member, update your PF nominee details by filling in the spouse, children, and nomination update form available in our website. To send confirmation letter by the member whether to continue in the same PF account after resigning from one agency to another or within the same agency. If the member fails to report to NPPF within 5 working days of PF contribution deposit, the member's PF contribution will be continued in the same account. No requests for claim for the old PF account will be entertained thereafter. The NPPF notifies its member agencies to send enrollment forms of new employees to NPPF within 5 working days after the employee joins the company. This must be done before depositing PF contribution. Subsequently, NPPF will send the NPPF number to the member agencies to update in their system. To send an appointment letter clearly stating whether the employee is regular or on contract. To notify NPPF within 5 working days by sending appointment letters of those employees whose employee type is changed from regular to contract and vice versa. To deposit any penalty charged on late PF contribution deposit within 5 working days on receipt of penalty letter from NPPF. To clearly state the relieving nature of the member in the relieving or separation order. Any new agency required to deduct PF within NPPF must inform NPPF about their establishment and send the required documents. And finally, all member agencies must deposit the PF remittance and send the PF remittance schedule as per PF remittance format available in NPPF website before 10th of the following month. For any further information and clarifications, please contact at 17170883 for PF remittance and enrollment, 77190119 for PF claim, or call our toll-free number at 1039. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit their deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The Bank of Bhutan informs that they are making changes to their offerings and want to ensure you're informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits: instant PIN generation and PIN reset features via mBOB app, convenient card on or off functionality through mBOB app, enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa domestic debit card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. Kuzuzangpo and welcome to the English segment of the BBS News. I'm Kezang Wangmo with today's news bulletin. Let's take a look at our headlines. sports activities and infrastructure to see major improvement in the 13th Five-Year Plan. Ugyen Wangchuck Institute for Forestry Research and Training plans to establish inoculation process for agarwood trees. And Thimphu City edges Transport United 2-1 in capital today. And now the details. Over 3.5 billion ngultrum has been allocated exclusively for sports and physical activities in schools across the country. This was shared by the Education and Skills Development Minister Yizang D. Thapa during yesterday's question hour session in National Council. The minister said that the current school curriculum is being reviewed to incorporate sports. Responding to questions on the importance of sports and physical activities in schools, the Education and Skills Development Minister said that the government has allocated a sufficient budget for these activities in the 13th Five-Year Plan. རྫོང་ཁག་རེ་རེ་ནང་སློབ་གྲྭ་ལྟེ་བ་རེ་རེ་འདི་ཉུང་ཤོས་ར་སློབ་གྲྭ་ལྟེ་བ་རེ་རེ་འདི་ཡོད་ཟེར་ཞུ་ནི། ཏེ་ Every district has at least one central school. To ensure adequate sporting facilities for central schools, we have allocated 1.997 billion ngultrum. For non-central schools requiring sporting facilities, we have allocated 1 billion ngultrum. Additionally, we plan to provide training for school sports instructors to enhance their skills and knowledge, with an allocation of 98 million ngultrum. སྦྱོང་བརྡར་ཡང་བྱིན་ནི་ཏེ་སློབ་དཔོན་འདི་ཚུ་གི་དོན་ལུ་ཡང་ང་བཅས་ཀྱིས་མ་དངུལ་འདི་འབདན་ས་ཡ་98བཞག་སྟེ་ཡོད་ཟེར་ཞུ་ནི། The minister added that over 400 million ngultrum has been set aside for scouting activities in schools. Additionally, the intake for school sports instructors at Paro College of Education has been increased by 30% to address the shortage of sports instructors. During the session, Dagana MP Birendra Chimoriya linked the lack of sporting infrastructure in schools to rising youth crime. He said that between 2021 and 2022, 178 students were arrested by the police, while 727 students were arrested last year for drug-related offences. Despite students' interest in sports and physical activities, there is a lack of adequate infrastructure and facilities. As a result, young students starting from grade 4 are experiencing issues such as pre-diabetes, obesity, depression, hypertension, and other related health problems. སློབ་རིམ་བཞི་པ་ལྔ་པ་དྲུག་པ་ལས་ར་ཏེ་ན་གཞོན་འདི་ཚུ་ཨ་ནི་སྦེ་སློབ་གྲྭ་ནང་ལས་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། According to the minister, the ministry plans to provide every school in the country with school sports instructors in the 13th Five-Year Plan. Larger schools will be given two sports instructors as per the plan. She also added that the establishment of a sports school in the country is included in the 13th Five-Year Plan. With additional information from Pema Thomo, this is Tashi Dekar for BBS News. The Ugyen Wangchuck Institute for Forestry Research and Training in Bumthang plans to collaborate with experts from Malaysia to establish an inoculation process for agarwood trees in the country. This initiative was discussed by the Energy and Natural Resources Minister during a question hour session in the National Council yesterday. Concerns raised by Zhemgang's Member of Parliament included the lack of training and access to artificial inoculants for agarwood growers, as well as issues regarding proper channels for trading agarwood and the sustainability of the agarwood business in the country. Agarwood cultivation was introduced in the country by the late Dasho Nishuka in Zhemgang, and it is used for incense, perfume, and medicinal purposes, among others. Today, Bhutan has over 500,000 agarwood trees across seven districts. Zhemgang, where agarwood cultivation has been ongoing for over a decade, has the highest number of agarwood trees. Zhemgang's MP Tshering Zhamo raised concerns about the accessibility to inoculants, the lack of policies or guidelines, and the need for training for growers. ཏེ་འདི་ནང་ལུ་ཨ་གར་སྐྱེ་ནི་གི་དོན་དག་ལས་ཏེ་ང་ For agarwood to grow naturally, it requires a long period of time. Due to this, people have no option but to use artificial inoculation to expedite the process. What kind of training is provided to growers to carry out this process? རང་བཞིན་གྱིས་སྦེ་སྐྱེ་ནི་འདི་འདི་དུམ་གྲ་ཅིག་ལཱ་ཁག་ཨིན་པས། She added that currently, growers use inoculants bought from neighboring Indian towns, which damages the agarwood trees. Responding to the MP's queries, the Energy and Natural Resources Minister said that importing inoculants from countries like Thailand is expensive. National Institute Forest གི་Institute. The Forest Department shares that the Ugyen Wangchuck Institute of Forestry Research and Training in Bumthang is planning to develop artificial inoculants in our country in collaboration with experts from Malaysia. ཏེ་བཟོ་སྐྲུན་འདི་ཁོང་ར་གིས་འབད་ནི། He added that there is misinformation circulating about the ministry compensating agarwood growers. He clarified that the upcoming project in Bumthang will address the current issues. ང་བཅས་ཀྱི་རོཌ་མེཔ་ད་ཨ་ནི་གི་ད། We plan to explore the injection process, determine the type of training required for people, and establish guidelines for conducting business in this area. Once these plans are finalized, we will share the details. གཏན་འཁེལ་སྦེ་བཟོ་སྟེ་ཕུལ་འོང་ཟེར་ཞུ་དོ་ལགས། The minister added that the tasks of training growers and developing guidelines for trading agarwood have been given to the Ugyen Wangchuck Institute for Forestry Research and Training. With additional information from Sonam Dendup, Devika Pradhan for BBS News. Discussing the Crop and Livestock Compensation Trust Fund during the Meet the Press session yesterday, the Prime Minister said that a 50% subsidy would cost the government over a billion ngultrum. Full compensation would cost around 3 billion ngultrum, which, according to the Prime Minister, is not feasible due to budget constraints. In the Agriculture and Livestock Ministry's insurance scheme, the government will cover 50% of the compensation, with affected farmers bearing the remaining 50%. The Prime Minister added that the scheme will start as a pilot project this year after establishing the necessary policies, rules and regulations. The National Assembly approved the establishment of the trust fund last week. ད་ཉེན་ཆེ་འདི་ཁག་ཆེ་ཤོས་འདི་ག་ལུ་ཕན་ཐོགས་དགོཔ་སྨོ། ག་ལུ་ཁག་ཆེཝ་སྨོ། ཉམ་ཆུང་ལུ། One concern I have regarding the scheme is that farmers without money won't be able to participate in the scheme and won't receive compensation if their crops and livestock are affected. If the government were to provide all the subsidies, it would cost around 3 billion ngultrum, which is not currently feasible due to budget constraints. So we are working on this, and once all the necessary conditions are met, we will launch the scheme. ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་གིས་སྦེ་ཏེ་ག་ར་ལུ་ཕན་ཐོགས་ནི་ཡོདཔ་ཅིག་སྦེ་ར་ཕྱག་ཞུ་ནི་གི་རེ་བ་ཡོད། Starting next fiscal year, the Ministry of Infrastructure and Transport will take charge of maintaining and improving district roads. The Director General of the Department of Surface Transport said this during the Meet the Press session yesterday. As for farm roads, the DG added that the responsibility of constructing and maintaining farm roads still lies with local governments. The Director General said that the ministry has been responsible for constructing, repairing and maintaining national highways. ད་སོ་ནམ་ཞིང་ལམ་འདི་ད་ཧེ་མ་ལས་ར་རོགས་རང་ས་ས་གནས་གཞུང་གི The responsibility of constructing and maintaining farm roads has been with the local government under the supervision of the Agriculture and Livestock Ministry. The ministry does not have a significant role. However, from now on, the Infrastructure and Transport Ministry will take over the supervision. ད་ད་རེས་ནཱ་ད་ལས་ཕར་འབད་བ་ཅིན་ད་འགྱོ་བ་ར་ང་བཅས་ཀྱིས་རྩིས་ལེན་སྦེ། Additionally, he added that the existing farm road development guidelines will be revised to enhance improvement and maintenance efforts. Nearly 5 billion ngultrum has been allocated to improve district roads in the 13th Five-Year Plan. In the 13th Five-Year Plan, investments will focus on infrastructure such as roads, bridges, airports, and railways to boost economic development and productivity. This is Deki Lhazom for BBS News. To promote the global application of the Buddhist Art of Happiness, the first Buddhist Art of Happiness conference was held at Tango Dorden Tashithang Buddhist University in Thimphu yesterday. The Laytso Lopen of the Central Monastic Body also attended the conference. This event was a joint collaboration between Thailand's Chulalongkorn University and Tango Dorden Tashithang Buddhist University. Speakers at the conference discussed achieving happiness through Buddhism and the similarities between Theravada and Vajrayana Buddhism. This seminar is part of Chulalongkorn University's efforts to improve the monastic education system. The two universities signed a memorandum of understanding in 2018, after which Chulalongkorn University began providing scholarships to Bhutanese monks. Additionally, the university will provide scholarships to six monks, with two each for undergraduate, master's and PhD studies. To enhance stroke patient care and support caregivers in maintaining their own mental and physical health, more than 20 caregivers attended a training. Bhutan Stroke Foundation organized the Basic Caregiver Education Workshop in Thimphu, which ended yesterday. Participants include stroke patient caregivers, volunteers and patients. Stroke is one of the cardiovascular diseases caused by high blood pressure, obesity and diabetes, among others, which are caused by unhealthy diets, tobacco use, physical inactivity and harmful use of alcohol. The workshop focused on the importance of kindness, patience, and time management for caregivers. Participants were trained in four different areas, including physiotherapy, palliative care, traditional healing and yoga, and spiritual healing. ཏེ་ལོ་ལྔ་དེ་ཅིག་ཨམ་སྲུ་གི་ནད་གཡོག་རྐྱབ་སྦེ་སྡོདཔ་ད་ལུ་ཏེ་ད་ལྟོ་སེམས་སུ་ Being a caregiver for my wife, who has been a stroke patient for 5 years, I understand the challenges faced by the caregivers. Everybody is concerned about the patient, but nobody knows what the caregiver goes through. So I decided to start this training. བསམ་སྦེ་ད་ཨ་ནི་གི་སྦྱོང་བརྡར་འདི་འགོ་བཙུགས་བཙུགསཔ་ཨིན་ཟེར་ཞུ་ནི། He added that experiences shared by the caregivers during the workshop will help the foundation to design specific categories of training in the future. The caregivers and volunteers who attended the training said that the training was useful for them. My husband has been a stroke patient for about 3 months now. It was very difficult for me to be a caregiver without any experience. But through this training, I got a lot of knowledge. I think I'll be able to take good care of him hereafter. སི་ཊོག་གི་སྐོར་ལས་ནདཔ་དང་ནད་གཡོགཔ་གཉིས་ཆ་ལུ་རིག་པ་གསརཔ་ཐོབ་ཅི་ཟེར་ཞུ་ནི་ཨིན། I learned a lot about both stroke patients and caregivers. If anyone in my family or my friends becomes a patient, I will have a better knowledge about what to do as a caregiver. Moreover, as a Desuup, I'll be able to take care of a stroke patient anywhere I go. ནདཔ་ཁོང་བཟུམ་དང་གཅིག་ཁར་ཕྱད་པ་ཅིན་ང་གིས་ཁོང་ལུ་ཆ་རོགས་འབད་ཚུགས་ནི་མས་ཟེར་ཞུ་ནི། པེ་ཤེནཊ་གཅིག་ཁར་ཙིགཔ་ཟ་སྟེ་ཨ་ནི་འབད་ནི་མེན་པར་ཁོ་ལུ་ལེགས་ཤོམ་སྦེ་ལེགས་ཤོམ། I learned that as a caregiver, we should not be frustrated with the patient. We should be gentle and have patience with them, even if we are frustrated. ཁོ་ལུ་འབདན་ལེགས་ཤོམ་སྦེ་བལྟ་དགོ་པས་ལེགས་ཤོམ་འབད་དགོ་པས་སླབ་སྦེ་ང་གིས་སི་ཊོག་གི་ཨ་ནི་ནང་ཧ་གོ་ཡི། According to the Bhutan Stroke Foundation, only about 10% of the total number of caregivers in the country attended the first training. There are about 200 stroke patients registered with the foundation, with about 40 of them in Thimphu. The foundation plans to strategize resources and seek collaborations to make this training an annual event. Globally, stroke is the second leading cause of death and third leading cause of disability. In the country, going by the foundation's record, the National Referral Hospital sees about two new stroke cases daily, with the numbers expected to increase by now. And according to the Health Ministry's Annual Health Bulletin 2017, stroke is the sixth leading cause of death in the country. For Namgay Dem, this is Deki Lhazom for BBS News. The Wangdue Phodrang police are charging Kazhigap Kinley Wangdi with culpable driving, which resulted in the death of a 50-year-old man in Phangyul Gewog earlier this month. Culpable driving occurs when a person drives a vehicle without observing the standard of care that a reasonable person should, as per the Road Safety and Transport Authority Act of 1999. According to the Act, a person found guilty of culpable driving causing the death of another is liable to imprisonment for at least 6 months or a penalty of 50 penalty units or both, as determined by the court. The police forwarded the case to the district court on Tuesday. According to sources, the deceased was working on a wooden gate to remove ceremonial scarves when the tent pole carried by a Bolero pickup truck driven by the accused struck the gate, causing the 50-year-old man to fall and succumb to a head injury. The news of a new fuel retail outlet in Gakiling Gewog in Haa in April brought relief to its residents. However, the State Trading Corporation of Bhutan, which leased the state land for construction, has requested the district administration to postpone the construction until the highway blacktopping works are completed. This delay has disappointed the people who were eagerly awaiting the new fuel retail outlet. Today, people of Gakiling and Sambe Gewogs have to travel over 75 kilometers to Haa and over 65 kilometers to Samtse to refuel their vehicles. There are currently more than 100 vehicles in the two gewogs. ཏེ་ང་བཅས་མི་སེར་དཀའ་ངལ་ཡོད་པའི་ནང་དེ་ཉིད་ལས་ཏེ་རྒེད་འོག་གཉིས་ཀྱི་ It is not just the locals who are affected, but also civil servants in the two gewogs and officials working at the dungkhag. ཏེ་མར་ཁུ་མེད་པའི་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ཨིན། དཀའ་ངལ་འདི་ཁག་ཆེ་ཤོས་ནཝ་ཚཝ་ཅིག་ཐོན་རུང་ཏེ་སྟབས་མ་བདེཝ་ཅིག་ཐོན་ཏེ་འབད་རུང་ད་མར་ཁུ་ག་རི་ཡོད་དེ་འབད་རུང་མར་ཁུ། The problem is even worse in emergencies. Even if we have vehicles without fuel, we cannot respond quickly. Setting up a fuel retail outlet here would benefit us immensely. ང་བཅས་ཁ་ཐུག་ལས་ཏེ་མི་སེར་གྱི་ག་གི་ཁ་ཐུག་ལས་འབད་རུང་གནམ་མེད་ས་མེད་སེམས་དགའ། ཏེ་ནཱ་མར་ཁུ་གི་བི་ཨོ་ཊི་ཅིག་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ཁྱེད་ར་ནང་སོང་སྟེ་ང་བཅས་ལུ་ We would be grateful if a fuel depot is set up here immediately. It would be a huge benefit. Today, we have to go to Haa and Samtse to get fuels in barrels, which at least takes 2 days and wastes a lot of our time. ཏེ་ཉིནམ་ད་ང་བཅས་ཡར་ལཱ་འབད་ནི་གི་དུས་ཚོད་འདི་འབད་རུང་ཏེ་ཉིནམ་གཅིག་མ་གཅིག་ཡར་འབདཝ་ད་ཉིནམ་གཉིས་དེ་རེ་འགོར་ཡི་ཟེར་ཞུ་དོ་ལགས། The need for a fuel retail outlet was discussed in the Dzongkhag Tshogdu and forwarded to the relevant offices multiple times. The two gewogs plan to write to the corporation to expedite the depot's setup. ང་བཅས་ར་འབྲུག་ཚོང་འབྲེལ་ལས་འཛིན་གྱི་ཁ་ཐུག་ལས་སོ་ནམ་བླུག་ས་ཅིག་ཏེ་མར་ཀ་ཀི་ལིང་རྒེད་འོག་ལུ་སྦེ་གཞི་བཙུགས་འབད་གནང་གེ་ཟེར་མི་ This issue has been ongoing for over 4 years. We would like to request the company to take action and start the construction. Setting up a fuel depot will benefit everyone, including the ongoing Sochu hydropower project in the gewog. ང་བཅས་ར་མར་སོ་ཆུ་གི་གློག་མེ་ལས་འཛིན་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། རྒེད་འོག་གཉིས་དང་ཏེ་དྲུང་ཁག་གི་རེ་བ་སྦོམ་སྦེ་ར་བསྐྱེད་དེ་འབདཝ་ད་ལུ་ད་རེས་ནངས་པ་འབདཝ་ད་ལུ་ཏེ་ད་རེས་དུས་ཚོད་ Now with the delays, we are disappointed. The two gewogs will write to the company again, appealing and requesting to start the construction works sooner. ལོག་སྟེ་ར་གཞི་བཙུགས་འབད་ནི་གི་ཏེ་ཞུ་བ་ཅིག་ཕུལ་ནི་གི་ནེམ་ཡོད་ཟེར་ཞུ་དོ་ལགས། In the deferment letter, the State Trading Corporation of Bhutan mentioned that they will postpone the construction of the fuel depot in Gakiling due to poor road conditions, which may increase construction costs. The letter further states that once the 20-kilometer road between Namchu and Sombekha Dungkhag is blacktopped, they will promptly start the construction. For Namgay Wangchu in Haa, Sonam Pem for BBS News. And in football, Thimphu City secured a narrow 2-1 victory against their capital rivals Transport United at Changlimithang this evening. The first half remained goalless, but Thimphu City returned firing on all cylinders as a quick-fire double from their Nigerian forward Afeez put them in a commanding position. The first goal was neatly slotted behind Hari Gurung, while for his second, Afeez gave Hari a feint movement to send him the wrong way before running past him to score. Phurpa Tenzin's sliding effort pulled one back for Transport United, but Thimphu City held on to secure the 2-1 victory. Tomorrow, BFF Academy will play host to Dhaga United. And now a reminder of the headlines. Sports activities and infrastructure to see major improvement in the 13th Five-Year Plan. Ugyen Wangchuck Institute for Forestry Research and Training plans to establish inoculation process for agarwood trees. And Thimphu City edges Transport United 2-1 in capital today. And in the weather forecast from the NCHM, tomorrow will be cloudy with light rain expected over the country and moderate to heavy rainfall over southern parts of the country. And on Monday and Tuesday, mostly cloudy to cloudy weather with light rain is expected over the country, with moderate rainfall over southern parts of the country during this period. And this is all we have from the newsroom. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The National Pension and Provident Fund notifies all members and member agencies about the following. Member, update your PF nominee details by filling in the spouse, children, and nomination update form available in our website. To send confirmation letter by the member whether to continue in the same PF account after resigning from one agency to another or within the same agency. If the member fails to report to NPPF within 5 working days of PF contribution deposit, the member's PF contribution will be continued in the same account. No requests for claim for the old PF account will be entertained thereafter. The NPPF notifies its member agencies to send enrollment forms of new employees to NPPF within 5 working days after the employee joins the company. This must be done before depositing PF contribution. Subsequently, NPPF will send the NPPF number to the member agencies to update in their system. To send an appointment letter clearly stating whether the employee is regular or on contract. To notify NPPF within 5 working days by sending appointment letters of those employees whose employee type is changed from regular to contract and vice versa. To deposit any penalty charged on late PF contribution deposit within 5 working days on receipt of penalty letter from NPPF. To clearly state the relieving nature of the member in the relieving or separation order. Any new agency required to deduct PF within NPPF must inform NPPF about their establishment and send the required documents. And finally, all member agencies must deposit the PF remittance and send the PF remittance schedule as per PF remittance format available in NPPF website before 10th of the following month. For any further information and clarifications, please contact at 17170883 for PF remittance and enrollment, 77190119 for PF claim, or call our toll-free number at 1039. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit the deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The Bank of Bhutan informs that they are making changes to their offerings and want to ensure you're informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits: instant PIN generation and PIN reset features via mBOB app, convenient card on or off functionality through mBOB app, enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa domestic debit card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. Kuzuzangpo and welcome to Bhutan This Week, our weekly news magazine program with me, Deki Lhazom. Our top stories this week: Prime Minister Tshering Tobgay and Prime Minister Srettha Thavisin hold discussions on tourism promotion and trade enhancement. PM issues executive order directing all government meetings be held in Dzongkha. And Finance Minister says no plans to increase the Rural Life Insurance Scheme in the upcoming financial year. On the first day of his official visit to Thailand, Prime Minister Tshering Tobgay met with Thai Prime Minister Srettha Thavisin and held discussions on several topics, including promoting tourism and enhancing trade between the two countries, among others. Prime Minister Tshering Tobgay was on an official visit to Thailand at the invitation of Prime Minister Srettha Thavisin. This is his second official visit abroad since assuming office in January. During the visit, Their Majesties the King and Queen of Thailand granted a royal audience to Prime Minister Tshering Tobgay and his wife Tashi Dema at Ambara Villa in Bangkok. The rainy morning in Bangkok did not dampen the spirits as Prime Minister Tshering Tobgay was warmly received by his counterpart Srettha Thavisin at the Government House. Prime Minister Tshering Tobgay was honored with a guard of honor. After inspecting the guard, he met with members of the Thai cabinet. Following this, Prime Minister Tshering Tobgay signed the government guest book. Both the prime ministers and their spouses then viewed the display of gifts exchanged between the two nations. In a one-on-one meeting, the prime ministers discussed various trade collaborations, emphasizing the need to expedite the free trade agreement negotiations to foster closer bilateral trade relations. They agreed on the importance of increasing trade volume between Bhutan and Thailand to reach a target of 120 million US dollars as soon as possible. Later in the day, government officials from both countries held a bilateral meeting. Tourism emerged as a key agenda, with the Thai Prime Minister highlighting its great potential for both nations. Our two kingdoms are blessed with rich cultural heritages and diverse natural beauty. We look forward to promoting the Two Kingdoms, One Destination initiative, which will boost the tourism industry in both countries. To further strengthen our people-to-people ties, we look to the possibility of establishing a Friends of Thailand Bhutan group to deepen the bonds between our peoples. Other areas of discussion included education and technical cooperation, knowledge sharing in the renewable energy sector, and advancing efforts to achieve energy security. The bilateral meeting also discussed the importance of the Bay of Bengal Initiative for Multi-Sectoral Technical and Economic Cooperation, BIMSTEC, for trade and connectivity. Additionally, the Thai Prime Minister invited Prime Minister Tshering Tobgay to the BIMSTEC summit in Thailand later this year. Bhutan looks forward to attending the sixth BIMSTEC summit, which will be held in Bangkok on 4th of September 2024. And in this connection, I look forward to attending the summit personally. Lastly, on behalf of the government and people of Bhutan, I would like to express my affirmation to drive cooperation and strengthen the bilateral relation between our two nations. At the luncheon, the two Prime Ministers raised a toast to the long life and good health of Their Majesties the King of Bhutan and Thailand. Later in the afternoon, Thailand's Vice Minister of Foreign Affairs, Russ Jalichandra, called on the Prime Minister. From Bangkok in Thailand, this is Sherab Dorji, BBS News. During the Prime Minister's official visit to Thailand, Bhutan and Thailand signed two memoranda of understanding in the fields of academics and tourism. The Prime Ministers of both countries attended the signing. The first MOU aims to develop cooperative activities in education and research in the field of gastrointestinal endoscopy. It will also facilitate the exchange of medical doctors and nurses between Thailand's Department of Medical Services and the Khesar Gyalpo University of Medical Sciences of Bhutan. The ambassador of Bhutan to Thailand, Kinzang Dorji, and Doctor Amporn Benjaponpitak, Director General of Thailand's Department of Medical Services, signed the MOU. This will help promote academic exchange and cooperation in medical education. As Thailand is Bhutan's development partner, we will extend our support in knowledge sharing in areas such as healthcare and agricultural and technology. The second MOU, focused on cooperation in the field of tourism, was signed between Bhutan's Department of Tourism, the Tourism Authority of Thailand, and the Designated Areas of Sustainable Tourism Administration, DASTA. This agreement aims to explore and implement activities to promote tourism between Thailand and Bhutan under the theme Two Kingdoms, One Destination. Ambassador Kinzang Dorji signed on behalf of the Department of Tourism, while the Tourism Authority of Thailand's Governor, Thapanee Kiatphaibool, and Director General of DASTA, Atikhun Kongmee, were the other signatories. And I hope through this MOU, the number of Thai tourists visiting Bhutan increases. The MOU on health will facilitate the exchange and transfer of knowledge between our two countries in terms of medical studies. Bhutan and Thailand established diplomatic ties in 1989, and this year marks the 35th anniversary of the bilateral relations. From Bangkok in Thailand, this is Sherab Dorji, BBS News. Prime Minister Tshering Tobgay issued an executive order recently directing that all government meetings and official correspondences be conducted in Dzongkha. The order also requires translation services or translated documents for foreigners attending meetings. The directive emphasizes the urgent need to promote the national language. The executive order states that the responsibility to promote Dzongkha is not limited to a specific agency. Rather, it calls upon all citizens to unite in recognizing and championing the national language. The order also notes that in 1993, His Majesty the Fourth Druk Gyalpo, recognizing the importance of preserving and promoting the national language, issued a royal decree mandating that all government offices draft their plans and policies in Dzongkha. Additionally, past governments have issued several executive orders mandating the use of Dzongkha for all official purposes. Meanwhile, people had their say on the government's decision. These days, many kids are exposed to English language, starting from YouTube and many games, which they don't use much Dzongkha language, which hinders the uses of Dzongkha, which is our national language. So I feel that to promote the Dzongkha, from starting from school to each organization, we should use Dzongkha language. ང་བཅས་ཀྱི་ཆོས་དང་ལམ་སྲོལ་སྨོ་ལགས། Our national language is an important aspect of our culture and religion. Prioritizing our language is akin to serving our country. The responsibility of promoting Dzongkha should not fall solely on monks, Dzongkha development offices, and a few agencies. It would be greatly beneficial if all officers and civil servants in the country speak Dzongkha, following the PM's recent directives. རུང་བློན་ཆེན་གྱིས་བཀའ་ཤོག་གནང་དོ་བཟུམ་སྦེ་ར་ཨ་ནེམ་ཅིག་མཛད་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ང་བཅས་ན་གཞོན་ཚུ་གིས་ If we have to speak Dzongkha, we the youth are not very good. And if we are asked to speak in English, we do not do that well either. So it is important that we take good care of our national language. ང་བཅས་ན་གཞོན་ཚུ་གིས་ལེགས་ཤོམ་སྦེ་བདག་འཛིན་དགོ། The third Druk Gyalpo declared Dzongkha as the national language of Bhutan when the country joined the United Nations in 1971. Kinzang Lhaden, BBS News. Deliberating on the recommendations suggested in the review report on the state of persons with disabilities, National Council members recommended providing decision-making authority and higher salaries for special education needs or SEN teachers. They also recommended doing away with or lowering personal income taxes for persons with disabilities and the need to certify them, among others. During the session, members reviewed the eight recommendations prepared by the Social and Cultural Affairs Committee on the state of persons with disabilities. Some of the members proposed granting decision-making authority and higher salaries for SEN teachers to improve special needs education and attract more teachers in taking up SEN classes. If SEN teachers, especially the SEN coordinators, are given decision-making authority and independence, they can play an important role in the development of SEN in schools by playing the role of representatives of SEN. དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་དེ། Since the work of regular and SEN teachers are different, SEN teachers should be given higher salary. If not, they should be given special education allowance. Special education allowances ཟེར་ད་ཨ་ནི་ཅིག་གཞི་བཟུང་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ། In response, the committee members stated that they did not include this in their recommendations because they received information from relevant authorities indicating that schools in Bhutan will be moving towards adopting SEN programs in the future. ད་ནམ་རྒྱུན་ལུ་ཏེ་ཡུདཔ་ཅིག་རྫོང་ཁག་ཁལ་གཅིག་གི་ Since all schools in Bhutan will adopt SEN program in the future, we decided to keep increasing salaries of the SEN teachers out of the recommendations. However, if we have to increase the salaries, the committee completely supports it and we will discuss it in the committee meeting. ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། When questioned about the necessity of disability certificates, committee members explained that these certificates would help recognize individuals with disabilities, facilitating easier access to essential services. With the certificate, a person with disability can get services faster than it takes for the general people. It gives people more accessibility. The certificate will help persons with disabilities gain easier access to services from banks, hospitals or offices. ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། The Deputy Chairperson of the National Council proposed tax incentives for private organizations employing persons with disabilities or those caring for persons with disabilities. He also suggested reducing or eliminating taxes for employed individuals with disabilities to provide further support. ཏེ་ད་ཁོང་ར་གི་ད་དབང་པོ་སྐྱོན་ཡོད་དེ། Some persons with disabilities fulfill their duties to pay tax as well based on how much they earn. So, I think it would help them live a better life if they were excused of paying taxes. རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། The National Council deliberated on training caregivers domestically instead of hiring foreign workers, the necessity of dedicated budget for SEN, and the potential consolidation or removal of certain recommendations. The chairperson urged the Social and Cultural Affairs Committee to consider the suggestions in their upcoming meeting. Karma Samten Wangda, BBS News. During one of the question hour sessions of the National Assembly, Prime Minister Tshering Tobgay said that the country has enough civil servants for public service going by the numbers. According to the Prime Minister, the country currently has around 30,000 civil servants after close to 5,000 civil servants resigned last year. The Prime Minister was questioned about the government's plans to retain professionals in the civil service amid reports of civil servants resigning to seek better opportunities abroad. ཨ་ནི་30000་འདི་རྩིས་ཕབ་པ་ཅིན་ཞི་གཡོགཔ་རེ་རེ་གིས་ང་བཅས་ར་གི་མི་སེར་མི་འབྲུག་པའི་མི་བསྡོམས་ཏེ་27གྱི་ལྷག། There are around 30,000 civil servants in the country. Each civil servant has to take care of only 27 people. If calculated in this way, I think we have enough civil servants. In other countries, each civil servant has to take care of 500 to 10,000 people. Even though the government does not have enough income, His Majesty the King granted 4 billion ngultrum in the past and will grant another 4 billion ngultrum. We need to increase the pay for civil and public servants, but firstly, let's get our economy on track. སེང་ར་སེང་དགོ་ནི་མས་ཟེར་ཞུ་ནི། དང་པ་ར་ཨིནམ་ད་ལུ་དང་པ་ར་ང་བཅས་ར་གི་དཔལ་འབྱོར་འདི་ཡར་ལྷོང་གེ་ཟེར་ཞུ་ནི། In the National Assembly last week, Prime Minister Tshering Tobgay announced that the government has allocated 1 billion ngultrum to support one youth per household in studying abroad. This initiative targets households where no member has previously studied abroad. The Prime Minister stated that the fund will come from the 15 billion ngultrum economic stimulus program. The current government pledged during the election campaign to support one youth per household where no member had previously gone abroad to study or work by providing concessionary education loans for the first semester's tuition fees in countries such as Australia, the Middle East, and Canada. During today's National Assembly session, Wamrong constituency's MP sought clarification on the government's plans and strategies to fulfill this pledge. The Prime Minister clarified that this support is not for every youth, but only for those who meet the criteria. འདི་གི་ནང་དེ་ཉིད་ལས་གྲུབ་འབྲས་ལེགས་ཤོམ་དགོ་ར། You will need to have good academic performance as well. Even if the interest is very minimal, if the student's result is not good, with added financial pressure, they will face difficulty in repaying it. ད་ལྟོ་ལཱ་ཁག་རྐྱབ་དོ་ས་ཤུལ་ལས་དེ་བ་ལྷག་པའི་ལཱ་ཁག་རྐྱབ་ནི་གི་ཉེན་ཁ་ཡོད་ཟེར་ཞུ་ནི། The government is currently finalizing the procedures and systems necessary to facilitate this support for youth, ensuring that financial barriers do not hinder their educational opportunities. མཐོ་རིམ་སློབ་དེབ་འདི་གནམ་མེད་ས་མེད་ཁག་ཆེཝ་སྦེ་ཐལ་སོ་ཡི། Having a degree is now very important. It would be nice if they could study in colleges in the country. Even if they cannot study in the country and their parents are not able to provide fees, we are ready to help. For that, we will not charge any interest, or if it is not at all possible, we will charge a minimal interest rate. གཞུང་གི་ཧོངས་ལས་རྒྱབ་སྐྱོར་གནང་འོང་ཟེར་ཞུ་ནི། Regarding civil servants and public servants wishing to return from abroad, the Prime Minister said the office named Revive is currently developing policies and systems for this initiative. With additional information from Karma Wangdi, this is Samten Dolkar, BBS News. In the 13th Five-Year Plan, the government plans to achieve full employment of 97.5% with quality jobs by 2027. To achieve this goal, among various programs and initiatives, the government will invest 10 billion ngultrum to equip the workforce with the necessary skills and knowledge for the 21st century labor market. Aimed at transforming Bhutan into a 10 billion US dollar GDP country, the 13th Five-Year Plan envisions an economy that provides full employment and offers well-paying, fulfilling jobs with equal opportunities for all by 2027. The draft 13th Five-Year Plan document highlights that many young Bhutanese are leaving the country to find better opportunities abroad due to the economy's inability to generate an adequate number of productive jobs within the country. This indicates that currently average Bhutanese people have limited opportunities to ensure their long-term financial security within the country. Further, the document states that the persisting issue of high youth unemployment and the increased incidence of poverty during the COVID-19 pandemic illustrate limited employment opportunities and financial security in the current economy. To equip Bhutanese population or workforce with relevant knowledge and skills in the 21st century labour market, the government will invest 10 billion ngultrum through the 21st Century Skilling Program. The program includes transformation of tertiary education system, upgrade technical and vocational education training system, and the promotion of a culture of lifelong learning. Moreover, the long-term strategic plan of the 13th Five-Year Plan intends to increase private sector engagement in the country's development process to create more employment opportunities. According to the National Statistics Bureau's Quarterly Labour Force Survey Report 2024, the estimated unemployment rate stands at 4.1% for the first quarter of this year, up from 3.5% last year. Further, the youth unemployment rate increased to 22.9% in the first quarter of this year from 15.9% last year. Kinzang Lhaden, BBS News. Finance Minister Leki Dorji said the government has no plans to increase the Rural Life Insurance Scheme from 30,000 to 150,000 ngultrum in the upcoming financial year. The minister was responding to Kengkhar Weringla MP Dorji Wangmo's question during the National Assembly session last week on when the government intends to implement its pledge to increase the rural life insurance claim. ད་གཞུང་གིས་འདི་འབད་ཚུགས་ཏེ་འབད་རུང་ཡང་འབད་ཚུགས་ནི་མེད་ལགས། འབད་ཚུགསཔ་ད་ལུ། We can fulfill this pledge. However, for it to be possible, we have to reallocate budget from other programs because we have limited budget. To start it this year, we have to allocate around 600 million ngultrum. This budget would have to be taken from the budget allocated for construction of schools, roads, hospitals, and water supply, but we do not want to do that. In the 13th Five-Year Plan, we are trying to recover our economy and hoping to beef up the government's coffer in this financial year. Therefore, we will fulfill our pledge. However, it is not the main priority. Speeding violations are increasing in Thimphu, prompting concerns for road safety. The Thimphu police saw a notable rise in speeding tickets issued this year. With accidents attributed to speeding, authorities are implementing measures including the use of new speed guns and displaying signboards to enhance surveillance and curb speeding. Within three weeks in March this year alone, there were 683 speeding violators. Last year, 14 accidents were attributed to speeding in Thimphu, while this year has already seen nine such incidents. Residents are calling forth need to step up road safety measures. ཁྲིམས་བཟོ་འགག་པ་བཙུགས་ས་ལས་བཙུགས། དེ་ལས་The police is trying their best by deputing personnel in required places. They are even placing signboards everywhere indicating speed limit. But people do not follow them and exceed the speed limit. This leads to accidents and it is threatening our life as well. ཏེ་ང་བཅས་ར་ཏེ་ཚོགས་ལས་སྲོག་ལས་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། ད་རླུང་འཁོར་གནང་མི་འདི་ཚུ་གིས་ད་ཨ་ཙི་ཙི་ང་བཅས་ཀྱི་ད་ཊེ་ཕིག་འདི་ཚུ་མེད་པའི་ས། Drivers tend to speed up more in locations where there are no police personnel. This causes a lot of accidents. We do not know why people feel the need to speed up. It might be under the influence of alcohol or substance abuse. It is important for people to be wary of their own speed and follow the limit. རང་གི་ཉེན་སྲུང་འདི་རང་གིས་འབད་དགོཔ་འདི་གལ་ཆེ་བས་ལགས། བོ་ལེ་རོ་ཅིག་འདི་ང་ཕན་ཡང་བཀལ་ལགས། ཏེ་ཁོང་གིས་ཧེ་མ་ར་ཕོན་ནང་ལུ་ཏེ་ཕོན་ནང་ཁ་སླབ་སྦེ། I helped find a Bolero pickup driver. Firstly, he was talking on the phone and did not let me pass through. I had to drop a patient to hospital at the time. Then, when I got through, the pickup Bolero came at full speed and we almost had a crash. I caught up when it got stuck between trucks at Khatsa Drapchu, and that is when I noticed his car number. Then I reported the incident to the police and he was fined. ཡ་ཁ་ཙ་ར་བྱོན་མེན་ན་ལགས། ཨ་ནཱ་ལུ་ཨཔ་ནཱ་ཡོད། ཨ་ནཱ་ལུ་ཊི་པོ་ལི་སི་སྦུག་ན་སུ་སུ་ལགས། ཨ་ནི་འབདཝ་ད་ལམ་བར་ད་ཟིན་ལགས། ལམ་བར་ད་ཟིན་ཅིག་པུ་ལིསི་ལུ་ཀོལ་རྐྱབ་སྦེ་ཏེ་པུ་ལིསི་གིས་ཕོན་བཀལ་ནུག། The Thimphu Traffic Division tackles speeding by engaging communities and educating drivers. They visit schools during parent-teacher meetings, addressing parents and students, and conduct educational sessions in driving classes. According to the division, student traffic has played a big role in taking care of the movement of students to and from schools. The Thimphu Thromde has equipped the traffic division with two new speed guns, aiming to widen speed monitoring coverage. The Bhutan Construction and Transport Authority also provided speed display boards, with police identifying strategic locations for installation. Police anticipate enhanced surveillance with these additions, strengthening efforts to curb speeding and improve road safety. The speed limit in core Thimphu town is 30 kilometers per hour and 50 kilometer per hour on highways. For Sonam Pelkit, this is Singye Dema for BBS News. That is all we have for this week. Thank you for joining us. The National Pension and Provident Fund notifies all members and member agencies about the following. Member, update your PF nominee details by filling in the spouse, children, and nomination update form available in our website. To send confirmation letter by the member whether to continue in the same PF account after resigning from one agency to another or within the same agency. If the member fails to report to NPPF within 5 working days of PF contribution deposit, the member's PF contribution will be continued in the same account. No requests for claim for the old PF account will be entertained thereafter. The NPPF notifies its member agencies to send enrollment forms of new employees to NPPF within 5 working days after the employee joins the company. This must be done before depositing PF contribution. Subsequently, NPPF will send the NPPF number to the member agencies to update in their system. To send an appointment letter clearly stating whether the employee is regular or on contract. To notify NPPF within 5 working days by sending appointment letters of those employees whose employee type is changed from regular to contract and vice versa. To deposit any penalty charged on late PF contribution deposit within 5 working days on receipt of penalty letter from NPPF. To clearly state the relieving nature of the member in the relieving or separation order. Any new agency required to deduct PF within NPPF must inform NPPF about their establishment and send the required documents. And finally, all member agencies must deposit the PF remittance and send the PF remittance schedule as per PF remittance format available in NPPF website before 10th of the following month. For any further information and clarifications, please contact at 17170883 for PF remittance and enrollment, 77190119 for PF claim, or call our toll-free number at 1039. The Financial Institutions of Bhutan reminds its borrowers that the loan deferment facility ends on 30th of June 2024. Those borrowers whose loans were deferred till 30th of June 2024 and now wishing to seek further deferment are requested to fill up the loan deferment forms available on the websites of the financial institution and submit them to the respective financial institutions latest by 5 p.m. on 30th of June 2024. The financial institutions will assess the eligibility of the request for deferment and will inform the borrowers accordingly. No deferment will be offered to those borrowers who do not submit their deferment application forms by 5 p.m. of 30th of June 2024. Loans against shares and housing or home loans will not be eligible for deferment. The Bhutan Development Bank Limited thereby notifies the property owners that the seized properties from various dzongkhags are scheduled to be auctioned soon. As such, property owners are urged to settle any loan outstanding within 15 of July 2024 to avoid auctioning of properties seized. Please log on to www.bdb.bt for detailed list of properties. For any clarification, please call 17922043 or 17180910 or 77165197 or visit Legal Division, Head Office during office hours. The Bank of Bhutan informs that they are making changes to their offerings and want to ensure you are informed. Please take note of the following updates regarding the BOB Mastercard INR prepaid card. No new issuance. They no longer issue new BOB Mastercard INR prepaid cards. Existing card support. Your current card will remain active until June 30, 2024. Please continue to use it during this transition period. Refunds and disputes. They are committed to assisting with refunds and resolving any disputes until all matters are fully addressed. Any unused balances on your prepaid card by the end of June will be refunded to your respective savings account. Enhanced BOB Visa Domestic Debit Card. They recommend exploring their BOB Visa Domestic Debit Card as an alternative. This card offers similar usability and spending limits, along with these additional benefits. Instant PIN generation and PIN reset features via mBoB app. Convenient card on or off functionality through mBoB app. Enhanced security with their advanced fraud risk management system. For inquiries or to learn more about their services, please call their toll-free helpline number 1095 or email them at prepaidcard@bob.bt for prepaid card queries and debitcard@bob.bt for BOB Visa Domestic Debit Card inquiries. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. The Bank of Bhutan reminds its borrowers that the loan deferment facility ends on the 30th of June 2024. Borrowers seeking deferment must fill up the loan deferment forms available on their website and submit to the nearest branch by 5 p.m. on June 30, 2024. They will evaluate the eligibility of each deferment request and notify the borrowers accordingly. Deferment will not be granted to the borrowers who fail to submit the application form by 5 p.m. on June 30, 2024. Deferment will not be available for loans against shares and housing or home loans. ཨིན་ན་ཐུགས་བདེན་ན་ཏེ། ཡིད་འོང་སྨན་མཆོག་ཉིད་ཀོ་མོ་ཡ། སེམས་བཟང་ཨིན་པ་མ་ཤེས་མོ་ཡ། སྣ་ཚོགས་ཞེན་པ་སྟབས་ཀྱིས་མོ་ཡ། ཚིག་རྩུབ་སླབ་སྟེ་ཡར་སོ་ཡི་མོ་ཡ། ལགས་ཏེ་ད་ཅི་བར་ན་ཁམས་ཅིག་ལས་ཏེ་ཅིག་ཅིག་སྨོ་ལགས། གྲྭ་པ་ཚུ་ཅིག་སྦེ་ཨ་ཙི་ཟུར་ཚེ་ཚུ་ཅིག་སྦེ་ཏེ་ཨ་ནི་ཅིག་ཅིག་ལུ་བཏང་འབད་ནི་དེ་གིས་ཏེ་ད་ག་ཅི་སླབ་ནི་མ་ཤེས་པར་ཏེ་ཨ་ཙི་ཅིག་ཚིག་རྩུབ་སྦེ་སྦེ་མ་ཧན་སྦེ་སླབ་ཡར་སོ་ཡི་ཟེར་མས། ཏེ་ནཱ་སྐོར་ལས་འདི་རོགས་དགའ་བའི་སེམས་ཅིག་འདི་མ་པ་ལས་འདུག་ཟེར་ཏེ་ཚོརཝ་མས་སྨོ། ལགས་སོ། ཁོ་གི་ཁ་ཐུག་ལས་དགའ་བའི་གི་སེམས་ཅིག་ཡོད་པ་ཅིན་ཏེ་ངེའི་ཁ་ཐུག་ལས་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། སྨོ། ད་རིས་ཅིག་ཅིག་ལུ་ཤ་བ་ཕུལ་ནི་མེན་མས་སྨོ། ང་ནི་ཕྱི་གསལ་ནང་གསལ་མོ་ཡ། ཞི་གི་རི་ཅིག་ཨིན་ནོ་མོ་ཡ། སྟག་ཤར་གཞོན་པ་ཁྱོད་ཡ་མོ་ཡ། ཞི་གི་རི་ཅིག་ཨིན་པས་མོ་ཡ། ལགས་ལགས། ཏེ་ང་བཅས་ར་སྨོ་ལགས། འཇིག་རྟེན་པའི་དཔྱེ་གཏམ་ནང་ལས་ཁ་འཐབ་རུང་ཧིང་མི་འཐབ་ཟེར་སྨོ་ལགས། གཙོ་བོ་ར་ཅིག་ཅིག་ལུ་ཚིག་རྩུབ་ག་དེ་སྦེ་སླབ་ད་འབད་རུང་ཏེ་ཧིང་ཁར་ག་ནི་ཡང་མེད་ཟེར། ཏེ་དཔེ་འབད་བ་ཅིན་ད་གཟུགས་ཤེལ་དཀར་འདམ་གྱི་བཟུམ་སྦེ་ཏེ་མོ་ར་སྨན་ཆུང་འབུམ་ཉིད་སྨོ། ཕྱི་ལྟ་བའི་ངོ་ར་ཡང་ག་ནི་